རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་འབད་བ་ཅིན་ཁྱིམ་ཚང་རྒྱལ་ཁབ་དང་ང་བཅས་རའི་རྒྱལ་ཁབ་ནང་ལུ་ཡང་ཏེ་ཕར་ནད་སུ་ཝའིན་ཕི་བར་འདི་ཐོན་ཡོདཔ་ལས་ཏེ་ནད་གཞི་འདི་གི་ཉེན་ཁ་དང་བཀག་ཐབས་ཚུ་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་ཚུ་རྒྱང་བསྒྲགས་ཞུ་འོང་། ད་དེ་མ་ཞུ་བའི་ཧེ་མ་གནས་ཚུལ་འདི་ཞུ་གེ། འབད་འགྲུལ་གྱི་གནས་ཚུལ་ཞུ་གེ། སྤྱི་ལོ་2022ལུ་སློབ་རིམ་10པའི་གི་ཆོས་རྒྱུགས་བཀལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་71ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་1.46གིས་ཡར་སེང་སོང་སྟེ་སྦེ་འདུག། ཏེ་འབྲུག་གི་སློབ་གྲྭ་དང་ཆོས་རྒྱུགས་བརྟག་ཞིབ་ཚོགས་སྡེ་གིས་སློབ་རིམ་10པའི་གི་གྲུབ་འབྲས་དེ་ད་རེས་གསལ་བསྒྲགས་འབད་ཡོདཔ་ཨིན། ཐིམ་ཕུག་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་ལས་ཝེ་དཱནྟ་བྷན་དཱ་རི་གིས་སྐུགས་ཚད་བརྒྱ་ཆ་95ཐོབ་སྟེ་ཨང་དང་པ་ཐོན་ནུག། At this moment, I am overwhelmed with joy to be གྲུབ་འབྲས་དེ་སྦེ་སྟོན་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། ང་གིས་ཨང་དང་པ་ཐོན་འོང་ཟེར་མནོ་བསམ་ར་མ་བཏང་། ད་རེས་གྲུབ་འབྲས་དེ་སྦེ་སྟོན་ཚུགས་མི་ལུ་ང་རའི་ཕམ་དང་སློབ་དཔོན་དེ་ལས་ཆ་རོགས་ཚུ་ག་ར་སེམས་དགའ་དགོ་འོང་ཟེར་མནོཝ་མས། Like this has happened. དེ་ལས་དགེ་ལེགས་ཕུག་ལུ་ཡོད་པའི་བློ་གསལ་རྒྱ་མཚོ་རིག་པའི་འབྱུང་གནས་ནང་ལས་མང་ཐོས་དཔལ་མོ་གིས་སྐུགས་ཚད་བརྒྱ་ཆ་93.2ལས་སྐོར་ཐོབ་སྟེ་ཨང་གཉིས་པ་ཐོན་ཏེ་འདུག། I would like to thank my parents, my mom. ད་རེས་གྲུབ་འབྲས་འདི་ཐོན་མི་འདི་ཨའི་གིས་རྒྱབ་སྐྱོར་འབད་མི་འདི་གིས་ཨིནམ་ལས་དམིགས་བསལ་གྱིས་ར་མོ་ལུ་བཀའ་དྲིན་དགའ་ཚོར་སྦོམ་ཡོད། དེ་བཟུམ་སྦེ་ག་ཅི་གི་ཐད་ལས་འབད་རུང་ང་ལུ་རྒྱབ་སྐྱོར་འབད་མི་སློབ་དཔོན་ཚུ་ལུ་ཡང་བཀའ་དྲིན་དགའ་ཚོར་ཡོད། Many great teachers throughout my life. དེ་བཟུམ་སྦེ་ཨང་གསུམ་པ་འདི་ཐིམ་ཕུག་ཁ་ས་གྲབ་ཆུ་འབྲིང་རིམ་སློབ་གྲྭ་བར་མའི་ནང་ལས་ཚེ་དབང་བཟང་མོ་གིས་ཐོན་ཡོདཔ་ད་མོ་གིས་སྐུགས་ཚད་བརྒྱ་ཆ་92.2ལས་སྐོར་ཐོབ་ནུག། དེ་ལས་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བའི་ནང་ལས་བསོད་ནམས་ཆོས་སྒྲོན་གྱིས་སྐུགས་ཚད་བརྒྱ་ཆ་70.8ལས་སྐོར་ཐོབ་སྟེ་ཨང་དང་པ་ཐོན་ཏེ་ཡོདཔ་ཨིན་མས། ཨམ་ཅོག་གི་ས་གོ་ནང་ལྷོད་དགོ་མི་འདི་དང་པ་ཟེརཝ་ད་ལུ་དཀོན་མཆོག་གསུམ་གྱི་ཐུགས་རྗེ་དང་དེ་ལས་གཉིས་པ་ཟེརཝ་ད་ལུ་ང་ར་གི་ཕམ་གཉིས་ཀྱི་བཀའ་དྲིན། དེ་ལས་གསུམ་པ་ཟེརཝ་ད་ལུ་ང་གི་སློབ་གྲྭ་གི་སློབ་དཔོན་འདི་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནངམ་ལས་བརྟེན་ཏེ་གིས་སྦེ་ང་ཨམ་ཅོག་གི་ས་གོ་ནང་ལྷོད་ཡི་ཟེར་ཞུ་ནི་ལགས། ཏེ་ད་རེས་ང་གི་ཨམ་ཅོག་གྲུབ་འབྲས་ཨམ་ཅོག་ཐོནམ་ད་ལུ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཨུ་རྒྱན་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་68.4ལས་སྐོར་ཐོབ་སྟེ་ཨང་གཉིས་པ་དང་སྐུགས་ཚད་བརྒྱ་ཆ་67.6ལས་སྐོར་ཐོབ་སྟེ་བདེ་སྐྱིད་གཡང་འཛོམས་ཀྱིས་ཨང་གསུམ་པ་ཐོན་ཏེ་འདུག། ཁོང་གཉིས་ཆ་ར་སྟག་རྩེ་སློབ་གྲྭ་ལྟེ་བ་ནང་ལས་ཨིན་མས། ཏེ་ན་ཧིང་སྤྱི་ཟླ་12པའི་ནང་ལས་སློབ་ཕྲུག་10500ལྷགཔ་ཅིག་གིས་ཆོས་རྒྱུགས་བཀལ་ས་ལས་སློབ་ཕྲུག་๘०๘ལྷགཔ་ཅིག་གིས་མཐར་འཁྱོལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་བཀའ་དབང་རྒེད་འོག་གི་མི་སེར་ཚུ་ཁོང་ར་གི་ས་གནས་ས་ཁོངས་འཆར་གཞི་འདི་ཆ་འཇོག་འབད་ནི་གི་དོན་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ས་ཁོངས་འཆར་གཞི་མེད་མི་སྤྱི་འོག་ཚུ་ནང་གི་ཁྱིམ་ཚུ་རྙིངམ་ཐལ་དོ་ཡོདཔ་མ་ཚད་གོང་འཕེལ་གྱི་ལཱ་ཚུ་ཡང་ག་ནི་ཡང་འབད་མ་ཚུགས་པར་འདུག། ཏེ་སྤྱི་ལོ་2016འགོ་བཙུགས་ཁམས་ཅིག་ཁ་ལས་ཏེ་གནས་སྐབས་ཅིག་གི་དོན་ལུ་ཁྱིམ་ཚུ་རྐྱབ་ནི་ལས་བཀག་ཆ་འབད་ནུག། མདའ་བཞི་ཞོ་ཤུལ་དང་ཆགས་མི་ནང་ཆོས་འཁོར་དེ་ལས་ཀུ་ཅུག་ཅན་སྤྱི་འོག་ཚུ་ནང་ས་གནས་ས་ཁོངས་འཆར་གཞི་འདི་ལོ་ལྔ་གི་ཧེ་མ་ལས་ལག་ལེན་འཐབ་དགོཔ་ཅིག་ཨིན་མས། ཨིན་རུང་སྤྱི་འོག་དེ་ཚུ་ནང་འཆར་གཞི་དེ་ལག་ལེན་འཐབ་མ་ཚུགས་མི་ལུ་བརྟེན་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་མ་ཚུགས་པར་འདུག། ཏེ་ང་བཅས་ར་གཞུང་ལས་ཏེ་ད་འཆར་གཞི་ག་ཅི་ར་བརྩམས་ཏེ་གི་ར་འབད་རུང་ད་དེ་ཚུ་ང་བཅས་ཀྱི་འཆར་གཞི་གི་མ་དངུལ་དེ་ཚུ་ང་བཅས་ནཱ་རྒེད་འོག་ནང་ལྷོད་དེ་འབད་རུང་ཨ་ནི་སྤྱི་འོག་ནང་ལས་ཕར་ང་བཅས་ཀྱིས་བཏང་ཐབས་ཅིག་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ད་དེ་ཚུ་ཡང་ང་བཅས་ས་གནས་ས་ཁོངས་ཀྱི་འཆར་གཞི་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་བཏང་མ་ཚུགས་མི་དེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་དེ་ནང་ལུ་ཅིག་ཁག་ཆེ་ཤོས་ཅིག་ར་ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནམ་ར་ཏེ་དེ་ནང་ལུ་ཞལ་འཛོམས་ཚོགས་ཏེ་གི་ར་འབད་རུང་མི་སེར་གྱི་ཁ་ཐུག་ལས་འབད་རུང་བསམ་འཆར་དེ་དེ་ར་བཀོད་དེ་ཡོད་ཟེར་ཞུ་ནི། ཏེ་ས་གནས་ས་ཁོངས་འཆར་གཞི་གི་སྐོར་ལས་རྒེད་འོག་ཡིག་ཚང་གིས་རྫོང་ཁག་ཚོགས་འདུ་ནང་སྙན་ཞུ་ཕུལ་ཡོདཔ་ཨིན་རུང་ད་རེས་འཆར་གཞི་དེ་གི་གནས་ཚད་ཀྱི་ཐད་ཁར་ད་དེ་ཧིང་སངས་ས་ཅིག་ག་ནི་ཡང་མིན་འདུག་ཟེར་བཤད་ཅི། ཏེ་ཊའུན་པ་ལན་ལུ་སྒུག་ཞིནམ་ལས་ཏེ་ང་བཅས་ཀྱིས་ཏེ་ཁྱིམ་རྐྱབ་ནི་འདི་ཕར་བཞག། ཧེ་མ་གཞུང་ལས་གནང་མི་འདི་གིས་གྲོང་སྡེ་ནང་སེལ་གྱི་ཁ་ཐུག་ལས་སྐྱིད་སྡུག་གནང་མི་གིས་ང་བཅས་ཀྱི་ཤིང་ཆས་འདི་ཚུ་ཡང་པུ་ར་རུལ་སྦེ་ཨ་ནི་སྦེ་ཡོད་ཟེར་ཏེ་ལོ་མང་རབས་ཅིག་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་ནམ་ཏེ་ང་བཅས་ག་ར་ཏེ་གཞུང་དང་པ་བྱོན་རུང་གཉིས་པ་འོང་རུང་གསུམ་པ་བྱོན་རུང་ང་བཅས་ཀྱིས་ཨ་ནི་ཁོང་གིས་བཏུབ་བཏུབ་ཟེར་སླབ་སྟེ་གི་སྦེ་ང་ག་ཏེ་ལས་སྦེ་བཀག་བཞག་སྟེ་ཡོདཔ་ཨིན་ན་ག་དེ་སྦེ་ཐོགས་ཏེ་ཡོདཔ་ཨིན་ན་ང་བཅས་ཀྱིས་རྩ་ལས་ཡང་ཧ་མ་གོ། ཏེ་ཁྲོམ་འདི་འབད་རུང་ཏེ་མགྱོགས་པ་ར་སེལ་ཚུགསཔ་ཏེ་མེན་ན་མེན་ཨིན་ན་ཨིན་མི་གི་ཏེ་ཨ་ནི་ལས་ལོ་རྒྱུས་འདི་ཧིང་སངས་ས་སྦེ་ང་བཅས་ཀྱིས་གོ་བ་ཅིན་ཏེ་ང་བཅས་སེམས་དགའ་ཡི་པ་ལགས། ཏེ་ང་བཅས་ཀྱིས་ཞུ་མི་འདི་ཏེ་ཁོང་གཞུང་གིས་ཏེ་ལཱ་འབད་མི་མིན་འདུག་ཟེར་ཏེ་ས་ཅིག་འོང་ཡི་པ་ལགས། ས་གཞི་ལས་ཁུངས་དང་ཨ་ནི་ཁོང་ཁྲོམ་འདི་ནང་ལས་ཁོང་མི་ཡིག་ཚང་ཁག་བཞི་དེ་ཅིག་གི་མི་འོང་ནུག་ལགས། ཏེ་ང་བཅས་ནཱ་གི་ཤེསཔ་མཐོང་མི་འདི་ཚུ་གིས་ཞུ་མས་ལགས་ཞུ་ནི། ཏེ་ཞུཝ་ད་ལུ་ཁོང་གིས་ངོས་ལེན་མིན་འདུག་ལགས་ང་བཅས་ལུ། ཐིམ་ཕུག་ཊའུན་གྱི་སྦོ་ལོགས་སུ་ཨིན་ལགས། ཨ་ནཱ་ཀི་ལོ་མི་ཊར་7་ཡོད་མི་ཊའུན་གྱི་གྲངས་སུ་ར་ཨིན་ལགས། ཏེ་འབད་བཞག་ཆ་བཞག་བལྟ་བ་ཅིན་གཡུས་མཐའ་ཟུར་ཅིག་བ་ང་བཅས་ཨ་ནཱ་ཅོག་ལགས། ག་ཅི་འབད་མ་སྟེར་ག་ཅི་བཅའ་མ་སྟེར། ཏེ་ད་ང་བཅས་ཨ་ནི་གཡུས་སྒོ་འདི་ནཱ་བུ་གིས་སྤྱན་གྱིས་གཟིགས་ས་ཨིན། ག་ར་མཁྱེན་ས་མཐོང་ས་ཨིན། ཨ་ནཱ་ཁྱིམ་ར་ར་ཀ་རོ་ཀ་དང་འབྲུག་པའི་ཁྱིམ་ཐོག་ཁྱིམ་རེ་རྐྱབ། ཏེ་དེ་ལས་ཆབ་གསང་རེ་བཏགས་གེ་ཟེར་རུང་ཏེ་བཏགས་མ་སྟེར། ད་ཁྱིམ་རྐྱབ་ནི་ཕར་སྦེ་ར་བྱས་ད་ཏེ་དཀའ་ངལ་ནི་ང་བཅས་ནཱ་སྦོམ་ཤོས་ར་ཨ་ནི་ལགས། བཀའ་དབང་རྒཔོ་གིས་སླབ་མིའི་ནང་ཁྱིམ་གུང་པ་ལ་ལུ་ཅིག་གིས་ཁ་ཚིག་གན་ཡིག་ཚུ་ཕུལ་ཏེ་ཁོང་རའི་ས་གཞི་ནང་ཁྱིམ་ཚུ་ཡང་རྐྱབ་ནུག་ཟེར་ཨིན་མས། ཨན་ཌར་ཊེ་ཀིང་འདི་ང་བཅས་ཁོང་ལུ་ཁོང་ལས་ལེནམ་ད་ལུ་ཏེ་ཁོང་གི་ཁ་ཐུག་ལས་གལ་སྲིད་ཀྱི་ཏེ་ད་ལེབ་གཉིས་པ་དང་ས་གནས་ས་གོ་གི་འཆར་གཞི་གཉིས་པ་དང་གསུམ་པ་འདི་གཏན་འཁེལ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལས་ཕར་ཏེ་ཁོང་གི་ཁྱིམ་གུ་ལས་ཕར་ཏེ་ས་ཁྲ་འདི་ཚུ་ཕོག་ཤོརཝ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁ་ཐུག་ལས་ཏེ་གུས་ཏེ་འདི་རྩ་དང་སྤུ་ལས་ར་མི་དགོ་ཟེར་ཏེ་ཁོང་གིས་ཨ་ནི་བཟུམ་གྱི་ཏེ་ཞུ་ཡིག་འདི་ང་བཅས་རྒེད་འོག་ནང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཀ་པི་ས་གི་བཟོ་བཀོད་འཆར་གཞི་འདི་སྤྱི་ལོ་2016ལུ་ཆ་འཇོག་འབད་ཡི་ཟེར་ཨིན་མས། ཨིན་རུང་ཆུ་གཞི་བཟོ་བཅོས་འབད་ནི་གི་ཐད་ཁར་མི་ཚུ་གི་ཁ་ཐུག་ལས་ས་གནས་ས་ཁོངས་འཆར་གཞི་འདི་ངོས་ལེན་འབད་མ་བཏུབ་ལས་སྤྱི་ལོ་2018ལུ་འཆར་གཞི་འདི་ལག་ལེན་འཐབ་མ་ཚུགས་ཟེར་བཤད་ཅི། ཏེ་ལྷན་ཁག་འདི་དང་འཁྲིལཝ་ད་གནད་དོན་འདི་སྤྱི་ལོ་2002ལས་2027གྱི་ཐིམ་ཕུག་གི་བཟོ་བཀོད་འཆར་གཞི་འདི་དུས་ཅི་སྤྱི་ཟླ་དྲུག་པའི་ནང་བརྩམས་ཚར་བའི་ཤུལ་མ་སེལ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་མི་མང་ཤོས་ཅིག་གིས་ར་བཞེས་སྒོ་ཚུ་ཟ་བའི་གི་སྐབས་ལུ་ཕོརཔ་ཐ་ལས་ལག་ལེན་འཐབ་མི་དེ་གིས་རྒྱལ་ཁབ་ཀྱི་ལམ་སྲོལ་ཕོརཔ་ཏོ་ར་ལག་ལེན་འཐབ་ནི་དེ་ཉམས་དོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་གྲོལ་མི་པདྨ་དགའ་ཚལ་ངང་ལམ་ཚེས་བཅུ་གི་སྐབས་ལུ་ཚེས་བཅུ་ནང་གྲལ་ཁར་གཏོགས་མི་དགེ་སློང་དང་འགོ་དཔོན་ཚུ་ལུ་དྲོ་པ་གི་ཁྲོམ་ས་གྲངས་མེད་ཀྱི་སྐབས་ཁོང་ཆ་ཁྱབ་ཀྱིས་ཕོརཔ་ཏོ་ར་ལག་ལེན་འཐབ་དགོཔ་སྦེ་བཟོ་ནུག། ཧེ་མའི་བདུན་ཕྲག་ནང་ངང་ལམ་ཚེས་བཅུ་ཉིནམ་གཉིས་པའི་སྐབས་དགེ་སློང་དང་འགོ་དཔོན་ཚུ་གིས་ཁོང་རའི་ཕོརཔ་ཏོ་རེ་ཚུ་འབག་འོང་ནུག། དེ་ཡང་ངང་ལམ་དྲུང་ཁག་བདག་སྐྱོང་དང་པད་དཀར་ཆོས་གླིང་ཡན་ལག་རབ་སྡེ་གིས་རྒྱལ་ཁབ་ཀྱི་ལམ་སྲོལ་བཟངམ་དེ་ཉམས་མ་བཅུག་པར་བཞག་ནིའི་དོན་ལུ་ལམ་ལུགས་དེ་བཟོ་ཡོདཔ་ཨིན་མས། ཏེ་ས་དེ་རྒྱ་མཚམས་ཅིག་སྦེ་ཏེ་འོ་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་སྔར་སྲོལ་གྱི་ལམ་ལུགས་ཟེར་མི་དེ་ག་བཟུམ་ཅིག་ཡོད་ན་ག་དེ་སྦེ་ཡོདཔ་ཨིན་ན་དེ་ཚུ་ག་ར་ཏེ་ང་བཅས་ར་ག་ར་གིས་ཏེ་གཟིགས་ས་སྦེ་ཏེ་དེ་བཟུམ་མའི་ལས་རིམ་ཅིག་འཐབ་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་མནོ་སྦེ་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ང་བཅས་ར་ཆ་ཁྱབ་ཀྱིས་ལག་ལེན་མ་འཐབ་པ་ཅིན་མཇུག་ལས་མཇུག་སུ་ལུ་དེ་བཟུམ་གྱི་མིག་གིས་མཐོང་ནི་དེ་ཕར་བཞག་རྣ་བ་གིས་མ་གོ་བར་ཏེ་འགྱོ་ནི་གི་ཉེན་ཁ་ཅིག་འདུག། ཕོརཔ་དང་ཏོ་རེ་མཇུག་ནང་བཙུགས་སྦེ་ང་བཅས་འབདཝ་ད་ཏེ་རྒྱ་ཆེ་ཆེ་སྦེ་མཐོངམ་མས་ལགས། ང་བཅས་ཀྱི་ལམ་ལུགས་སྲོལ་འདི་ཧེ་མ་ལས་ར་ཕམ་བཟང་པོ་ཚུ་གིས་ཤུལ་བཞག་སྦེ་ང་བཅས་ལུ་རྩིས་སྤྲོད་གནངམ་ད་ན་གཞོན་ཚུ་ལུ་ཏེ་དཔེ་བཟང་པོ་དང་འདི་ང་བཅས་རྩིས་སྤྲོད་ཚུགས་ནི་མས་པ་ལགས། ད་ལས་ཕར་ངང་ལམ་ཚེས་བཅུ་གི་སྐབས་སྲོལ་འདི་འཕྲོ་མཐུད་དེ་ར་ལག་ལེན་འཐབ་ནི་ཨིན་མས། ཏེ་ངང་ལམ་ཚེས་བཅུ་འདི་མཇལ་བར་མི་བརྒྱ་ལས་བཅད་དེ་འཛོམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབ་ནི་ཨིནམ་མ་ཚད་ཆརཔ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་མགར་ས་དང་བུམ་ཐང་དེ་ལས་ཧཱ་དང་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ཤེས་ཚད་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་17་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་ཁྱིམ་ལཱ་འགོ་བཙུགས་ནི་དང་གཉེན་རྐྱབ་ནི་གོང་མའི་ཞབས་ས་ལུ་བཅར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་18་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་དགེ་སློང་ནང་ལུ་འཛུལ་ནི་ཆོས་བཤད་ནི་དང་ཉན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་གོང་མའི་གི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དུག་བཏབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཡོད་ད་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་དེ་ལས་རིམ་ནང་ལུ་ཁྱིམ་ཚང་རྒྱལ་ཁབ་དང་ང་བཅས་རའི་གི་རྒྱལ་ཁབ་ནང་ལུ་ཡང་ཏེ་ཕར་ནད་སུ་ཝའིན་ཕི་བར་ཟེར་མི་འདི་ཐོན་དོ་ཡོདཔ་ལས་ནད་གཞི་འདི་གི་ཉེན་ཁ་དང་ཏེ་འདི་བཀག་ནི་གི་ཏེ་ཐབས་ལམ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་སོ་ནམ་རིག་འཕེལ་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ན། པི་ཊི་ཨེན་ཊར་པརའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབད་བར་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10་དྲོ་པ་ཆུ་ཚོད་9་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནུས་ཀྱིས་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16་གི་རིང་གནམ་གྲུའི་ཐོག་ལས་གནས་སྐོར་བྱིན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཆེན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ང་བཅས་ར་ཏེ་འབད་ཚུགས་པ་ཅིན་བདུན་ཕྲག་ཨ་རྟག་ར་ཏེ་དོན་ཚན་སོ་སོ་རེ་འབག་འོང་སྟེ་གིས་སྦེ་ཏེ་འདི་ནང་ལུ་གྲོས་བསྡུར་འབད་ནི་དང་ཏེ་ང་བཅས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་མ་རུང་མ་འདྲཝ་སྦེ་ར་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་ལྷོ་མཚམས་རྫོང་ཁག་ཚུ་ནང་ལས་ཕར་ཏེ་དུས་ཚོད་ཅིག་ཁར་ང་བཅས་ཀྱིས་ལས་རིམ་ཚར་ཅིག་ཕུལ་ཡི་ལགས། ད་འདི་ང་བཅས་ར་ཕག་ནད་ད་ཕགཔ་ལས་བརྟེན་པའི་གི་ནད་ཏེ་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་ཏེ་དར་ཁྱབ་འགྱོ་སྟེ་ཡོད་པའི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤེལ་ཏེ་གིས་སྦེ་ད་རུང་ཏེ་ད་དུས་ཚོད་ཅིག་ཁར་ཚར་ཅིག་ཞི་སོང་ལགས། ཨིན་རུང་ཡང་ད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་འདི་གོ་བ་གཞུང་གི་ཁ་ཐུག་ལས་ཟེར་རུང་མ་ཧེ་བཟུམ་ཅིག་བཏང་ལས་རིམ་འདི་ཚུ་མ་འདྲཝ་མ་འདྲཝ་བཏང་སྟེ་འབད་རུང་ཡང་ད་འདི་གོ་བརྡ་སྤེལ་ཏེ་འབད་རུང་ཏེ་མི་སེར་ཚུ་གིས་ཉན་མ་བཏུབ་པར་ད་རུང་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ད་འདི་ནད་གཞི་འདི་ཚུ་དར་ཁྱབ་འགྱོ་ཡི་གི་ཏེ་གནས་ཚུལ་དང་ལོ་རྒྱུས་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཡང་ཏེ་འདི་བཟུམ་སྦེ་ར་ད་ང་བཅས་ར་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་བརྟེན་ཏེ་གིས་སྦེ་ང་བཅས་ར་དང་ཏེ་ཕགཔ་གི་ནད་ཨིན་པའི་གི་ཁར་ལུ་སྒོ་ནོར་ལུ་ག་དེ་སྦེ་གནོད་པ་ཡོད་ག་དེ་ལས་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ར་གི་གནོད་ངན་འདི་ཚུ་ག་ཅི་ར་ཡོད་ག་མི་སེར་ལུ་གནོད་པ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་གོ་བརྡ་གི་ལས་རིམ་བཟུམ་ཅིག་སྦེ་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་སྐུ་མགྲོན་གཉིས་ཡོད་ལགས། ད་ངེའི་སྐུ་མགྲོན་འདི་ཚུ་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་རིག་འཛིན་དཔལ་མོ་ཨིན་ཟེར་ཞུ་ནི། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་སྒོ་ནོར་གསོ་བའི་སྡེ་ཚན་ནང་ལུ་གཙོ་འཛིན་སྦེ་ཕྱག་ཞུ་མི། ཏེ་འདི་བཟུམ་སྦེ་ར་ཏེ་འདི་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་སངས་རྒྱས་རིན་ཆེན་ཨིན། ཏེ་ཁོ་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ལས་རིམ་འདི་མདོ་ཆེན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གསར་སྦིས་ཐང་ལུ་ཏེ་ད་རེས་ཕྱག་ཞུ་བའི་སྒང་འདུག་ཟེར་ཞུ་ནི། ད་དང་པ་ར་ང་བཅས་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མ་གཞི་ད་ཅི་ང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ཏེ་ལས་རིམ་འདི་ཏེ་དང་ཞག་ཚར་ཅིག་ང་བཅས་ཕུལ་ཨིན་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཨ་ཙི་ཙི་སེམས་བག་ཡངས་ཤོར་དོ་ཡོདཔ་མས། ཨ་ནི་འབདཝ་ད་ལུ་ཏེ་འདི་ནི་ད་ང་བཅས་ར་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་ག་བཟུམ་ཅིག་ཨིན་ན་འདི་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་དང་དེ་གིས་གནོད་པ་ཡང་མེདཔ་བཟུམ་གྱི་མི་ཚུ་གི་སེམས་ཁ་ལུ་འདི་ཚ་གྱང་མེདཔ་བཟུམ་ཅིག་མས། དང་པ་ར་ཨ་ནི་ངོ་སྤྲོད་ཆུང་ཀུ་ཅིག་ལགས། ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་གནོད་པ་ཅིག་ག་དེ་སྦེ་ར་འབྱུང་ག་དེ་གི་ཉེན་ཁ་ཅིག་ག་ཅི་ཡོད་ག་ཨ་ནི་ངོ་སྤྲོད་ཧེ་མ་ར་ཨ་ནི་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལེགས་སྦེ་ཚོ། དང་པ་ར་རྒྱང་བསྒྲགས་གཟིགས་ཞུ་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ནཱ་གིས་གསུང་དོ་བཟུམ་སྦེ་ད་རུང་ང་བཅས་ར་སྒོ་ནོར་ལས་ཁུངས་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ནད་གཞི་ཨེ་ཨེསི་ཨེཕ་གི་དོན་ལུ་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནད་གཞི་ཨེ་ཨེསི་ཨེཕ་ཟེར་མི་འདི་ཨེཕ་རི་ཀཱན་སུ་ཝའིན་ཕི་བར་ཏེ་འདི་ང་བཅས་ར་ནད་འབུབ་བཱའི་རཱསི་ལས་བརྟེན་ཏེ་འབོ་བའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་འདི་ཏེ་སེམས་ཅན་ག་དང་ག་ལུ་ཐོབ་སྨོ་ཟེར་བ་ཅིན་ང་བཅས་ར་ཕགཔ་རྐྱངམ་ཅིག་ལུ་ལགས། ཏེ་ང་བཅས་ར་གསོ་སྐྱོང་འབད་དེ་ཡོད་མི་ཕགཔ་འདི་དང་འདྲཝ་སྦེ་ང་བཅས་ར་རི་དྭགས་ཀྱི་ཕགཔ་ཏེ་ཨ་ནི་གཉིས་ལུ་ཐོབ་ཟེར་ཞུ་ནི་ལགས། ཏེ་ད་ནད་གཞི་འདི་ད་ལྟོ་ཁག་ཆེ་བའི་གི་ཁག་ཆེཝ་སྦེ་བརྩི་དགོ་པའི་གནད་དོན་འདི་གཙོ་བོ་ར་ཏེ་ནད་གཞི་འདི་ཐོབ་ཚར་ཞིནམ་ལས་ཏེ་ང་བཅས་ར་ཕགཔ་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ར་ཤི་ནི་གི་ཉེན་ཁ་སྦོམ་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཙོ་རིམ་སྒྲིག་སྟེ་བལྟཝ་ད་ལུ་ནད་གཞི་ནང་ལས་ཏེ་ང་བཅས་ར་འཚོ་བ་ སྒོ་ནོར་དང་ཕགཔ་གསོ་སྐྱོང་འཐབ་སྟེ་སྡོད་མི་ཚུ་ལུ་ཏེ་གནོད་སྐྱོན་སྦོམ་ཡོད་ནི་དེ་གིས་ཏེ་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། དེ་བཟུམ་སྦེ་དྲུང་འཚོ་རིག་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ང་ངོ་སྤྲོད་ནང་ལས་ཞུ་ཡི། ཏེ་ད་ང་བཅས་གཅིག་ཁར་ང་བཅས་ཀྱིས་ཚར་གཅིག་འབད་ཡི་ལགས། ད་ན་ཧིང་ཧ་ལམ་ད་དབྱིན་ཟླ་11 12པ་གི་ནང་འཁོད་ནང་ལུ་ཡང་ཚར་གཅིག་ད་འདི་ནད་གཞི་འདི་དར་ཁྱབ་འགྱོ་བའི་གི་ལོ་རྒྱུས་འདི་ཚུ་ཐོན་ཏེ་གིས་སྦེ་འདི་ནང་ལུ་དེ་སྐབས་ཚར་གཅིག་ད་རུང་ཞི་སོཔ་བཟུམ་གྱི་ཚོར་སྣང་ཅིག་ད་རུང་ལོག་ཐོན་པའི་གི་ལོ་རྒྱུས་མ་ནི་འབདཝ་ད་འདི་ག་དེ་སྦེ་དར་ཁྱབ་ཡར་སོ་ཡི་ག་ནམ་ལས་ཐོན་ཡི་ག་ཨ་ནི་ཅིག་ལགས། ལགས། དང་པ་ར་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཞུ་ནི་ལགས། ད་ནཱ་སློབ་དཔོན་ཚེ་དབང་ལུ་གི་དྲི་བ་གི་ལན་རྐྱབ་པ་ཅིན་ལགས། ད་ང་བཅས་ཀྱི་ད་ལྟོ་གི་འདི་ཐེངས་ལྔ་པ་ཨིན་ལགས། ལགས། ད་ཐེངས་ལྔ་པ་ནི་ད་འགོ་དང་པ་འདི་ང་བཅས་2021 ལུ་ལགས། དབྱིན་ཟླ་ལྔ་པ་ལུ། ལགས། ད་ང་བཅས་འགྱོ་དང་མེད་མི་གི་ཕགཔ་འདི་ཚུ་ད་ང་བཅས་འབད་བ་ཅིན་སི་ཀེ་ཝེན་ཇིང་པིགསི་སླབ་མས་ལགས། མ་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱགས་སྙིགས་ནང་ལུ་བཏོན་ཏེ་བཟའ་སྡོད་མི་ལགས། ལགས། ཨ་ནི་འདི་ཚུ་ནང་ཐོན་ཡི་ལགས་འགོ་དང་པ་འདི། ཨ་ནི་འདི་ང་བཅས་ལོག་ཌའུན་གྱི་ཊའིམ་ནང་སྦེ་ད་ནཱ་གནམ་མེད་ས་མེད་དར་ཁྱབ་མ་འགྱོ་ཟེར་ཞུ་ནི་ཨིན་ལགས། ལགས། ཏེ་འདི་གི་ཤུལ་མ་འདི་ད་ན་ཧིང་མས་ལགས། 2022 ནང་ལུ་དབྱིན་ཟླ་བཞི་པ་ནང་ལུ་མར་བསམ་འཕེལ་གླིང་རྒེད་འོག་ནང་ཐོན་ཡི་ལགས་ཆུ་ཁ་ལུ། ལགས། ཨ་ནཱ་ཡང་ད་གནམ་མེད་ས་མེད་མར་ལུ་ད་ཕགཔ་འབད་བ་ཅིན་ཧ་ལམ་1800 དེ་ཅིག་ལུ་ཨ་ནེམ་ཅིག་ལུ་ང་བཅས་ཀྱིས་ད་ཚད་འདི་འབད་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ཏེ་མང་ཡང་གནམ་མེད་ས་མེད་ཡར་སོ་ཡི་ལགས་ཟེར་སོ། ལགས། ཏེ་དེའི་རྒྱབ་ཁ་ལས་ད་ལྟོ་འབད་བ་ཅིན་ཏེ་དབྱིན་ཟླ་11པ་ལུ་ལགས། ན་ཧིང་2022 ནང་དབྱིན་ཟླ་11པ་ལུ་མར་བསམ་གྲུབ་ལྗོངས་མཁར་ལགས། བདེ་བ་ཐང་ཕུན་ཚོགས་ཐང་རྒེད་འོག་ལུ་ཐོན། དེའི་རྒྱབ་ཁ་ལས་ད་མར་དགེ་ལེགས་ཕུག་ལུ་ཐོན། ད་ལྟོ་འབད་བ་ཅིན་མར་རྟ་སྡིངས་རྒེད་འོག་ལགས། ལགས། བསམ་རྩེ་ལུ་འོང་ལགས། ལགས། ཨ་ནི་སྦེ་ད་ཨ་ནི་སྦེ་ལྟཝ་ད་ལུ་ང་བཅས་ར་ད་དུས་ཚོད་ཀྱི་ཨ་ནི་སྦེ་ལྟ་བ་ཅིན་ང་བཅས་མར་གཟིགས་སྒོ་ས་མཚམས་ཀྱི་གཟིགས་སྒོ་ད་སྒོ་ཕྱེཝ་དང་འབྲེལ་ཏེ་ད་ང་བཅས་ར་མི་གིས་ཡར་དང་མར་འགྲོ་འགྲུལ་འབད་ནི་མང་། ད་ཨ་ནི་འབདཝ་ད་ཨ་ནི་གིས་ཅིག་ད་ང་བཅས་གནམ་མེད་ས་མེད་དོགས་པ་སྦོམ་སྦེ་ར་ད་ལ་ལུ་ནང་འདི་ད་ཐད་རི་བ་རི་མར་ལས་ང་བཅས་ར་ད་ནགས་སྲུང་བཟུམ་མས་པ་ལགས། ལགས། ད་ང་བཅས་ཀྱི་ཕག་ཤ་འདི་ཚུ་ཕགཔ་འདི་ཚུ་མར་ལས་ནང་འདྲེན་འབད་མ་ཆོགཔ་སྦེ་ང་བཅས་དབྱིན་ཟླ་7 པ་ལགས་ན་ཧིང་2022 ནང་ལུ་ཨ་ནི་སྦེ་བཀག་དམ་འབད་དེ་ཡོད་ལགས། དེ་འབད་རུང་ང་བཅས་མི་སེར་འདི་ཚུ་གིས་ད་ཧ་མ་གོ་ཨིན་ན་ད་ང་བཅས་ཞུ་ཡང་མི་ཤེས་པས་ལགས། ད་ཨ་ཙི་ཙི་རྒྱབ་སྐྱོར་ཅིག་ང་བཅས་གནམ་མེད་ས་མེད་ལེགས་ཤོམ་ཐོབ་མ་ཚུགས་ལགས། ད་ཨ་ནི་སྦེ་ད་གནམ་མེད་ས་མེད་ད་ང་ས་མཚམས་ཀྱི་ད་ལྟ་བ་ཅིན་ང་བཅས་ར་མར་ང་བཅས་ར་རྒྱ་གར་གྱི་མངའ་སྡེ་ཨ་སམ་ལུ་ཝེསཊ་བེང་གཱལ་གྱི་ཨ་ནཱ་ས་མཚམས་ནང་ལུ་ང་བཅས་ཆགས་ཏེ་མར་ང་བཅས་ར་རྫོང་ཁག་ནང་ལུ་ཐོན་ཏེ་ཡོད་ལགས། ད་ཨ་ནི་སྦེ་གནམ་མེད་ས་མེད་ད་ང་བཅས་ལུ་ཨ་ནི་འབད་བ་ཅིན་ཚ་གྱང་ལང་མི་གི་ཨ་ནི་ཅིག་ཨིན་ལགས། ལགས། ད་ཨ་ནི་ལགས། ནད་གཞི་འདི་ལུ་ཡང་ཅིན་སྨན་ཁབ་སྦེ་མིན་འདུག། ཡང་ཅིན་ང་བཅས་སྨན་བཅོས་འབད་མི་ཚུགས་པས་ལགས། ལགས། ད་ཐོབ་ཅི་ཤིཝ་ཅིག་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ང་བཅས་ཕགཔ་གསོ་སྐྱོང་འབད་མི་མི་སེར་འདི་ལུ་གྱོང་གི་མ་ཚད་ང་བཅས་ར་གཞུང་ལུ་ཡང་གྱོང་གུད་ཕོག་ནི་ཕོག་པའི་ནད་གཞི་ཅིག་ཨིན་ལགས། ལགས་ལགས། ལགས་ལགས། ལགས་ལགས་བཀའ་དྲིན་ཆེ། ལགས་ནཱ་རྡོ་ཤིང་ངོ་ཚབ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་ཌོག་ཊར་རིག་འཛིན་གྱིས་གསུངས་གནང་མི་ད་འདི་ང་བཅས་གཞུང་ལུ་གནམ་མེད་ས་མེད་གྱོང་གུད་ཕོག། ད་མི་སེར་ལུ་ཕོག་པའི་ཕར་སྦེ་ར་བཞག་གཞུང་ལུ་སྐུ་གྱོང་སྦོམ་སྦེ་ར་ཡོད་པའི་གི་མས། དེ་འབདཝ་ད་ཨ་ནི་ཚུ་ད་དར་ཁྱབ་ཅིག་ག་དེ་སྦེ་ཏེ་ནད་གཞི་ག་དེ་སྦེ་བྱུང་། ད་ལྟོ་ད་ང་བཅས་ར་ད་ནཱ་ཌོག་ཊར་རིག་འཛིན་གྱིས་གསུངས་དོ་བཟུམ་འབད་བ་ཅིན་ཨ་ཙི་ཙི་ད་འདི་ཚུ་ནག་ཚོང་ལས་བརྟེན་ཏེ་གིས་སྦེ་དར་ཁྱབ་འགྱོཝ་མེན་ན་ཟེར། ད་འབདཝ་ད་ད་ང་བཅས་ར་ཕགཔ་ཤ་གི་རིགས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་བཏུབ་མ་ལང་ལངམ་སྦེ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་སོ་ནམ་ལྷན་ཁག་ནང་ལས་འབད་རུང་ཏེ་ད་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ད་འདི་ཚུ་ད་སྦོམ་སྦེ་ར་བཏང་མི་གི་ལོ་རྒྱུས་འདི་ཚུ་ང་བཅས་ར་ནང་འཁོད་ལས་ཐོན་ཚུགས་པའི་གི་ཨ་ནི་ཨིན་རུང་ཡང་འདི་ཚུ་ད་ད་རེས་ནག་ཚོང་སྡེ་པའི་གི་འཐབ་དགོ་མི་འདི་ཚུ་ག་ཅི་བཟུམ་ཅིག་ལས་ད་འདི་ག་དེ་སྦེ་དར་ཁྱབ་འགྱོ་ཡི་ན་ཨ་ནི་ཅིག་ལགས། ལགས་ལགས། ད་ནད་གཞི་འདི་ད་ནད་འབུབ་བའི་རཱསི་ལས་བརྟེན་ཏེ་བྱུང་སྟེ་གིས་ད་ནད་གཞི་ཡོད་མི་ཕགཔ་ཅིག་ལས་ཏེ་ནད་གཞི་མེད་མི་ཕགཔ་ཅིག་ལུ་འབོ་དགོ་པ་ཅིན་ད་བའི་རཱསི་འདི་ཕར་འབོ་དགོ་པས་པ་ལགས། ད་ཨ་ནི་འབདཝ་ད་གཙོ་བོ་ར་ད་འབྲེལ་བ་དགོ་པས་པ་ལགས། ད་ན་མི་ཕགཔ་ཅིག་དང་མ་ན་མི་ཕགཔ་ཅིག། ཏེ་ཅིག་ད་ག་དེ་སྦེ་གཅིག་གིས་གཅིག་ལུ་དར་ཁྱབ་འགྱོཝ་སྨོ་ཟེར་བ་ཅིན་ད་ཕགཔ་ན་མི་ཅིག་ལས་མ་ན་མི་ཅིག་འབྲེལ་བ་འཐབ་ད་ལུ་གཅིག། ལགས། ད་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ཏེ་ད་ད་ལྟོ་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་ཁྲིམས་ལས་འགལ་བའི་གི་ནང་མཁོ་སྒྲུབ་འབད་ནི་གི་ལགས། ནང་འདྲེན་འབད་ནི་གི་ད་གཙོ་བོ་ད་ཕགཔ་ཤ་འབད་བ་ཅིན་ད་མར་ཨ་སམ་དང་རྒྱ་གར་གྱི་གཞན་མི་མངའ་སྡེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཁྱབ་སྤེལ་འགྱོ་སྟེ་ཡོད་པའི་གི་ནད་གཞི་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་མར་ལས་ཕགཔ་ཤ་དང་ཨ་ནི་ཚུ་བཏོན་འབདཝ་ད་ལུ་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་ནད་གཞི་ཡོད་མི་གི་ཕགཔ་ཚུ་བསད་ཨ་ནི་སྦེ་ཤ་བཟོ་སྦེ་ཏེ་ང་བཅས་ར་ནཱ་ནང་འདྲེན་འཐབ་ད་ལུ་ཤ་ལས་བརྟེན་ཏེ་གིས་སྦེ་ནད་འབུབ་འདི་ང་བཅས་ར་ནཱ་ཕགཔ་ཚུ་ལུ་སྦེ་འོང་། ཏེ་ཨ་ནི་སྦེ་ད་འབོཝ་ཨིན་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ད་ང་བཅས་ར་གཅིག་གིས་གཅིག་ད་ཕགཔ་གསོ་ཁང་ཨིན་མས། ད་ཕཱརམ་བཟུམ་ཅིག་ནང་ལུ་ཏེ་ནད་གཞི་ཅིག་ཐོན་ཏེ་ཡོད་པ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ད་སྣུམ་འཁོར་དང་མི་ཚུ་ནཱ་ལས་འགྲོ་འགྲུལ་འབད་འབད་འགྱོ། ཏེ་སྣུམ་འཁོར་དང་མི་དང་སྦྲགས་ཏེ་སྦེ་ཏེ་ནད་འབུབ་འདི་ཡང་ཏེ་གཅིག་ཁར་སྦེ་འགྱོ། ཏེ་རོགས་ཕཱརམ་ནང་ལུ་ཏེ་ནད་གཞི་མེད་མི་ཕཱརམ་ཚུ་ནང་ལྷོད་འབདཝ་ད་ལུ་ཏེ་ནད་འབུབ་འདི་དེ་སྦེ་ཁྱབ་སྤེལ་འགྱོ་སྲིད་ཡོད་ཟེར་ཞུ་ནི་ལགས། ལགས། ཏེ་དེ་གིས་མ་དོ་བར་ཏེ་གཅིག་ང་བཅས་ར་ཁག་ཆེཝ་ཅིག་འདི་ང་བཅས་ར་རྫོང་ཁ་ནང་འབད་བ་ཅིན་ཀེན་སར་ཟེར་སླབ་མས་ལགས། ཏེ་ཨིང་ལིཤ་ནང་འབད་བ་ཅིན་ཊིཀསི་ཟེར། ཏེ་ཨ་ནི་གིས་ཏེ་རོགས་ཨ་ནི་ཁྲག་འཐུང་སྟེ་སྡོད་མི་གི་སེམས་ཅན་ཆུང་ཀུ་ཅིག་ཨིན་མས་ལགས། ཏེ་ཨ་ནི་ནད་འབུབ་ཡོད་མི་གི་ཕགཔ་འདི་ནང་ལས་ཁྲག་འདི་འཐུང་སྟེ་མར་འབུད། ཏེ་གཞན་མི་ཨ་ནི་ནད་འབུབ་མེད་མི་ཕགཔ་འདི་ནང་ལུ་ཏེ་ཁྲག་འཐུངམ་ད་ལུ་ཏེ་ནད་འབུབ་འདི་ཨ་ནི་སྦེ་བརྗེ་སོར་འབད་དེ་ཏེ་འདི་ནང་ལུ་ཡང་ཐོབ་སྟེ་ཡོད་ཟེར་ཞུ་ནི་ལགས། ལགས་ལགས་ལགས། ད་མ་པ་འདི་ནད་འབུབ་འདི་ཚུ་ལས་བརྟེན་ཏེ་གིས་སྦེ་ད་ང་གིས་དང་ཞག་ལས་མ་འདི་གིས་ང་བཅས་མི་གི་ཚེ་སྲོག་དང་འདི་ཚུ་ལུ་འདི་ཉེན་ཁ་མེད་པའི་གི་ལོ་རྒྱུས་འདི་ཚུ་ལེ་ཤ་ར་གོ་ཡི། ཨིན་དེ་འབད་ཟེར་རུང་ད་འདི་ང་བཅས་ནཱ་ལས་མར་ལས་རིམ་འདི་ཚུ་དེ་སྦེ་བཏང་འབདཝ་ད་མི་གི་ཚེ་སྲོག་ལུ་འདི་གནོད་པ་མིན་ནུག། ད་འདི་ཤ་འདི་ཚུ་བཟའ་ད་རུང་ཁྱད་མེདཔ་འདྲས་ཟེར་བའི་གི་ཨ་ནི་བཟུམ་ལས་བརྟེན་ཏེ་གིས་སྦེ་མི་ཚུ་གིས་འདི་ཚོང་འབྲེལ་འཐབ་མི་འདི་འདི་ལས་བརྟེན་ཏེ་མེན་ན། གཙོ་འཛིན་ལུ་ཚར་ཞུ་ད་གེ་ལགས། ཨ་ནི་འདི་ད། ལགས་ལགས། ད་ཅི་ཨ་ནི་ཡོད་བཟུམ་ཅིག་འདུག་ལགས། ད་ཨིན་རུང་ར་ང་བཅས་ཀྱིས་ཧ་གོ་དགོཔ་འདུག་ལགས། ད་ང་བཅས་ནད་ལས་ཤི་མི་གི་ཕགཔ་གི་ཤ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ད་རུང་ར་ང་བཅས་ཀྱིས་ད་ཕགཔ་ཚུ་ལུ་ནང་ལུ་ལགས། ད་ཁྲག་བསགས་ཏེ། ལགས། ད་ཨ་ནི་སྦེ་ཨ་ནི་མས་ལགས། ད་ང་བཅས་ར་ནད་ཕོག་ཕོག་གི་ཤ་ཟེར། ད་ང་མི་ལུ་ASF African Swine Fever འདི་ང་བཅས་མི་ལུ་མ་ཕོག་སྟེ་འབད་རུང་ར་ཏེ་ནད་ཐོབ་པའི་གི་ཤ་བཟའཝ་ད་ལུ་ང་བཅས་མི་ལུ་ཨ་ཙི་ལགས། གནོད་པ་འདི་འོང་ར་འོང་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། ད་ཨ་ནི་ང་བཅས་ར་འདི་བཟུམ་གྱི་ད་ང་བཅས་ར་ནད་ཡོད་མི་གི་ཤ་འདི་ཚུ་འབད་རུང་འདྲ་འདི་ལས་བརྟེན་ཏེ་གིས་སྦེ་ད་ནད་གཞི་འདི་ཚུ་ད་ཁྱབ་སྤེལ་འགྱོཝ་ད་ལུ་ཏེ་ད་ཅི་ནཱ་གི་ཉེན་ཁ་དང་འདི་ཚུ་ཡང་ཡོད་ཟེར་གསུངས་དེས་པ་ལགས། ད་འདི་ཉེན་ཁ་ཡོད་པའི་གི་ཁར་ལུ་ད་ང་བཅས་ར་ཕགཔ་གསོ་མི་ཚུ་ལུ་སྐུ་འཇོམས་གཞུང་ལུ་སྐུ་འཇོམས་འདི་གིས་མ་གཏོགས་ང་བཅས་མི་སྡེ་ནང་ལས་ཕར་ད་འདི་ཚུ་གི་གནོད་པ་ཅིག་ག་དེ་སྦེ་ཡོད་ག། ད་འདི་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ཀོ་མིའུ་ནི་ཊི་ཁ་ཐུག་ལས་འདི་ལུ་ཏེ་ཆ་རོགས་དང་རྒྱབ་སྐྱོར་འབད་དགོཔ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཕགཔ་གསོ་སྐྱོང་འབད་མི་སོ་ནམ་པ་འདི་ཚུ་ལུ་ལགས། ད་ཁོང་ལུ་ད་ད་ཅི་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན། ད་ཕགཔ་ནད་ཐོབ་ཞིནམ་ལས་ཏེ་ཨིན་ཅི་མིན་ཅི་ག་ར་ཤི་ཡི་ལགས་ཕགཔ་འདི། ད་གནམ་མེད་ས་མེད་ནད་སྡུག་དྲགས་ཅིག་ཨིན་ལགས། ལགས། ད་ནི་སྨན་བཅོས་མེད་སྨན་ཁབ་མེད་སྨོ་ལགས། ད་ཤི་ནི་ཐག་ཆོད་ར་ཨིན་ལགས། ད་ཨ་ནི་འབདཝ་ད་ད་གནམ་མེད་ས་མེད་ཁོང་ལུ་ད་མ་པ་ལས་ར་རབས་ཆད་དོ་བཟུམ་ཅིག་ར་མས་ལགས་ཕགཔ་ཤ་ཕགཔ་ལགས། ད་ཨ་ནི་འབདཝ་ད་ཁོང་ར་འདི་ད་ཕགཔ་ཟེར་བའི་སྒང་ལས་ང་བཅས་མང་ཤོས་ར་ཤ་གི་དོན་ལུ་བཤམས་ཅི་སྨོ་ལགས། ད་ཁོང་ར་གི་སེམས་ཁ་ལུ་འབད་བ་ཅིན་ད་ཁོང་ར་གི་འོང་འབབ་ཅིག་བཟོ་གེ་ཟེར། ད་ཨ་ནི་སྦེ་ཕགཔ་གསོཝ་མ་གཏོགས་ཏེ་ད་ཉམས་དགའ་སོ་མེན་པ་ལགས། ལགས། ད་ཨ་ནི་འབདཝ་ད་ད་ཅི་ཨ་ནི་ཅིག་ལགས། ད་ཅི་ང་བཅས་ར་ད་གཞུང་ལུ་སྐུ་འཇོམས་ཕོག་མི་འདི་ཨ་ནི་ལགས། ད་ང་བཅས་ཕར་འབདཝ་ད་ཁོང་ལུ་ཀམ་པེན་སེ་ཤཱན་ཟེར། ད་ཨ་ནི་རྒུད་འཐུས་ཕུལ་དགོ་པ་ལགས། ལགས། ད་རྒུད་འཐུས་ཕུལཝ་ད་ཨ་ནི་གིས་ཅིག་ལགས། ལགས། ལགས། ད་ཨ་ནི་ང་བཅས་ར་མི་སྡེ་གི་ཁ་ཐུག་ལས་ཨ་ནི་བཟུམ་ནང་ལུ་ཕར་རྒྱབ་སྐྱོར་དང་ཆ་རོགས་འབད་དགོཔ་ག་ཅི་ཡོད་ལགས། ད་འདི་ཚུ་ད་རེས་ང་བཅས་ད་ཅི་ང་གིས་ཚར་ཞུ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕྱི་ཁ་ལས་ཤ་འདི་ཚུ་ནང་འདྲེན་འབདཝ་ད་ལུ་འདི་བཱ་ཕྲ་གི་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཁ་ཐུག་ལས་ད་འདི་ཚུ་ཞིབ་དཔྱད་འབད་འདི་གུ་ལུ་ཐིའུ་རྐྱབ་སྟེ་གིས་སྦེ་དེ་སྦེ་བཏངམ་མས་པ་ལགས། ཨ་ནི་འབདཝ་ད་རེས་ང་བཅས་གཞུང་གི་ཁ་ཐུག་ལས་ད་ང་བཅས་ར་ཤ་འདི་ཚུ་ནང་འཁོད་ལས་ལངམ་ལས་སྦེ་ཐོནམ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་ནང་འདྲེན་འདི་ཚུ་བཀག་ཆ་འབདཝ་ལས་བརྟེན་འདི་ལས་བརྟེན་ཏེ་གིས་སྦེ་བྱུངམ་མེན་ན་ལགས། ག་དེ་སྦེ་ལགས། འདི་ཚུ་ཅིག་ཡང་ད་འདི་ད་རེས་ང་བཅས་ར་ནག་ཚོང་དང་འདི་ཚུ་དང་འབྲེལ་བའི་གི་སྟབས་མ་བདེཝ་ཐོན་མི་འདི་ག་ཅི་ལས་བརྟེན་སྨོ། མདོ་ཆེན་ངོ་ཚབ་ཀྱིས་གསུང་རུང་བཏུབ་པས་ལགས་འདི། ལགས་ལགས། ད་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་སོ་ནམ་དང་ནགས་ཚལ་སྒོ་ནོར་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ནི་དང་སྒོ་ནོར་དང་ཨ་ནི་གི་ཐོན་སྐྱེད་འདི་མ་བཏུབ་བཏུབ་སྦེ་ཡར་འཕེལ་བཏང་ཡི་ལགས། ད་ཨིན་དེ་འབད་ས་ཅིག་རུང་ད་བུང་དང་ཨ་ནི་གྱངས་ཁ་གི་ཁ་ཐུག་ལས་འབད་བ་ཅིན་རུང་མར་རྒྱ་གར་གཞུང་དང་ཨ་ནི་ཚུ་ནང་ར་མངམ་སྦེ་འདུག་པ་ལགས། ཏེ་མངམ་སྦེ་བཏོན་པའི་སྒང་ལས་ཏེ་རོགས་གོང་ཚད་ཨ་ཙི་ཙི་ཉུང་སུ་སྦེ་བཙོང་ཚུགས་པས་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་གོང་ཚད་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ག་ཟེར་བ་ཅིན་མེད་ལགས། ད་ཕགཔ་ཤ་ཀེ་ཇི་རེ་ལུ་འབད་བ་ཅིན་ད་ཏི་རུ་མང་ར་མང་བ་ཅིན་ཏི་རུ་དངུལ་ཀྲམ་50་དེ་ཅིག་གི་ཁྱད་པར་ཅིག་ར་ཨིན་ལགས། ཏེ་ཨ་ནི་ཏེ་མར་ལས་ཏེ་ད་ལྟོ་ང་བཅས་ནང་འདྲེན་འབད་ནི་གི་བཀག་དམ་འབད་འབདཝ་ལས་ཏེ་ཞིབ་དཔྱད་འབད་མི་ཐོནམ་དེ་ཁ་ལས་ཕར་ཚུར་པུ་ལིསི་ཁྲིམས་སྲུང་འགག་སྡེ་དང་ང་བཅས་ར་བཱ་ཕྲ་གི་ཁ་ཐུག་ལས་ཞིབ་དཔྱད་མ་བཏུབ་བཏུབ་འབདཝ་ད་ཨ་ཙི་ཅིག་ནང་འདྲེན་འབདཝ་ད་སྟབས་མ་བདེཝ་སྦོམ་ཡོད། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་མི་སྡེ་ནང་ལུ་མི་ཚུ་གིས་ཏེ་ཨ་ནི་སྦེ་འབག་འོང་བའི་གི་ལོ་རྒྱུས་དང་ཏེ་འཛིན་བཟུང་འབད་བའི་གི་ཏེ་ཨ་ནི་ཚུ་ཡང་ལེ་ཤ་ར་ཡོད་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་སྟབས་མ་བདེཝ་དེ་བྱུང་མི་འདི་ཏེ་ད་ཨ་ནི་སྦེ་ར་ཨིན་ཟེར་ང་བཅས་ཀྱིས་ཏེ་ཁ་པར་རིག་པ་སྦེ་ར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས། དེ་དང་རིགས་བསྒྲེས་ཏེ་གིས་ལགས་ད་ང་བཅས་ར་ག་དེམ་ཅིག་སྦེ་ད་ཨ་ནི་ནད་འདི་སུ་ཝའིན་ཕི་བར་འདི་ཐོབ་ཤེསཔ་བཟུམ་ཅིག་འབད་བ་ཅིན་ད་ང་བཅས་ར་ཕགཔ་གསོ་སྟེ་སྡོད་མི་ཚུ་གི་ཁ་ཐུག་ལས་དེ་ནང་ལུ་འབད་དགོཔ་དང་ཏེ་ནད་ཐོབ་ཅི་ག་མ་ཐོབ་ག་རྟགས་མཚན་འདི་ཚུ་ག་དེ་སྦེ་ཧ་གོ་འོང་ལགས་ཁོང་གིས། ལགས་ལགས། ད་ང་བཅས་ཨ་ནི་སྤྱིར་བཏང་ལུ་ད་ནོར་མཱལ་པི་རི་ཡོཌ་ནང་ཟེར་བ་ཅིན་ད་ཨ་ཙི་ཅིག་སྒྲིང་སྒྲིང་སྦེ་འཕྲོད་བསྟེན་ལེགས་ཤོམ་ཡོད་མི་ཕགཔ་ཚུ་འབད་བ་ཅིན་རོགས་བཞེས་སྒོ་དང་ཨ་ནི་ཚུ་ལེགས་ཤོམ་སྦེ་བཟའ་སྦེ་སྡོདཔ་མས་པ། ཏེ་ད་ནད་གཞི་འདི་ཟིན་ཅི་འབད་བ་ཅིན་ཏེ་སྤྱིར་བཏང་ལུ་ང་བཅས་ར་ན་ཐང་འདི་ཏེ་དྲེག་པ་རྐྱབ་ནི་ཏེ་པགས་ཀོ་ཚུ་ཨ་ཙི་ཅིག་དམརཔོ་སྦེ་འགྱོ་ནི་ཏེ་ཁ་ལས་སྐྱུག་ནི་ཏེ་ཆབ་གསང་བཤལ་ནི་ཏེ་དབུགས་གཏོང་ལེན་འབདཝ་ད་ལུ་ཨ་ཙི་སྟབས་མ་བདེཝ་ཅིག་སྦེ་ཏེ་བཞེས་སྒོ་ཚུ་ཡང་བཟའ་མ་ཚུགས་པར་ཏེ་ཨ་ནི་ཕུང་སུ་ཅིག་སྦེ་ཨ་ནི་འཇམ་ད་ལུ་སྤུངས་ཏེ་སྡོད་ནི་འདུག་པ་ལགས། ལགས་ལགས། ཏེ་ཨ་ནི་བཟུམ་སྦེ་སྡོད་དེ་འདི་འཕྲོ་ལས་ཤི་ཨ་ནི་སྦེ་ཏེ་རྟགས་མཚན་ངོ་མ་ར་ཨ་ནི་སྦེ་བཞི་ལྔ་དེ་ཅིག་སྟོན་ནི་ཡོད་ལགས། ཏེ་ཨ་ནི་འབདཝ་ཅིན་ཏེ་ང་བཅས་ད་ལྟོ་གོ་བ་བརྡ་སྤྲོད་འབད་དེ་ཏེ་རྫོང་ཁག་མར་ལྷོ་ཕྱོགས་ཀྱི་རྫོང་ཁག་ལྔ་ཏེ་རྒེད་འོག་ཡོད་རུང་ཡོད་ཚད་ཅིག་ནང་གོ་བ་བརྡ་སྤྲོད་ཚུ་ག་ར་འབད་ཚར་ཡི། ཏེ་འདི་དང་བསྟུན་ཏེ་སྦེ་ང་བཅས་ཕགཔ་གསོ་སྐྱོང་འབད་མི་གི་མི་སེར་ཚུ་ལུ་ག་ར་ལུ་གོ་བ་བརྡ་སྤྲོད་འབད་དེ་རྟགས་མཚན་དང་ཨ་ནི་ཚུ་ག་དེ་སྦེ་སྟོནམ་ཨིན་ན་ ཏེ་ཨ་ནི་བཏོནམ་ཅིག་ཏེ་ང་བཅས་ལུ་དེ་འཕྲོ་ལས་སྙན་ཞུ་འབད་དགོ་པའི་གི་ཏེ་བརྡ་སྤྲོད་ཚུ་ཡང་འབད་ཚར་ཡི་ཟེར་ཞུ་ནི་ལགས། ལགས། གཙོ་ཅན་ཞུ་ད་གེ་ལགས། ད་ཨ་ནི་ང་བཅས་ཨ་ནི་ཕབ་ད་སུའིན་ཕི་བར་འདི་ལྷོ་མཚམས་ཀྱི་རྫོང་ཁག་ནང་རྐྱངམ་ཅིག་ཐོབ་ཨིན་ན་ལགས། ང་བཅས་ནུབ་ཕྱོགས་ཁ་ཐུག་ལུ་དང་གཡུས་ཕྱོགས་རྫོང་ཁག་ཚུ་ནང་ཕར་འདི་ཚུ་ཐོབ་ནི་གི་ཉེན་ཁ་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས། དེ་ཚུ་ཤེས་ལགས། ད་ད་ལྟོ་ང་བཅས་ལོ་རྒྱུས་སླབ་ད་ལུ་འདི་ཚུ་ལྷོ་མཚམས་རྫོང་ཁག་སླབ་ད་ད་འདི་ལྷོ་མཚམས་དང་འདི་བགྲོད་ས་ལས་ཕར་རྐྱངམ་ཅིག་ཐོབ་འདྲས་མནོ་གི་དོགས་པ་ཡང་ཆགས་སྲིད་ནི་མས་པ་ལགས། དེ་ཚུ་ག་དེ་སྦེ་ཡོད་ལགས། ད་ནཱ་ད་རུང་ང་བཅས་ར་ནཱ་ནུབ་ཕྱོགས་ཁ་ཐུག་ཡོད་མི་དང་གཡུས་ཕྱོགས་ཁ་ཐུག་ཡོད་མི་ཚུ་གིས་བདག་མེད་སྦེ་བཞག་ནི་གི་ཉེན་ཁ་ཡང་འདུག་པ་ལགས། ག་དེ་སྦེ་ཡོད་ལགས། འདི་ཉེན་ཁ་ཅིག་ལགས། ད་ཉེན་ཁ་འདི་ད་ཕབ་ཡོད་རིགས་ཡོད་ཟེར་ཅིག་ད་ང་བཅས་ར་གཡུས་ཕར་རྐྱངམ་ཅིག་སྦེ་རི་ཕར་ལས་ཕར་ཉེན་ཁ་སྦོམ་སྦེ་ཡོད་ལགས། ལགས། ད་ཕབ་ལགས། སེམས་ཅན་ཕབ་ནང་རྐྱངམ་ཅིག་ཐོབ་པ་ལགས་ཨ་ནི་འདི། ལགས། སོ་ང་བཅས་གཡུས་ཕྱོགས་ག་ཏེ་ཡང་ཡོད་ལགས། ད་ནད་འབུབ་འདི་ར་ལྷོད་པ་ཅིན་ད་ང་བཅས་ར་གི་ད་ཁོང་ར་གི་སྐྱེ་ལྡན་གྱི་ཉེན་སྲུང་ལེགས་ཤོམ་མེད་པ་ཅིན་ལགས། ད་ང་བཅས་ཤ་ནང་འདྲེན་འབད་ད་ལྟོ་འབད་ད་མ་ཆོགཔ་སྦེ་ཡོད་ལགས། ད་ཨ་ནི་ཤ་ནང་འདྲེན་འབད་ད་མར་ཕུན་ཚོགས་གླིང་ལས་ཤ་ནང་འདྲེན་འབད་མར་ཨིན་ཌི་ཡ་ལས་ཤ་ནང་འདྲེན་འབད་ད་ཕུན་ཚོགས་གླིང་ལས་ཐིམ་ཕུག་ལས་མར་ལྷོད་པ་ཅིན་ད་ཨ་ནི་ཤ་གི་ད་ལྟོ་དང་ཚོདམ་ཧ་འགྱོཝ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་བཙོ་མ་བྱིན་ཧོ་ཊེལ་གྱི་ཟ་ཚང་ཟ་ཁང་གི་ཨ་ནི་ལགས་ལྟོ་གི་ཧ་འགྱོ་འདི་ཚུ། ལགས། ད་ང་བཅས་ཕབ་འདི་ཚུ་ལུ་ཨ་ནི་སྦེ་ལེགས་ཤོམ་སྦེ་བཙོ་སྟེ་མ་བྱིན་ཨ་ནི་འབད་བ་ཅིན་ཨ་ནི་གིས་སྦེ་ད་ཕར་ད་སྤེལ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ལགས། ད་ཨེཕ་རི་ཀཱན་སུའིན་ཕི་བར་འདི་ཨ་ནི་ལགས་གནམ་མེད་ས་མེད་སྤེལ་ནི་མགྱོགས་སུ་ཅིག། ལགས། དར་ཁྱབ་དར་ཁྱབ་གནམ་མེད་ས་མེད་འགྱོ་ཡི་ལགས། ལགས། ཁྱབ་འཕེལ་གནམ་མེད་ས་མེད་འགྱོ་ཡི་ལགས། ད་ལྟོ་ང་བཅས་མར་བལྟ་བ་ཅིན་ད་དབྱིན་ཟླ་11པ་ནང་ར་ང་བཅས་ད་ཨ་ནི་བཟུམ་ཚར་གསུམ་ཐོན་ཏེ་ཡོད་ལགས། ད་མར་བསམ་གྲུབ་ལྗོངས་མཁར་ཅིག་ད་མར་དགེ་ལེགས་ཕུག་ལུ་ཚར་གཉིས་ལགས། ད་ལྟོ་མར་བསམ་རྩེ་ལུ་ལགས། ལགས། ད་ང་བཅས་མར་གཟིགས་སྒོ་ཕྱེ་བའི་སྒང་ལས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་མི་སེར་གྱིས་ད་ང་བཅས་ཀྱིས་འཛིན་བཟུང་ཡང་འབད་ལགས། ང་བཅས་ར་ཁྲིམས་སྲུང་འགག་སྡེ་ང་བཅས་ར་བཱཕ་ར་གི་ཆ་རོགས་འདི་ཚུ་གིས་སྦེ་འཛིན་བཟུང་མར་ལུ་ཨིན་ཊར་སེཔཊ་འབད་ལགས། ལགས། འོང་ལགས། ད་ནཱ་ཡང་ད་ལྟོ་ད་ཅི་ད་ལྟོ་ང་བཅས་བལྟ་བ་ཅིན་ད་ག་རི་གི་གདོང་ཁ་ལས་ཕར་ཨིན་ཇིན་གྱི་ཐོག་ཁ་ལས་ཕར་ད་བདུན་ཕྲག་གཅིག་གཉིས་ཀྱི་ཧེ་མ་ལགས། ཧ་ལམ་ཀེ་ཇི་151དེ་ཅིག་ཨ་ནི་སྦེ་བཙུགས་པ་མས་ལགས། ང་བཅས་མི་འདི་ཚུ་གིས་ཡིབ་སྟེ་ལགས། ཏེ་ཤེས་ནི་ཤེས་དོ་མས་ལགས། ཁོང་གིས་འབག་ད་མི་ཤེས་ཟེར། ལགས། དེ་འབད་རུང་ཨ་ཙི་ཟེར་རུང་ཁོ་ཁེ་ཕན་དུ་བལྟ་སྟེ་འོང་ནི་མས་ལགས། ཅིག་འདི་ཁོང་ར་གིས་ཨ་ཙི་མ་ཁེ་ཟེར་མནོ་སྟེ་ཨ་ནི་འབག་དོ་འོང་ནི་མས་ཟེར་ཞུ་ནི་ཨིན་ལགས། ལགས། ད་འདི་ཚུ་ཨ་ནི་སྦེ་འབག་འོང་ས་བདག་འཛིན་ཨ་ནི་སྦེ་འབད་བ་ཅིན་འདི་ལུ་ཁྲིམས་དང་འདི་ཚུ་ཅིག་ག་དེ་སྦེ་ཡོད་དེ་ལགས། འདི་ང་བཅས་ར་ཁྲིམས་ཀྱི་ཁ་ཐུག་ལས་ཀྱི་ད་འདི་འབད་ཆོག་མ་ཆོག་འདི་ཧེ་མ་ལས་ཧིང་སངས་ས་འདུག། ཨིན་རུང་ཡང་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་བཀལ་དོ་དེ་ལགས། འདི་ཚུ་ད་མི་ཚུ་གིས་འདི་ཚུ་ཅིག་འབག་འོངམ་ཅིག་ཏེ་ང་བཅས་བཱཕ་ར་འདི་ཚུ་གིས་ཆུ་ནང་བཀོ་ཡི་ཟེར་ལོ་རྒྱུས་ཨམ་ཅིག་གོ་ཡི་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས། ད་ནཱ་ལུ་ཡང་ང་བཅས་ར་གི་སྒོ་ནོར་གྱི་བཅའ་ཁྲིམས་ཡིག་ཐོག་ཅིག་བཅད་མས་ལགས། དེ་ལས་བཅའ་ཡིག་དང་ཁྲིམས་ལུགས་ནང་ཡང་ག་ར་ལེགས་ཤོམ་སྦེ་ར་བཀོད་དེ་ཡོད་ལགས། ལགས། ད་ནཱ་ལུ་ད་ང་བཅས་ཀྱིས་ཕགཔ་གི་ཤ་འབག་པ་ཅིན་ལགས། ཕགཔ་གི་ཤ་ཕགཔ་གི་རྒྱུ་མ་ཨ་ནི་བཟུམ་འབག་པ་ཅིན་ལགས། ད་ཀེ་ཇི་1འབག་པ་ཅིན་ད་མར་ང་བཅས་ད་ཕགཔ་གི་ཤ་ཀེ་ཇི་1ལུ་450འབད་བ་ཅིན་ལགས། ད་ཨ་ནི་འབད་བ་ཅིན་འདི་ཚར་10ལགས། ལགས། 4500། 4500ཕོག་ལགས། ད་ཅི་ཡང་ཞུ་དོ་བཟུམ་སྦེ་ད་151འབག་ནུག་ལགས། ཧ་ལམ་འབུམ་6དེ་ཅིག་ཕོག་ཡི་ལགས་ཁོ་ལུ། ཁྲིམས་འདི། ཁྲིམས་འོང་ལགས། ཉེས་བྱ་འདི་ལགས། ལགས་ལགས། ད་ང་བཅས་ར་ཕགཔ་ལགས། ད་ཕགཔ་སྦེ་འབག་པ་ཅིན་ལགས་མར་ལས་ནང་འདྲེན་འབད་བ་ཅིན་ཤ་སྦེ་མེན་པ་ལགས། ཨ་ནི་འབད་བ་ཅིན་འདི་ད་ཕགཔ་ཕ་ཁྱུ་གཅིག་ལུ་7600འབད་བ་ཅིན་ལགས། ད་ཨ་ནི་གི་ཚར་གཉིས་སྦེ་ཕོག་ཡི་ལགས། ལགས། ཨ་ནི་སྦེ་ཡོད་ལགས། ཤ་སྦེ་མེན་པ། འོང་ལགས། ཕགཔ་སྦེ་འབག་འོང་པ་ཅིན་ལགས། ད་ཨ་ནི་ཡང་ཚར་གཅིག་ཐོན་ཡི་ལགས། ང་བཅས་བསམ་རྫོང་ཁ་ལུ་ཚར་གཅིག་པདྨ་ཐང་ལུ་ལགས། ལགས། ཕ་ཁྱུ་བཞི་འབག་ནུག་ལགས། ད་ཨ་ནི་ཡང་ད་འགོ་དང་པ་ཐོནམ་ད་ད་ཨ་ནཱ་ཨིན་ལགས། ཕ་ཁྱུ་འབག་མི་མར་ལས། ད་འདི་ཚུ་ད་འབག་འོངམ་རྐྱངམ་ཅིག་ན་ཡང་ཅིན་འདི་ཚུ་བརྟག་དཔྱད་འབད་ནད་ཡོད་ག་མེད་ག་བལྟ་ཞིནམ་ལས་འབད་ཏེ་ནད་ཡོད་དེ་འབད་བ་ཅིན་ཉེས་བྱ་བཀལཝ་ཨིན་ན་ཡང་ཅིན་ནད་ཡོད་རུང་མེད་རུང་འབག་འོང་མི་འདི་མི་འདི་ལུ་ཕོག་ར་ཕོགཔ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། འདི་ཕོག་ར་ཕོག་ལགས། ད་ནང་འདྲེན་འབད་མ་ཆོག་པའི་གི་ཨ་ནི་མེན་པ་ལགས། ལགས། ཅ་ཆས་དང་ད་ཨ་ནི་མེན་པ་ལགས། ཤ་འབད་རུང་ར་སེམས་ཅན་ག་ཅི་འབད་རུང་ཤ་འདི་གུ་ནད་ཡོད་རུང་འདྲ་མེད་རུང་མེད་རུང་འདྲ་མ་པ་ལས་ཕོག་ལགས། ཕར་བཟུང་ཞིནམ་ལས་འདི། ལགས་ལགས་ལགས། ཅིག་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ད་འདི་ཉེན་ཁ་འདི་ཚུ་ག་ར་གིས་མཁྱེན་མས། ཨ་ནི་འབདཝ་ད་ལུ་ད་ང་བཅས་ར་ནང་ན་ལུ་ད་ང་བཅས་ར་འདི་བཀག་ཐབས་ད་འདི་ཚུ་ད་གཞུང་གི་ཁ་ཐུག་ལས་ཅིག་ག་དེ་སྦེ་མཛད་གནང་དོ་ག། ཏེ་ང་བཅས་ར་ཕགཔ་དང་འབྲེལ་བ་ཡོད་མི་ཕགཔ་ལག་ལེན་འཐབ་སྟེ་ཕགཔ་གསོ་སྐྱོང་འཐབ་སྡོད་མི་ཚུ་གིས་ག་དེ་ག་དེ་འབད་དགོཔ་ཡོད་ལགས། འདི་བཀག་ཐབས་ཅིག་ད་བཀག་ཐབས་འདི་ནད་མ་འོངམ་ལས་ར་ཏེ་སྔོན་འགོག་འབད་དགོཔ་འདི་ཁག་ཆེ་བས། འདི་ཚུ་འབད་ཐབས་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ། ལགས། འདི་ཡོད་ཟེར་ཞུ་ནི་ལགས། ད་ནད་གཞི་ཨེཕ་རི་ཀན་སུའིན་ཕི་བར་བཱའི་རཱསི་འདི་འགོ་དང་པ་ཏེ་ག་ཏེ་ལས་ཐོན་ཡི་ཟེར་བ་ཅིན་རུང་ཨེཕ་རི་ཀ་ལས་ཐོན། ཏེ་དེ་ལས་རྩ་དེ་སྦེ་ཡར་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་དེ་ལས་ར་ཤི་ཡ་སྦེ་ཨ་ནི་སྦེ་ཏེ་ང་བཅས་ར་ཨ་ནི་ཚན་རིག་པ་ཚུ་གིས་ལྟ་རྟོག་འབད་དེ་ར་བཞག་བཞག་པའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ལགས། ཏེ་ད་སྐབས་ཅིག་ལུ་འབད་བ་ཅིན་ཏེ་འདི་གི་སྒོ་ལས་སྦེ་ཁྱབ་སྤེལ་འགྱོ་སྟེ་ང་བཅས་ར་ཚོང་འབྲེལ་དང་སྐྱེལ་འདྲེན་གྱི་ཐོག་ལས་སྦེ་ཏེ་གོ་ལེ་གོ་ལེ་སྦེ་ནཱ་ཨེ་ཤི་ཡ་གི་ལུང་ཕྱོགས་ནང་ལྷོད། ཏེ་ཅའི་ན་ཨིན་མས། ཏེ་མར་སའུཐ་ཨིསཊ་ཨེ་ཤི་ཡ་ཟེར་ཏེ་ལྷོ་ཤར་གྱི་ཨེ་ཤི་ཡ་གི་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་ལྷོད་འབདཝ་ལས་ཏེ་ང་བཅས་ནཱ་སྒོ་ནོར་ལས་ཁུངས་ཀྱི་ཡོངས་འབྲེལ་གྱི་ཁ་ཐུག་ལས་སྦེ་ཏེ་ལྟ་རྟོག་འབད་དེ་གིས་སྦེ་ང་བཅས་ར་རྫོང་ཁག་21རྒེད་འོག་205གི་ནང་ལུ་སྒོ་ནོར་ཡིག་ཚང་ཡོད་རུང་ཡོད་ཚད་ཅིག་ལུ་ཏེ་བརྡ་དོན་འབད་དེ་སྔོན་འགོག་བཀག་འཛིན་ག་དེ་སྦེ་འབད་ན་ཏེ་འདི་ཚུ་ག་ར་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ལགས། འདི་གིས་མ་དོ་བར་ང་བཅས་ར་གཙོ་བོ་ཁག་ཆེཝ་ཅིག་ར་ང་བཅས་ར་རྒྱལ་ཡོངས་ཀྱི་ སྔོན་འགོག་བཀག་འཛིན་དང་ཚོད་འཛིན་འབད་ནི་གི་ལམ་ལུགས་དང་སྒྲིག་གཞི་ཅིག་དགོ་པས་ལགས། ཏེ་འདི་ཡང་ང་བཅས་2021ནང་ལུ་བཟོ་སྟེ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི་ཨིན། ཏེ་ད་ང་བཅས་ར་ཨ་ནི་གིས་འབདཝ་མ་བཏུབ་པར་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་དང་ཨ་ནི་ཚུ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ཡང་མ་བཏུབ་བཏུབ་སྦེ་སྤྲོད། ཏེ་ད་མི་སེར་ཚུ་གིས་བཀག་འཛིན་འདི་ག་དེ་སྦེ་འབད་ཚུགས་ནི་ཟེར་བ་ཅིན་ད་ཨ་ནཱ་ལུ་ཧམ་པ་དབྱེ་བ་གཉིས་སྦེ་ཕྱེ་སྟེ་ཡོད་ལགས། གཅིག་ཁོང་ར་ཕགཔ་གསོཝ་ད་ལུ་ཏེ་ཁྱིམ་དང་ཨ་ནི་ཚུ་རྐྱབ་ད་ལུ་ག་དེ་སྦེ་རྐྱབ་ན། ཏེ་འདི་གི་བྱ་སྒོའི་ལམ་ལུགས་དང་ཏེ་སྒྲིག་གཞི་ཚུ་ག་དེ་སྦེ་ཡོད་ན། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ཁྱིམ་འབད་བ་ཅིན་ང་བཅས་ར་འགྲོ་འགྲུལ་འབད་ས་གི་ལམ་སྣུམ་འཁོར་གྱི་ལམ་མི་འགྲོ་འགྲུལ་འབད་ས་ལས་ཕགཔ་གི་ཁྱིམ་འདི་ཚད་གཞི་འབད་བ་ཅིན་མི་ཊར་20དེ་ཅིག་ཐག་རིང་ས་སྦེ་རྐྱབ་དགོ་པས། ལགས། ཏེ་འདི་རྐྱབ་ད་ལུ་ཏེ་འཛུལ་སྒོ་ཅིག་དགོ་པས། འཛུལ་སྒོ་ནང་ལས་ཏེ་ང་བཅས་ར་རྐངམ་དང་ལགཔ་འཁྱུ་ས་གི་ཏེ་ཨ་ནི་རྫིང་ཅིག་བཟོ། དེ་ནང་སྨན་ཆུ་བཏབ། ཏེ་ཨ་ནི་སྦེ་བཟོ་དགོ་པས། ཏེ་ཕགཔ་གི་ཁྱིམ་འདི་ཏེ་ལྕགས་རི་རྐྱབ་སྦེ་ལགས། ལགས། ཏེ་ཨ་ནི་ང་བཅས་ར་གཞན་མི་ཕགཔ་ཚུ་དང་འབྲེལ་བ་མི་འོང་ནི་ཡང་ཅིན་རི་དྭགས་ཀྱི་ཕགཔ་སེམས་ཅན་ཚུ་དང་འབྲེལ་བ་མི་འོང་ནི་ཨ་ནི་སྦེ་རྐྱབ་ནི་གི་ཏེ་སྒྲིག་གཞི་དང་ལམ་ལུགས་ཚུ་ཡོད་ཟེར་ཞུ་ནི་ལགས། ལགས། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གསོ་ཐངས་ཨིན་མས་ལགས། ད་ཏེ་གསོཝ་ད་ལུ་ཏེ་རབ་བྱུང་བ་ཅིན་ང་བཅས་ལྟོ་བྱིན་ནི་དང་ཨ་ནི་ཚུ་འདི་ཏེ་རོགས་ཚོང་འབྲེལ་གྱི་ཐོག་ལས་སྦེ་བཟོ་བཟོ་གི་ཕིཌ་དང་ཨ་ནི་ཚུ་འདུག་པ་ལགས། ཏེ་ཨ་ནི་ཚུ་བྱིན་ཚུགས་པ་ཅིན་འདི་འདི་རབ་ར་མས། ལགས། ཏེ་འདི་མེན་རུང་ཏེ་ང་བཅས་ར་ནང་འཁོད་ལས་ཐོན་མི་གི་ཆུམ་དང་ལྟོ་ཡི་ཧན་ཇུ་ཚལ་མའི་ཧན་ཇུ་ཚུ་ལེགས་ཤོམ་སྦེ་བཙོ་སྟེ་ཏེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ང་བཅས་ར་ད་ལྟོ་གི་གནས་སྟངས་ནང་འབད་བ་ཅིན་རོགས་ཧོ་ཊེལ་ནང་ལས་ཕར་ཏེ་ད་ཧན་ཇུ་ཡོད་མི་ཚུ་ཕགཔ་ལུ་བྱིན། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འབོ་བའི་གི་ཏེ་ད་སྙན་ཞུ་ཡང་ལེ་ཤ་ར་ལྷོད་ཅི་ལགས། ལགས། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་གོ་ནོར་ལས་ཁུངས་ཀྱི་ཁ་ཐུག་ལས་བཅའ་སྒྲིག་མ་བཏུབ་སྦེ་རྐྱབ་སྟེ་ཏེ་ང་བཅས་ར་མར་ཕགཔ་གསོ་མི་གི་མི་སེར་ཚུ་གིས་དེ་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་གྱི་ཐོག་ལས་སྦེ་འབད་བ་ཅིན་ཏེ་ཧེ་མ་ལས་ནད་མ་འོངམ་ལས་རིམ་གྲོ་འདི་ད་ཨ་ནི་རིམ་གྲོ་བཟུམ་ཅིག་སྦེ་ཡར་སོ་ཡི་པ་ལགས། ལགས། ཏེ་ཨ་ནི་ང་བཅས་ཚོད་འཛིན་འབད་ནི་གི་ཏེ་འགན་ཁུར་དང་ཏེ་འདི་གུ་ལུ་ཏེ་འཛིན་སྐྱོང་ཚུ་བཏང་མ་དགོ་པར་འདི་གིས་ར་ཧ་ལམ་བཀག་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཅི་ནཱ་ཌོག་ཊར་ཞུ་ད་གི་ལགས། ད་ད་ལྟོ་ནཱ་ང་བཅས་རྡོ་ཤིང་གོང་ས་གིས་གསུངས་ཏེ་འདི་ང་བཅས་ར་བཀག་ཐབས་འབད་ཐབས་དང་འདི་གཞུང་གི་ཁ་ཐུག་ལས་གོ་བརྡ་སྤྲོད་མ་བཏུབ་བཏུབ་སྦེ་མཛད་གནང་ནུག། ཏེ་ང་བཅས་ར་མི་སེར་ཕགཔ་གསོ་སྐྱོང་འཐབ་མི་འདི་ཚུ་འདི་ཁོང་ར་གི་འབབ་ཁུངས་ཀྱི་དོན་ལུ་ལོས་ཀྱང་དེ་འབདཝ་ད་ལ་ལུ་ཅིག་གིས་ད་ང་བཅས་ར་ང་བཅས་ནང་འཁོད་ཀྱི་ཤ་འདི་ཚུ་ཨ་ཙི་ཅིག་གོང་མཐོ་དྲགས་མས་ཟེར་ཨ་ནི་བཟུམ་སྦེ་ནག་ཚོང་དང་འདི་བཟུམ་འཐབ་མི་དེ་ལས་ཕྱི་ཁ་ལས་སྦེ་བཏོན་ཏེ་གིས་སྦེ་ཉོ་སྟེ་བཟའ་མི་ཨ་ནི་ཚུ་ད་གཞུང་གིས་མ་མཁྱེན་ཏེ་འབད་རུང་ང་བཅས་ལ་ལུ་ཅིག་རོགས་ཕགཔ་གསོ་མི་དང་འདི་ཚུ་ཤེས་ཏེ་སྦེ་འདི་ཚུ་སྙན་ཞུ་འབད་ཐངས་དང་འདི་ཚུ་ཏེ་ཕར་ད་ང་བཅས་ར་འབྲེལ་བ་ཡོད་པའི་གི་ལས་ཁུངས་ཚུ་ལུ་ཏེ་ཐོ་བཀོད་འབད་ཐངས་སྙན་ཞུ་འབད་ཐངས་འདི་ཚུ་འདི་གི་རིམ་པ་ཅིག་ཡོད་ག་ལགས། འདི་འབད་བ་ཅིན་ག་དེ་སྦེ་འབད་དགོཔ་འདི་འབད་ད་ཆོག་མ་ཆོག་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ཡ་ཡོད་ལགས། ད་ང་བཅས་ར་གི་ད་ཊོལ་ཕི་རི་ནམ་བར་ཡོད་ལགས། ད་ལགས། ང་བཅས་ཀྱི་སྒོ་ནོར་ལས་ཁུངས་ཀྱི་འབད་བ་ཅིན་འདི་1244ལགས། ལགས། 1244ལགས། ལགས། ཏེ་བཱཕ་ར་གི་འབད་བ་ཅིན་འདི་1555ལགས། སོ་ཨ་ནི་སྦེ་ཡོད་ལགས། ད་འདི་འཕྲོ་ལས་ད་རིན་མེད་ག་ནི་རིན་གོང་ག་ནི་མ་ཕོག་པར་ལགས། ད་སྙན་ཞུ་འབད་དགོ། ད་ང་བཅས་ASF འདི་ད་ནོ་ཊི་ཕའི་བཱལ་ཌི་ཟིས་ཨིན་ཅི་མིན་ཅི་སྙན་ཞུ་འབད་དགོ་པའི་གི་ཨ་ནི་ཅིག་ཨིན་ལགས། ད་དོགས་པ་སྤུ་ཙམ་ཅིག་མེད་པར་ར་ད་ག་དེམ་ཅིག་དོགས་པ་ཡོད་པ་ཅིན་ཨིན་ཅི་མིན་ཅི་ད་འདི་འཕྲོ་ལས་སྙན་ཞུ་འབད་དགོ་པའི་གི་ནད་གཞི་ཅིག་ཨིན་ལགས། ད་ག་དེམ་ཅིག་སྦེ་ད་ཕགཔ་གཅིག་ཤི་གཉིས་ཤི་ད་ང་བཅས་འབྲུག་པའི་མི་མང་ང་བཅས་ར་མང་ཤོས་ཅིག་གིས་ར་སོ་ནམ་པ་ལགས་ཕགཔ་གསོ་སྐྱོང་འབད་མི་འདི་ཚུ་གིས་ལགས་ད་གཅིག་ཤི་བ་ཅིན་གཅིག་ཙམ་ཤི་ཤི་ཟེར་ཨ་ཙི་མངམ་ཤོས་ད་ཡང་སྙན་ཞུ་འབད་ནི་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་སྦེ་ད་སྙན་ཞུ་འབད་ནི་ནང་ང་བཅས་ཀྱིས་ད་དུས་ཚོད་གནམ་མེད་ས་མེད་འགོར་བ་ཅིན་ད་དར་ཁྱབ་འགྱོ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ད་སྙན་ཞུ་འདི་ཨིན་ཅི་མིན་ཅི་ད་རབ་བྱུང་འདི་འཕྲོ་ལས་དེ་མེན་འདི་ཆུ་ཚོད་24གི་ལགས། ནང་འཁོད་ནང་ར་འབད་དགོ་པའི་གི་ཨིན་ལགས། ཉིནམ་གཅིག་ནང་འཁོད་ནང་འོང་ལགས། ལགས། ནང་འཁོད་ནང་འབད་དགོ་པའི་གི་ཨ་ནི་ཅིག་ཨིན་ལགས། ལགས། ལགས། ད་ང་བཅས་ད་དཔྱེ་འབད་བ་ཅིན་ད་ང་བཅས་བཟུམ་ཅིག་གིས་ད་རུང་ཨ་ནི་ཤ་འདི་ཚུ་ནང་འདྲེན་འབདཝ་ཨིནམ་ཤེས་ཏེ་འབད་བ་ཅིན་འདི་ཚུ་ཡང་སྙན་ཞུ་འབད་བ་ཅིན་ད་འབད་ས་གི་འདི་ས་གོ་འདི་ཚུ་འདུག་པ་འདི་སྨོ་ལགས། ཨིན། ལགས། ད་འདི་ཚུ་ང་བཅས་ར་མི་སེར་གྱིས་མཁྱེན་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཧ་ལམ་ང་ར་གིས་ཞུ་དགོ་མི་འདི་ཚུ་ད་རེས་དོན་ཚན་དང་འབྲེལ་བ་ཡོད་མི་ཚུ་དྲི་བ་འདི་ཚུ་ཞུ་ཚར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་ལོགས་སུ་སྦེ་མི་ཞུ། དང་པ་ར་ནཱ་རྡོ་ཤིང་གོང་ས་པའི་ཁ་ཐུག་ལས་ད་ད་རེས་ངེ་གི་དྲི་བ་ནང་མ་ཚུདཔ་ད་ང་བཅས་ར་མི་སེར་ད་ད་རེས་ཕགཔ་དང་འབྲེལ་བ་ཡོད་མི་ཕྱག་ལཱ་གནང་མི་འབད་རུང་འདྲ་དེ་མེན་པའི་གི་སྤྱིར་བཏང་ང་བཅས་མི་སེར་གྱིས་མཁྱེན་དགོཔ་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་ལགས། ལགས་ལགས། ད་ད་རེས་ནཱ་ང་བཅས་རྒྱང་བསྒྲགས་གཟིགས་སྡོད་མི་མི་སེར་ག་ར་ལུ་ཏེ་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་གཅིག་ད་དབྱེ་བ་ཕྱེ་སྟེ་ཞུ་བ་ཅིན་གཅིག་ང་བཅས་ར་མི་སེར་སྤྱིར་བཏང་མས་ལགས། ཏེ་སྤྱིར་བཏང་ལུ་ཏེ་ང་བཅས་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་50དང་ཁ་སྐོང་གི་ཏེ་ད་དེའི་ཁེ་ཕན་ལུ་བཏང་སྟེ་གིས་ཏེ་ང་བཅས་ར་ཏེ་ཕགཔ་ཤ་ནང་འདྲེན་ཚུལ་མིན་གྱི་ཐོག་ལས་ཁྲིམས་ལས་འགལ་ཏེ་གིས་སྦེ་ཏེ་ནང་འདྲེན་འབད་ནི་འདི་ཨ་ཙི་ཅིག་འདི་ནང་ལས་འཛེམ་གནང་ཟེར་ཞུ་ནི་ལགས། ཏེ་རང་གིས་ཏེ་བལྟཝ་ད་ལུ་ཏེ་ཁེ་ཕན་ཧ་ལམ་50དང་ཅིག་འཇལཝ་ཨིན། དེ་འབད་ས་ཅིག་རུང་དེ་ལས་བརྟེན་ཏེ་གིས་སྦེ་ནད་གཞི་འདི་ནཱ་རྒྱལ་ཁབ་ནང་ཐོན་མཐོང་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གྱོང་གུད་སྦོམ་སྦེ་ཕོག་པས་ཟེར་ཞུ་ནི་ལགས། ཏེ་གྱོང་གུད་འདི་ང་བཅས་ར་མི་སེར་ འཚོ་བ་ཕབ་ལུ་བརྟེན་སྡོད་མི་གི་མི་སེར་ཚུ་ལུ་མས། དེ་དང་བསྟུན་ཏེ་སྦེ་ང་བཅས་ར་གཞུང་ལུ་ལགས་ད་རྒུད་འཐུས་ཚུ་སྤྲོད་ཨ་ནི་འབདཝ་ད་ལུ་ཏེ་དེ་དང་བསྟུན་ཏེ་སྦེ་གི་ང་བཅས་ར་ཚད་འཛིན་འབདཝ་ད་ལུ་མ་དངུལ་མང་ཧེང་བཟུམ་ཅིག་འགྱོ་ཡི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ཨ་ནི་ཅིག་གཟིགསམ་གནང་ཟེར་ཞུ་ནི་ལགས། ཏེ་གཉིས་པམ་འདི་ང་བཅས་ར་ཕབ་སོང་མི་གི་མི་སེར་ཚུ་མས་ལགས། ཏེ་ཕབ་སོང་མི་མི་སེར་ཚུ་ལས་ཏེ་ཨ་ཙི་ཅིག་ཏེ་ད་ང་གོང་ལུ་ཞུ་དོ་བཟུམ་སྦེ་ཕབ་སོང་དང་བྱ་སྒོའི་ལམ་ལུགས་དང་རིམ་པ་ཚུ་ཡོད། ཏེ་ཨ་ནི་ཚུ་ལག་ལེན་འཐབ་ཐབས་ལུ་ཨ་ཙི་ཅིག་ད་མ་དངུལ་ཐེབས་ཏེ་འགྱོ་འོང་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ཨ་ནི་གི་ཁེ་ཕན་འདི་སྦོམ་ལོག་ལྟབ་གསུམ་ལྟབ་ཏེ་བཅུ་ལྟབ་སྦེ་ཏེ་རྩིས་ར་རྐྱབ་པ་ཅིན་ཧ་ལམ་བརྒྱ་ལྟབ་སྦེ་ཏེ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕབ་སོང་མི་མི་སེར་ཚུ་གིས་ཏེ་ད་ཕབ་སོང་ཐངས་ཏེ་ལྟོ་བྱིན་ཐངས་ལས་འགོ་བཙུགས་ཏེ་ཕབ་བཞག་ཐངས་ལས་འགོ་བཙུགས་ཏེ་འཕྲོད་བསྟེན་ཚུ་ག་དེ་སྦེ་བཞག་ན་འདི་ཚུ་ཏེ་ཨ་ཙི་ཅིག་སྒོ་ནོར་གྱི་སྒྲིག་གཞི་དང་ལམ་ལུགས་དང་བསྟུན་ཏེ་གིས་སྦེ་ཏེ་གཟིགས་གནང་ཟེར་ཞུ་ནི་ལགས། ལགས་སོ། མཇུག་ར་ལགས། ནཱ་གི་ཁ་ཐུག་ལས་ལགས་ད་ནཱ་ང་བཅས་ར་གྲོགས་རའི་ཁ་ཐུག་ལས་མ་ཚུད་མི་ནཱ་གིས་ཐེབས་རེ་གསུང་ནི་ཡོད་པ་ཅིན་ལགས། ལགས་སོ་བཀའ་དྲིན་ཆེ་ལགས། ད་གསོལ་འདེབས་ངོ་མ་ར་ང་བཅས་ར་མི་སེར་ལགས། ད་ང་བཅས་སྒོ་ནོར་ལས་ཁུངས་རྐྱངམ་ཅིག་མེན་པར་ང་བཅས་བཱཕ་ར་ལུ་ང་བཅས་ཁྲིམས་སྲུང་འགག་སྡེ་ལུ་རྐྱངམ་ཅིག་མ་བཞག་པར་ལགས། ད་ང་བཅས་མི་སེར་རེ་རེ་གི་འགན་ཁུར་ཕོགཔ་མས་ལགས་ནཱ་ལུ་འདི། ད་ག་ར་འགན་ཁུར་དང་འགན་འཁྲི་འབག་སྟེ་ལགས། ད་ནང་འདྲེན་འབད་ནི་གི་འདི་ཚུ་འདི་གནམ་མེད་ས་མེད་སྤང་དགོཔ་འདི་གལ་ཆེ་ལགས། ད་ཨ་ནི་གིས་སྦེ་ད་ང་བཅས་ད་ཉེན་ཁ་འདི་ར་ད་ཁ་ཙ་བཀག་ནི་བཟུམ་སྦེ་ང་བཅས་ASF འདི་འགྱོ་མ་བཅུག་ཟེར་སྦེ་ང་བཅས་ཨ་ནི་ལགས། ད་ཁ་ཙ་བཀག་ནི་བཟུམ་སྦེ་ག་ར་བརྡ་ཁྱབ་འགྱོ་བ་ཅིན་དེ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ASF འདི་ཁ་ཙ་བཀག་ནི་བཟུམ་སྦེ་ར་འགྱོ་འོང་ལགས། ད་ལྟོ་འདི་ང་བཅས་ནང་ན་ཡོད་ཨ་ནི་ལགས། ད་བཀག་འཛིན་འབད་མི་འདི་ཡང་ད་མ་པ་ལས་མེདཔ་སྦེ་རྩ་མེད་བཏང་ནི་གི་ཨིན་པས་ལགས། ད་ཨ་ནི་ཅིག་ཡང་གསོལ་འདེབས་ཅིག་ད་ང་བཅས་མི་རེ་རེ་བཞིན་དུ་གིས་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་གལ་ཆེ་ཞུ་ནི་ཨིན་ལགས། ད་ཨ་ནི་བཟུམ་མཐོང་སྟེ་འབད་རུང་སྙན་ཞུ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ལགས། ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་གྲོགས་ར་གཉིས་བྱོན་ཏེ་གིས་སྦེ་ད་ང་བཅས་ར་ད་རེས་ཏེ་ཨེཕ་རི་ཀན་སུའིན་ཕི་བར་གྱི་སྐོར་ལས་མ་བཏུབ་བཏུབ་སྦེ་གསུང་གནང་། འདི་ང་བཅས་ར་མི་སེར་གྱིས་མཛད་དགོཔ་དང་འདི་ཚུ་ཏེ་ཁྱེད་རའི་གི་བསླབ་བྱ་འདི་ཚུ་མ་བཏུབ་གསུང་གནངམ་ལུ་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད་ལགས། ད་དུས་ཚོད་ཅིག་ཁར་ང་བཅས་ལས་རིམ་བཏང་ཡི། ད་འདི་ད་ང་བཅས་ནད་གཞི་འདི་རྒྱལ་ཁབ་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕབ་དང་འབྲེལ་བ་འཐབ་སྟེ་གིས་སྦེ་སྡོད་མི་ཚུ་ལུ་སྐུ་གྱོང་ག་དེ་སྦེ་ཡོད་ག་གཞུང་ལུ་སྐུ་གྱོང་ག་དེ་འདི་ག་ར་གིས་མཁྱེན་ས་དང་གཟིགས་ས་མེད། དེ་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་ཏེ་ཏི་རུབ་ཆམ་ཆིམ་ཅིག་གི་ཁེབ་ས་ལུ་མ་བལྟ་བར་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་གཟིགས་དགོཔ་ཁག་ཆེ། ང་བཅས་ར་ཚོང་ལཱ་འདི་ལས་བརྟེན་སྡོད་མི་ཚུ་ལུ་ཡང་ཏེ་ཐུགས་བཞེད་གནང་དགོཔ་ཁག་ཆེ་ལགས། དེ་གིས་མ་དོ་རང་ཏི་རུ་ཏེ་500་600གི་ཁེ་ཕན་བལྟ་ཡོད་ཟེར་ད་མ་ཏི་རུ་འབུམ་འབུམ་སྦེ་ཏེ་ཕར་རྒུད་འཐུས་འདི་ཚུ་བཏབ་དགོཔ་དང་ཉེས་བྱ་འདི་ཚུ་བཏབ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་ད་མ་བདེ་བའི་གནས་སྟངས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཐུགས་ཁར་བསྣམ་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། PT Enterprise ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱས་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབད་བར་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། བུད་མེད་ཀྱིས་ལགས་ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད་ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱིན་མི་ཚུ་ལུ་ཞབས་ཏོག་ཚུ་ག་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རྒྱ་ཚ་པདྨ་གེ་སར་སྡོང་པོ་ལ། ཡ་མཚན་ཆོས་རྒྱལ་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གཙོ་དོན། ན་ཧིང་སློབ་རིམ་10པའི་གི་ཆོས་རྒྱུགས་བཀལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་71ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཤུལ་མ་གི་རྩིས་ལོ་གི་དོན་ལས་འཆར་དངུལ་འདི་དངུལ་ཀྲམ་ཐེར་འབུམ་72ཨིན་པའི་ཚོད་རྩིས་བཏོན་ཏེ་འདུག། ཐིམ་ཕུག་དཀར་སྦི་ས་ལུ་སྡོད་མི་ཚུ་ཁོང་ར་གི་ས་གནས་ས་ཁོངས་འཆར་གཞི་འདི་ཆ་འཇོག་འབད་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ལོ་2022ལུ་སློབ་རིམ་10པའི་གི་ཆོས་རྒྱུགས་བཀལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་71ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ད་དེ་ཡང་ཧེ་མ་གི་ལོ་དང་ཕྱདཔ་ད་བརྒྱ་ཆ་1.46གིས་ཡར་སེང་སོང་སྟེ་འདུག། ཏེ་འབྲུག་གི་སློབ་གྲྭ་དང་ཆོས་རྒྱུགས་བརྟག་ཞིབ་ཚོགས་སྡེ་གིས་སློབ་རིམ་10པའི་གི་གྲུབ་འབྲས་འདི་ད་རིས་གསལ་བསྒྲགས་འབད་ཡོདཔ་ཨིན། ཐིམ་ཕུག་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་ལས་ཝེ་དཱནྟ་བྷན་དཱ་རི་གིས་སྐུགས་ཚད་བརྒྱ་ཆ་95ཐོབ་སྟེ་ཨང་དང་པ་ཐོན་ནུག། At this moment, I am overwhelmed with joy to be གྲུབ་འབྲས་དེ་སྦེ་སྟོན་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། ང་གིས་ཨང་དང་པ་ཐོན་འོང་ཟེར་མནོ་བསམ་ར་མ་བཏང་། ད་རིས་གྲུབ་འབྲས་དེ་སྦེ་སྟོན་ཚུགས་མི་ལུ་ང་རའི་ཕམ་དང་སློབ་དཔོན་དེ་ལས་ཆ་རོགས་ཚུ་ག་ར་སེམས་དགའ་དགོ་འོང་ཟེར་མནོཝ་མས། Like this has happened. དེ་ལས་དགེ་ལེགས་ཕུག་ལུ་ཡོད་པའི་བློ་གསལ་རྒྱ་མཚོ་རིག་པའི་འབྱུང་གནས་ནང་ལས་མང་ཐོས་དཔལ་མོ་གིས་སྐུགས་ཚད་བརྒྱ་ཆ་93.2ཀླད་ཀོར་ཐོབ་སྟེ་ཨང་གཉིས་པ་ཐོན་ཏེ་འདུག། I would like to thank my parents, my mom. ད་རིས་གྲུབ་འབྲས་འདི་ཐོན་མི་འདི་ཨའི་གིས་རྒྱབ་སྐྱོར་འབད་མི་འདི་གིས་ཨིནམ་ལས་དམིགས་བསལ་གྱིས་ར་མོ་ལུ་བཀའ་དྲིན་དགའ་ཚོར་སྦོམ་ཡོད། དེ་བཟུམ་སྦེ་ག་ཅི་གི་ཐད་ལས་འབད་རུང་ང་ལུ་རྒྱབ་སྐྱོར་འབད་མི་སློབ་དཔོན་ཚུ་ལུ་ཡང་བཀའ་དྲིན་དགའ་ཚོར་ཡོད། Many great teachers throughout my life. དེ་བཟུམ་སྦེ་ཨང་གསུམ་པ་འདི་ཐིམ་ཕུག་ཁ་ས་གྲབ་ཆུ་འབྲིང་རིམ་སློབ་གྲྭ་བར་མའི་ནང་ལས་ཚེ་དབང་བཟང་མོ་གིས་ཐོན་ཡོདཔ་ད་མོ་གིས་སྐུགས་ཚད་བརྒྱ་ཆ་92.2ཀླད་ཀོར་ཐོབ་ནུག། དེ་ལས་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བའི་ནང་ལས་བསོད་ནམས་ཆོས་སྒྲོན་གྱིས་སྐུགས་ཚད་བརྒྱ་ཆ་70.8ཀླད་ཀོར་ཐོབ་སྟེ་ཨང་དང་པ་ཐོན་ཏེ་ཡོདཔ་ཨིན་མས། ཨེམ་ཆི་གི་ས་གོ་ནང་ལྷོད་དགོ་མི་འདི་དང་པ་ཟེརཝ་ད་ལུ་དཀོན་མཆོག་གསུམ་གྱི་ཐུགས་རྗེ་དང་དེ་ལས་གཉིས་པ་ཟེརཝ་ད་ལུ་ང་ར་གི་ཕམ་གཉིས་ཀྱི་བཀའ་དྲིན། དེ་ལས་གསུམ་པ་ཟེརཝ་ད་ལུ་ང་གི་སློབ་གྲྭ་གི་སློབ་དཔོན་འདི་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནངམ་ལས་བརྟེན་ཏེ་གིས་སྦེ་ང་ཨེམ་ཆི་གི་ས་གོ་ནང་ལྷོད་ཡི་ཟེར་ཞུ་ནི་ལགས། ཏེ་ད་རིས་ང་གི་ཨེམ་ཆི་གྲུབ་འབྲས་ཨེམ་ཆི་ཐོནམ་ད་ལུ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཨོ་རྒྱན་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་68.4ཀླད་ཀོར་ཐོབ་སྟེ་ཨང་གཉིས་པ་དང་སྐུགས་ཚད་བརྒྱ་ཆ་67.6ཀླད་ཀོར་ཐོབ་སྟེ་བདེ་སྐྱིད་གཡང་འཛོམས་ཀྱིས་ཨང་གསུམ་པ་ཐོན་ཏེ་འདུག། ཁོང་གཉིས་ཆ་ར་སྟག་རྩེ་སློབ་གྲྭ་ལྟེ་བ་ནང་ལས་ཨིན་མས། ཏེ་ན་ཧིང་སྤྱི་ཟླ་12པའི་ནང་ལས་སློབ་ཕྲུག་10500ལྷགཔ་ཅིག་གིས་ཆོས་རྒྱུགས་བཀལ་ས་ལས་སློབ་ཕྲུག་8008ལྷགཔ་ཅིག་གིས་མཐར་འཁྱོལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་རྩིས་ལོ་2023དང་2024གི་འཆར་དངུལ་འདི་དངུལ་ཀྲམ་ཐེར་འབུམ་72ཨིན་པའི་ཚོད་རྩིས་བཏོན་ཏེ་འདུག། ཏེ་འཆར་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་41འདི་རྒྱུན་སྐྱོང་གི་མ་དངུལ་དང་གཞན་མི་ལྷག་ལུས་འདི་གསར་སྒྲུབ་ཀྱི་མ་དངུལ་སྦེ་ལག་ལེན་འཐབ་ནི་ཨིན་མས། ཨིན་རུང་ཚོད་རྩིས་བཏོན་ཏེ་ཡོད་མི་འཆར་དངུལ་ཡོངས་བསྡོམས་འདི་འགབ་ཚུགས་ནི་གི་དོན་ལས་དངུལ་ཀྲམ་ཐེར་འབུམ་19མ་ལངམ་ཅིག་ཕྱི་ཁ་ལས་དང་ནང་འཁོད་ཀྱི་ཐོན་ཁུངས་ཚུ་ལས་སྐྱིན་འགྲུལ་ལེན་དགོཔ་ཐོན་ནི་ཨིན་མས། རྩིས་ལོ་2023དང་2024གི་དོན་ལུ་ཚོད་རྩིས་བཏོན་ཏེ་ཡོད་མི་འཆར་དངུལ་ཡོངས་བསྡོམས་ལས་ད་རེས་དངུལ་ཀྲམ་ཐེར་འབུམ་53དང་ས་ཡ་ལྔ་ལས་བརྒལ་མེདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་40ལྷགཔ་ཅིག་འདི་ནང་འཁོད་ཀྱི་འོང་འབབ་དང་དངུལ་ཀྲམ་ཐེར་འབུམ་9དང་ས་ཡ་800འདི་ནང་འཛིན་ཚུ་ཨིན་མས། དེ་གིས་སྦེ་ཚོད་རྩིས་བཏོན་ཏེ་ཡོད་པའི་འཆར་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་18དང་ས་ཡ་94འདི་བདེ་སྒྲིག་འབད་དགོཔ་ཐོན་ནི་ཨིན་མས། དངུལ་རྩིས་ལྷན་ཁག་ནང་ལས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་རྒྱལ་ཁབ་ཀྱི་དཔལ་འབྱོར་འདི་སྤྱིར་སྙོམས་ལུ་བརྒྱ་ཆ་5གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཞབས་ཏོག་དང་བཟོ་གྲྭ་འཕྲུལ་ཁང་དེ་ལས་གློག་མེ་ལས་འགུལ་ཚུ་ལོག་སྒྲིང་སྒྲི་ཐལ་དོ་ཡོདཔ་ལས་དཔལ་འབྱོར་ལུ་ལྷན་ཐབས་བྱུང་སྟེ་འདུག། ཏེ་ལྷན་ཁག་གིས་བཀོད་མི་ནང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་མི་དང་བསྟུན་འཆར་དངུལ་མ་ལང་མི་གི་ཐད་ཁར་སྟབས་མ་བདེཝ་སྦོམ་སྦེ་མི་ཐོནམ་འོང་ཟེར་བཤད་ཅི། ད་རུང་གསལ་བསྒྲགས་དང་འཁྲིལཝ་ད་གློག་མེ་ཕྱིར་ཚོང་འདི་ཡར་སེང་འགྱོ་དོ་ཡོདཔ་ལས་ནང་འདྲེན་དང་ཕྱིར་ཚོང་གི་བར་ན་ཁྱད་པར་ཆགས་མི་འདི་ཕྱི་དངུལ་གསོག་འཇོག་མར་ཕབ་འགྱོ་མི་འདི་ཡར་དྲག་འགྱོ་བའི་རེ་བ་ཡོད་ཟེར་ཨིན་མས། ཨིན་རུང་ད་རེས་སྐབས་ཅིག་ནད་ཡམས་དང་སྲིད་སྐྱོང་གི་གནད་དོན་ཚུ་ལས་བརྟེན་དཔལ་འབྱོར་ཡར་འཕར་འདི་འགྲོས་ཀྱིས་སྦེ་འགྱོ་ནི་ཨིན་པའི་ཁར་ཡུདཔ་ཅིག་ཁ་ལས་འཛམ་གླིང་གི་དཔལ་འབྱོར་ཉམས་མི་དང་བཟའ་འཐུང་དང་ནུས་ཤུགས་ཀྱི་གོང་ཚད་ཡར་སེང་འགྱོ་མི་དེ་ལས་ལྟ་བཤལ་ལས་བརྟེན་པའི་འོང་འབབ་མར་ཕབ་འགྱོ་མི་དང་འབྲེལ་བའི་ཉེན་ཁ་ཚུ་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ཆུ་སྦུག་རྒེད་འོག་གི་ཡ་བི་ས་སྤྱི་འོག་ནང་ལུ་ཞིང་ལཱ་འབད་མི་ཚུ་གིས་ཨེ་མ་དང་འབྲེལ་བའི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་སྤྱི་འོག་དེ་ནང་ལུ་ཡོདཔ་ཅིག་ཞིང་ལཱ་འབད་མི་ག་ར་གིས་ཚོང་འབྲེལ་འཐབ་ནི་གི་དོན་ལས་ཨེ་ཆ་གསོ་ནི་གི་ལཱ་ཚུ་འབད་བའི་བསྒང་ར་འདུག། སྐྱེས་ལོ་56ལང་མི་ཨཔ་རྣམ་རྒྱལ་གྱིས་དེཝ་སྦེ་མ་སྡོད་པར་ཧེ་མ་ཉིནམ་དག་པ་ཅིག་གི་རིང་ཁོ་རའི་ཨེ་ཆ་ཚུ་གཡུར་མ་གཡུར་དོ་ཡོདཔ་ད་ཁོ་གིས་དྲོ་པ་ལས་ཕྱི་རུ་ཚུན་ཚོད་ཨེ་ཆ་གི་ལཱ་ཚུ་འབད་དོ་ཡོདཔ་ཨིན་མས། ད་རེས་ཨེ་ཆ་ཚུ་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ལས་རྣམ་རྒྱལ་ཁོ་ར་སེམས་དགའ་སྟེ་འདུག། ཏེ་རྣམ་རྒྱལ་ལུ་ཨེ་ཆ་གསོ་ནི་གི་ལཱ་ཚུ་འབད་ནི་ནང་ཁོ་རའི་ཨམ་སྲུ་གིས་ཆ་རོགས་འབད་དོ་ཡོདཔ་ད་ཁོང་གཉིས་ཀྱིས་ཨེ་ཆ་ཚུ་ཚོང་འབྲེལ་གྱི་དོན་ལས་གསོ་སྟེ་ད་རེས་འབདཝ་ད་ལོ་དག་པ་ཅིག་འགྱོ་སྟེ་ཡོདཔ་ཨིན་མས། ཁོང་བཟའ་ཚང་གིས་སླབ་མིའི་ནང་ཨེ་མ་བཙོང་ནི་དང་ཕྱདཔ་ད་ཨེ་ཆ་སྦེ་བཙོང་ནི་འདི་སྟབས་བདེ་བས་ཟེར་བཤད་ཅི། ཏེ་ན་ཧིང་ཁོང་གཉིས་ཀྱིས་ཨེ་ཆ་ཚུ་བཙོང་མི་ལས་བརྟེན་འོང་འབབ་དངུལ་ཀྲམ་50000ཐོབ་པའི་ཤུལ་མ་ད་རེས་ཁོང་རའི་ས་གཞི་ཌེ་སི་མཱལ་70ནང་ཨེ་མ་གི་སོན་བཏབ་ནུག། ཏེ་ད་ཨེ་ཆ་འདི་འབད་བ་ཅིན་ཏེ་སོན་འདི་བཏབ་ཅི། ཏེ་དེ་ནས་ད་གཡུར་སྦེ་འབད་ཞིནམ་ལས་ཏེ་བེའུ་ཅིག་བཙོངམ་ད་ཏེ་ཏི་རུ་ཕྲང་ཕྲང་ཏི་རུ་ཁ་བགོ་འགྱོ་བཏུབ་པས་ལགས། ཏེ་ནི་ཨེ་མ་འདི་གུ་ལྷོདཔ་ད་ལུ་ཏེ་དང་པ་ཅིག་ང་བཅས་ར་ལྕངམ་འདི་ཕར་སྤེལ་དགོ་པས། གཉིས་པ་ཅིག་ཏེ་ང་བཅས་ར་གི་རྡོག་མ་འདི་བཏོག། དེ་ནས་དེ་ནང་ལུ་ཏེ་ཁྲེ་ཁྲེ་ཁ་སྦུབ་སྟེ་ཨ་ནི་སྦེ་ཏེ་ཨ་ཙི་མངམ་རྐྱབ་མས་ལགས། ཨེ་ཆ་འདི་གིས་ཏེ་ཡོདཔ་ཅིག་ང་བཅས་ཀྱིས་ཏི་རུ་གུ་ཁ་བགོ་བ་ཅིན་ཏེ་ཡོདཔ་ཅིག་སྟོང་ཕྲག་30 40ཏེ་ཨ་ནེམ་ཅིག་ཁོ་ཨེ་ཆ་འདི་གིས་ཨ་ནི་སྦེ་བཟོ་ད་ལགས་རུང་། ད་རེས་ཨེ་ཆ་སྒོ་སྡེ་སྐྱེ་མི་ཡར་སེང་འགྱོ་མི་དང་བསྟུན་ཁོང་བཟའ་ཚང་གཉིས་དང་གཞན་མི་ཞིང་ལཱ་འབད་མི་ཚུ་གིས་ཨེ་ཆ་གི་ལཱ་འབད་ནི་ནང་སེམས་ཤུགས་བསྐྱེད་དོ་ཡོདཔ་ཨིན་མས། ང་ར་གིས་འབད་བ་ཅིན་ཏེ་ད་ལྟོ་ཨ་ཙི་ཙི་བེག་48དེ་ཅིག་བཏབ་སྟེ་ཡོད་ལགས། ཏེ་ཕར་ཕོ་ཤུ་ཐ་མ་ལས་ཡོདཔ་ཅིག་གཙོ་བོ་ལྔ་དྲུག་ཅིག་ར་ཐོན་ཡི་ལགས། ཝའེ་ད་ཁྱོད་ཨེ་ཆ་འདི་འབད་ནི་ག་ལས་བཙོང་མ་ད་སྨ་རེ་ཨ་ཙི་བཞག་དགོ་སྨ་རེ་ཟེར་ལགས། ད་ཨ་ནི་འབདཝ་ལས་ཅིག་ཏེ་ང་ར་ཨ་ཙི་ཙི་བཙུགས་སྦེ་སྦེ་ཏེ་ལྷབ་འདི་ག་དེ་སྦེ་ལང་སོང་ག་མ་མནོ་ཡི་དོ་གི་ཅིག་ང་ར་ཆགས་ཏེ་ཡོད། ཏེ་ཨིན་རུང་ར་ང་ར་ཨ་ཙི་བཙུགས་སྦེ་སྦེ་ཏེ་ཁོང་ལུ་ཏེ་དུམ་གྲ་ཅིག་བཙོང་ནི་གི་རེ་བ་བསྐྱེད་ཞིནམ་ལས་སྦེ་ཏེ་ལཱ་འདི་ཨ་ཙི་མངམ་འབད་མི་འདི་དེ་ལས་བརྟེན་ཏེ་ཨིན་ལགས། ད་རེས་ཚོང་ལམ་གྱི་དཀའ་ངལ་མེདཔ་ལས་གཞན་མི་ཞིང་ལཱ་འབད་མི་ཚུ་གིས་ཡང་ཨེ་ཆ་གི་ལཱ་འདི་ཚོང་འབྲེལ་གྱི་གནས་ཚད་ཁར་འབད་དོ་ཡོདཔ་ཨིན་མས། ཨེ་ཆ་གཞན་ཁའི་གི་མི་ཚུ་གིས་པུ་ར་ནཱ་འོང་མི་ལགས། ང་བཅས་ནཱ་ལུ་ལས་མར། ཏེ་ཨེ་ཆ་པུ་ར་ང་བཅས་ནཱ་ལས་འབག། ཏེ་དེ་ལས་འོང་ན་གཞན་མི་གིས་བཙོང་མ་ཚར་ཡི། ཏེ་ཧང་ཇོ་ཨ་ཙི་རེ་ཡོད་པ་ཅིན་ཏེ་ང་བཅས་ར་བ་ཛར་འབག་སྦེ་བཙོང་མི་ལགས། ན་ཧིང་རི་ཨ་རི་གཉིས་བཏབ་ཅི་ལགས། ཏེ་ཨ་རི་གཉིས་བཏབ་ད་སྟོང་ཕྲག་30དེ་ཅིག་ཐོབ་ཅི་ལགས། ཏེ་ད་དུས་ཅི་འདི་གསུམ་དེ་ཅིག་ཡོད་ལགས་ཨ་རི། ནཱ་ད་འོང་འབབ་འདུག་མནོ་སྟེ་ཨེ་ཆ་ཨ་ནི་སྦེ་ར་ཨོ་ཏོ་ཏོ་ཅིག་བཏབ། ཏེ་ལཱ་ཨོ་ཏོ་ཏོ་འབད་འབད་ཏེ་འདི་ལུ་ཅ་ལོ་མེད་པར་འབད་དོ་ལགས་ད། ད་དུས་ཅི་འབད་ནི་འདི་ཁེ་ཏེ་ཅིག་མི་ཐོབ་མནོ་ཨེ་ཆ་བཙོང་སྟེ་ཨ་ནི་ཅིག་རེ་བ་ཡོད་ལགས། གནམ་མེད་ས་མེད་རང་མི་ལ་མེད་པར་འབད་ནི་གནམ་མེད་ས་མེད་འབད་མི་ཚུགས་པས་ལགས། ན་ཧིང་རི་10དེ་ཅིག་རེ་ཐོབ་ཅི་ལགས། ད་རུང་དེ་ཚུ་ཨོ་ཏོ་ཏོ་སྦེ་འབག་བཞག་ཨོ་ཏོ་ཏོ་སྦེ་ཐོབ་སྦེ་ཏེ་ང་བཅས་དུས་ཅི་ཨོ་ཏོ་ཏོ་ཅིག་གི་བཟོ་ནི་གི་མནོ་བསམ་ཅིག་བཏང་ནི་ཡོད་ལགས། ཨེ་ཆ་ཆ་པ་ར་ལུ་150སྦེ་ཏེ་བཙོང་ནི་གི་མནོ་བསམ་ཅིག་ནཱ་བཏང་ནི་ཡོད་ལགས། ཏེ་ཁོང་ཆ་ཁྱབ་ཀྱིས་ཨེ་མ་གི་སོན་འདི་ཡང་ན་ཧིང་སྤྱི་ཟླ་12པ་མཇུག་བསྡུ་ཁམས་ཅིག་ཁར་བཏབ་ཡོདཔ་ད་ཨེ་ཆ་ཚུ་ཡང་དུས་ཅི་སྤྱི་ཟླ་4པ་འགོ་བཙུགས་ཁམས་ཅིག་ཁ་ལས་བཙོང་ཚུགས་པའི་རེ་བ་འདུག། ད་རེས་ཡེ་བི་ས་སྤྱི་འོག་ནང་ཁྱིམ་གུང་པ་40ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ཀ་ཝང་རྒེད་འོག་གི་མི་སེར་ཚུ་ཁོང་ར་གི་ས་གནས་ས་ཁོངས་འཆར་གཞི་འདི་ཆ་འཇོག་འབད་ནི་གི་དོན་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ས་ཁོངས་འཆར་གཞི་མེད་མི་སྤྱི་འོག་ཚུ་ནང་གི་ཁྱིམ་ཚུ་རྙིངམ་ཐལ་དོ་ཡོདཔ་མ་ཚད་གོང་འཕེལ་གྱི་ལཱ་ཚུ་ག་ནི་ཡང་འབད་མ་ཚུགས་པར་འདུག། ཏེ་སྤྱི་ལོ་2016འགོ་བཙུགས་ཁམས་ཅིག་ཁ་ལས་གནས་སྐབས་ཀྱི་དོན་ལུ་ཁྱིམ་ཚུ་རྐྱབ་ནི་ལས་བཀག་ཆ་འབད་ནུག། མདའ་བཞི་ཞོ་ཤུལ་དང་ཆགས་མེད་ནང་ཆོས་འཁོར་དེ་ལས་ཀུ་ཅུག་ཅན་སྤྱི་འོག་ཚུ་ནང་ས་གནས་ས་ཁོངས་འཆར་གཞི་འདི་ལོ་ལྔ་གི་ཧེ་མ་ལས་ལག་ལེན་འཐབ་དགོཔ་ཅིག་ཨིན་མས། ཨིན་རུང་སྤྱི་འོག་འདི་ཚུ་ནང་འཆར་གཞི་འདི་ལག་ལེན་འཐབ་མ་ཚུགས་མི་ལུ་བརྟེན་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་མ་ཚུགས་པར་འདུག། ཏེ་ང་བཅས་ར་གཞུང་ལས་ཏེ་ད་འཆར་གཞི་ག་ཅི་ར་བརྩམས་ཏེ་གི་ར་འབད་རུང་ད་དེ་ཚུ་ང་བཅས་ཀྱི་འཆར་གཞི་གི་མ་དངུལ་འདི་ཚུ་ང་བཅས་ནཱ་རྒེད་འོག་ནང་ལྷོད་དེ་འབད་རུང་ཨ་ནི་སྤྱི་འོག་ནང་ལས་ཕར་ང་བཅས་ཀྱིས་བཏང་ཐབས་ཅིག་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ད་དེ་ཚུ་ཡང་ང་བཅས་ས་གནས་ས་ཁོངས་ཀྱི་འཆར་གཞི་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་བཏང་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་དེ་ནང་ལུ་ཅིག་ཁག་ཆེ་ཤོས་ཅིག་ར་ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནམ་ར་ཏེ་དེ་ནང་ལུ་ཞལ་འཛོམས་ཚོགས་ཏེ་གི་ར་འབད་རུང་མི་སེར་གྱི་ཁ་ཐུག་ལས་འབད་རུང་བསམ་འཆར་འདི་དེ་ར་བཀོད་དེ་ཡོད་ཟེར་ཞུ་ནི། ཏེ་ས་གནས་ས་ཁོངས་འཆར་གཞི་གི་སྐོར་ལས་རྒེད་འོག་ཡིག་ཚང་གིས་རྫོང་ཁག་ཚོགས་འདུ་ནང་སྙན་ཞུ་ཕུལ་ཡོདཔ་ཨིན་རུང་ད་རེས་འཆར་གཞི་འདི་གི་གནས་ཚད་ཀྱི་ཐད་ཁར་བརྡ་དོན་ཧིང་སངས་ས་ཅིག་ག་ནི་ཡང་མིན་འདུག་ཟེར་བཤད་ཅི། ཏེ་ཊའུན་པི་ལེན་ལུ་སྒུག་ཞིནམ་ལས་ཏེ་ང་བཅས་ཀྱིས་ཏེ་ཁྱིམ་རྐྱབ་ནི་འདི་ཕར་བཞག་ཧེ་མ་གཞུང་ལས་ གནང་མི་འདི་གིས་གྲོང་སྡེ་ནགས་ཚལ་གྱི་ཁ་ཐུག་ལས་སྐྱིད་སྡུག་གནང་མི་གི་ང་བཅས་ཀྱི་ཤིང་ཆས་འདི་ཚུ་ཡང་པུ་ར་རུལ་སྦེ་ཨ་ནི་སྦེ་ཡོད་ཟེར་ཏེ་ལོ་མང་རབས་ཅིག་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནམ་ཏེ་ང་བཅས་ག་ར་ཏེ་གཞུང་དང་པ་བྱོན་རུང་གཉིས་པ་འོང་རུང་གསུམ་པ་བྱོན་རུང་ང་བཅས་ཀྱིས་ཨ་ནི་ཁོང་གིས་བཏུབ་བཏུབ་ཟེར་སླབ་སྟེ་གིས་སྦེ་ང་ག་ཏེ་ལས་སྦེ་བཀག་བཞག་སྟེ་ཡོདཔ་ཨིན་ན་ག་དེ་སྦེ་ཐོགས་ཏེ་ཡོདཔ་ཨིན་ན་ང་བཅས་ཀྱིས་རྩ་ལས་ཡང་ཧ་མ་གོ། ཏེ་ཁྲོམ་འདི་འབད་རུང་ཏེ་མགྱོགས་པ་ར་སེལ་ཚུགསཔ་ཏེ་མེན་ན་མེན་ཨིན་ན་ཨིན་མི་གི་ཏེ་ཨ་ནི་ལས་ལོ་རྒྱུས་འདི་ཧིང་སངས་ས་སྦེ་ང་བཅས་ཀྱིས་གོ་བ་ཅིན་ཏེ་ང་བཅས་སེམས་དགའ་ཡི་པ་ལགས། ཏེ་ང་བཅས་ཀྱིས་ཞུ་མི་འདི་ཏེ་ཁོང་གཞུང་གིས་ཏེ་ལཱ་འབད་མི་མིན་འདུག་ཟེར་ཏེ་ས་ཅིག་འོང་ཡི་པ་ལགས། ས་གཞི་ལས་ཁུངས་དང་ཨ་ནི་ཁོང་ཁྲོམ་འདི་ནང་ལས་ཁོང་མི་ཡིག་ཚང་ཁག་བཞི་དེ་ཅིག་གི་མི་འོང་ནུག་ལགས། ཏེ་ང་བཅས་ནཱ་གི་ཤེསཔ་མཐོང་མི་འདི་ཚུ་གིས་ཞུཝ་མས་ལགས། ཞུ་ནི་ཏེ་ཞུཝ་ད་ལུ་ཁོང་གིས་ངོས་ལེན་མིན་འདུག་ལགས་ང་བཅས་ལུ། ཐིམ་ཕུག་ཀྲ་ཝང་གི་སྦོ་ལོགས་སུ་ཨིན་ལགས། ཨ་ནཱ་ཀི་ལོ་མི་ཊར་7ཡོད་མི་ཀྲ་ཝང་གི་གྲངས་སུ་ར་ཨིན་ལགས། ཏེ་འབད་ཆ་ཆ་བལྟ་བ་ཅིན་གཡུས་མཐའ་ཟུར་ཅིག་བ་ང་བཅས་ཨ་ནཱ་ཅོག་ལགས། ག་ཅི་འབད་མ་སྟེར་ག་ཅི་བཅའ་མ་སྟེར། ཏེ་ད་ང་བཅས་ཨ་ནི་གཡུས་སྒོ་འདི་ནཱ་བུ་གིས་སྤྱན་གྱིས་གཟིགས་ས་ཨིན། ག་ར་མཁྱེན་ས་མཐོང་ས་ཨིན། ཨ་ནཱ་ཁྱིམ་ར་ར་ཀ་རོ་ཀ་དང་འབྲུག་པའི་ཁྱིམ་ཐོག་ཁྱིམ་རེ་རྐྱབ། ཏེ་དེ་ལས་ཆབ་གསང་རེ་བཏགས་གེ་ཟེར་རུང་ཏེ་བཏགས་མ་སྟེར། ད་ཁྱིམ་རྐྱབ་ནི་ཕར་སྦེ་ར་བྱས་ད་ཏེ་དཀའ་ངལ་ནི་ང་བཅས་ནཱ་སྦོམ་ཤོས་ར་ཨ་ནི་ལགས། ཀ་ཝང་རྒཔོ་གིས་སླབ་མི་ནང་ཁྱིམ་གུང་པ་ལ་ལུ་ཅིག་གིས་ཁ་ཚིག་གན་ཡིག་ཚུ་ཕུལ་ཏེ་ཁོང་རའི་ས་གཞི་ནང་ཁྱིམ་ཚུ་ཡང་རྐྱབ་ནུག་ཟེར་ཨིན་མས། ཨན་ཌར་ཊེ་ཀིང་འདི་ང་བཅས་ཁོང་ལུ་ཁོང་ལས་ལེནམ་ད་ལུ་ཏེ་ཁོང་གི་ཁ་ཐུག་ལས་གལ་སྲིད་ཀྱི་ཏེ་ད་ལེབ་གཉིས་པ་དང་ས་གནས་ས་གོ་གི་འཆར་གཞི་གཉིས་པ་དང་གསུམ་པ་འདི་གཏན་འཁེལ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལས་ཕར་ཏེ་ཁོང་གི་ཁྱིམ་གུ་ལས་ཕར་ཏེ་ད་ས་ཁྲ་འདི་ཚུ་ཕོག་ཤོརཝ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁ་ཐུག་ལས་ཏེ་གུས་བཀུར་འདི་རྩ་དང་སྤུ་ལས་ར་མི་དགོ་ཟེར་ཏེ་ཁོང་གིས་ཨ་ནི་བཟུམ་གྱི་ཏེ་ཞུ་ཡིག་འདི་ང་བཅས་རྒེད་འོག་ནང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཀ་པི་ས་གི་བཟོ་བཀོད་འཆར་གཞི་འདི་སྤྱི་ལོ་2016ལུ་ཆ་འཇོག་འབད་ཡི་ཟེར་ཨིན་མས། ཨིན་རུང་ཆུ་གཞི་བསྒྱུར་བཅོས་འབད་ནི་གི་ཐད་ཁར་མི་ཚུ་གི་ཁ་ཐུག་ལས་ས་གནས་ས་ཁོངས་འཆར་གཞི་འདི་ངོས་ལེན་འབད་མ་བཏུབ་ལས་སྤྱི་ལོ་2018ལུ་འཆར་གཞི་འདི་ལག་ལེན་འཐབ་མ་ཚུགས་ཟེར་བཤད་ཅི། ཏེ་ལྷན་ཁག་འདི་དང་འཁྲིལཝ་ད་གནད་དོན་འདི་སྤྱི་ལོ་2002ལས་2027གྱི་ཐིམ་ཕུག་གི་བཟོ་བཀོད་འཆར་གཞི་འདི་དུས་ཅི་སྤྱི་ཟླ་དྲུག་པའི་ནང་བརྩམས་ཚར་བའི་ཤུལ་མ་སེལ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་མི་མང་ཤོས་ཅིག་གིས་ར་བཞེས་སྒོ་ཚུ་བཟའ་བའི་གི་སྐབས་ལུ་ཕོརཔ་ཐ་ལི་ལག་ལེན་འཐབ་མི་དེ་གིས་རྒྱལ་ཁབ་ཀྱི་ལམ་སྲོལ་ཕོརཔ་ལྟར་ར་ལག་ལེན་འཐབ་ནི་དེ་ཉམས་དོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་འཕྲོད་མི་པདྨ་དགའ་ཚལ་ངང་ལམ་ཚེས་བཅུ་གི་སྐབས་ལུ་ཚེས་བཅུ་ནང་གྲལ་ཁར་གཏོགས་མི་དགེ་སློང་དང་འགོ་དཔོན་ཚུ་ལུ་དྲོ་པ་གི་ཁྲོམ་ས་ཅིག་དྲངས་མི་སྐབས་ཁོང་ཆ་ཁྱབ་ཀྱིས་ཕོརཔ་ལྟར་ར་ལག་ལེན་འཐབ་དགོཔ་སྦེ་བཟོ་ནུག། ཧེ་མའི་བདུན་ཕྲག་ནང་ངང་ལམ་ཚེས་བཅུ་ཉིནམ་གཉིས་པའི་སྐབས་དགེ་སློང་དང་འགོ་དཔོན་ཚུ་གིས་ཁོང་རའི་ཕོརཔ་ལྟར་རེ་ཚུ་འབག་འོང་ནུག། དེ་ཡང་ངང་ལམ་དྲུང་ཁག་བདག་སྐྱོང་དང་པད་དཀར་ཆོས་གླིང་ཡན་ལག་རབ་སྡེ་གིས་རྒྱལ་ཁབ་ཀྱི་ལམ་སྲོལ་བཟངམ་དེ་ཉམས་མ་བཅུག་པར་བཞག་ནིའི་དོན་ལུ་ལམ་ལུགས་དེ་བཟོ་ཡོདཔ་ཨིན་མས། ཏེ་ས་དེ་རྒྱ་མཚམས་ཅིག་སྦེ་ཏེ་འོ་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་སྔར་སྲོལ་གྱི་ལམ་ལུགས་ཟེར་མི་དེ་ག་བཟུམ་ཅིག་ཡོད་ན་ག་དེ་སྦེ་ཡོདཔ་ཨིན་ན་དེ་ཚུ་ག་ར་ཏེ་ང་བཅས་ར་ག་ར་གིས་ཏེ་གཟིགས་ས་སྦེ་ཏེ་དེ་བཟུམ་མའི་ལས་རིམ་ཅིག་འཐབ་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་མནོ་སྦེ་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ང་བཅས་ར་ཆ་ཁྱབ་ཀྱིས་ལག་ལེན་མ་འཐབ་པ་ཅིན་མཇུག་ལས་མཇུག་སུ་ལུ་དེ་བཟུམ་གྱི་མིག་གིས་མཐོང་ནི་དེ་ཕར་བཞག་རྣ་བ་གིས་མ་གོ་བར་ཏེ་འགྱོ་ནི་གི་ཉེན་ཁ་ཅིག་འདུག། ཕོརཔ་དང་ལྟོ་རེ་མཇུག་ནང་བཙུགས་སྦེ་ང་བཅས་འབདཝ་ད་ཏེ་འཇའ་ཆི་ཆི་སྦེ་མཐོངམ་མས་ལགས། ང་བཅས་ཀྱི་ལམ་ལུགས་སྲོལ་འདི་ཧེ་མ་ལས་ར་ཕམ་བཟང་པོ་ཚུ་གིས་ཤུལ་བཞག་སྦེ་ང་བཅས་ལུ་རྩིས་སྤྲོད་གནངམ་ད་ན་གཞོན་ཚུ་ལུ་ཏེ་དཔེ་བཟང་པོ་དང་འདི་ང་བཅས་རྩིས་སྤྲོད་ཚུགས་ནི་མས་པ་ལགས། ད་ལས་ཕར་ངང་ལམ་ཚེས་བཅུ་གི་སྐབས་སྲོལ་འདི་འཕྲོ་མཐུད་དེ་ར་ལག་ལེན་འཐབ་ནི་ཨིན་མས། ཏེ་ངང་ལམ་ཚེས་བཅུ་འདི་མཇལ་བར་མི་བརྒྱ་ལས་བཅད་དེ་འཛོམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཊར་ཀི་དང་སི་རི་ཡ་གི་བྱང་ཕྱོགས་ཁ་ཐུག་ལུ་ད་རེས་ས་ཡོམ་ཤུགས་ཅན་ཅིག་རྐྱབ་མི་ནང་ལུ་མི་1300ལྷགཔ་ཅིག་ལུ་ཤི་རྐྱེན་དང་གཞན་མི་སྟོང་ཕྲག་ལས་བཅད་དེ་ནདཔ་བཏོན་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཤུགས་ཚད་མེག་ནི་ཊིའུཌ་7.8འབད་མི་ས་ཡོམ་དེ་ཡང་དྲོ་པ་ཧ་སག་མི་ཚུ་གཉིད་ལོག་སྡོད་པའི་གི་སྐབས་ལུ་རྐྱབ་ནུག་ཟེར་ཨིན་མས། ཊར་ཀི་གི་སྲིད་འཛིན་གྱིས་མི་500ལྷགཔ་ཅིག་ཤི་རྐྱེན་བྱུང་ཡོདཔ་མ་ཚད་གཞན་མི་5300ལྷགཔ་ཅིག་ནདཔ་བཏོན་ཏེ་འདུག་ཟེར་གསུངས་ནུག། ཏེ་ཁྱིམ་བརྒྱ་ལས་བཅད་དེ་ཧྲམ་འགྱོ་མི་ཚུ་ནང་མི་ཚུ་སྟབས་ལུས་ཏེ་ཡོདཔ་ལས་དབང་འཛིན་ཚུ་གིས་འདི་ཚུ་སྲོག་སྐྱབས་འབད་ནིའི་དོན་ལུ་རྩ་འགེངས་དོ་ཡོདཔ་ཨིན་མས། གཞུང་གིས་གནས་སྟངས་འདི་འཚུབ་ཅན་གྱི་དབྱེ་རིམ་བཞི་པ་སྦེ་གསལ་བསྒྲགས་འབད་དེ་རྒྱལ་སྤྱིའི་ཧོངས་ལས་གྲོགས་རམ་ཚུ་དགོཔ་སྦེ་སླབ་ནུག། ས་ཡོམ་བྱུང་ས་འདི་ཡང་ཊར་ཀི་གི་ཤར་ལྷོ་ཁ་ཐུག་སི་རི་ཡ་གི་བྱང་ཕྱོགས་ས་མཚམས་ཀྱི་སྦོ་ལོགས་ཁར་ཨིན་མས། བི་བི་སི་གི་སྙན་ཞུ་དང་འཁྲིལ་བ་ཅིན་ཊར་ཀི་གིས་རྒྱལ་སྤྱིའི་ཧོངས་ལས་གྲོགས་རམ་དགོཔ་སྦེ་ཞུ་བ་འབད་མི་དང་བསྟུན་ཡུ་ཀེ་གི་བློན་ཆེན་རི་ཤི་སུ་ནག་དང་ཧྥ་རན་སི་གི་སྲིད་འཛིན་ཨི་མེ་ནུ་ཨེལ་མེག་རོན་བརྩིས་ཏེ་འཛམ་གླིང་གི་དབུ་ཁྲིདཔ་ཚུ་གིས་གྲོགས་རམ་བཏང་ནི་སྦེ་ཁ་བཟེད་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ན་ཧིང་སློབ་རིམ་10པའི་གི་ཆོས་རྒྱུགས་བཀལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་71ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཤུལ་མའི་གི་རྩིས་ལོ་གི་དོན་ལས་འཆར་དངུལ་འདི་དངུལ་ཀྲམ་ཐེར་འབུམ་72ཨིན་པའི་ཚོད་རྩིས་བཏོན་ཏེ་འདུག། ཐིམ་ཕུག་དཀར་སྦི་ས་ལུ་སྡོད་མི་ཚུ་ཁོང་ར་གི་ས་གནས་ས་ཁོངས་འཆར་གཞི་འདི་ཆ་འཇོག་འབད་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབ་ནི་ཨིནམ་མ་ཚད་ཏེ་ཆརཔ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་མགར་ས་དང་བུམ་ཐང་དེ་ལས་ཧཱ་དང་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་དབྱིན་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་སྤུ་ན་ཁ་དང་བཀྲ་ཤིས་སྒང་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཨིན། པི་ཊི་ཨེན་ཊར་པྲའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱས་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་འགུལ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནུས་ཀྱིས་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་སྒྲིག་འཛུགས་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི། འཆར་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16་གི་རིང་གནམ་གྲུའི་ཐོག་ལས་གནས་སྐོར་བྱིན་མི་ཚུ་ལུ་ཞབས་ཏོག་ཚུ་ག་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཆེན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་ར་ནཱ་ལས་མར་ད་རེས་ཏེ་དང་འདོད་ཅན་གྱི་རྒྱལ་ཡོངས་ཚོགས་སྡེ་གི་མི་ངོམ་འདི་ཚུ་དྲི་ལན་འབདཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རེས་ང་བཅས་ལས་རིམ་འདི་ཚུ་ཏེ་དེ་སྦེ་འགོ་འདྲེན་འཐབ་དགོ་མི་འདི་གཙོ་བོ་ར་ད་ང་བཅས་ར་ཏེ་དུས་ཅི་ཏེ་ཧ་ལམ་ཏེ་གནམ་ལོ་2023གི་ཏེ་དང་འདོད་ཅན་གྱི་མི་ངོམ་མང་ཧེང་བཟུམ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ཀྱིས་ཏེ་ནཱ་ལས་མར་ད་ཁོང་ར་ཏེ་ཁོང་ར་ལས་གོ་སྐབས་ཅིག་ལེན་ཞིནམ་ལས་སྦེ་ཏེ་ང་བཅས་ངོ་སྤྲོད་ཀྱི་ལས་རིམ་ཕུལ་དོ་ཟེར་ཞུ་ནི། ཏེ་ངོ་སྤྲོད་ཀྱི་ལས་རིམ་དེ་སྦེ་ཕུལ་དགོ་མི་འདི་ཡང་ཏེ་རང་སོའི་རྫོང་ཁག་དང་རྒེད་འོག་ཚུ་གི་ཁ་ཐུག་ལས་ཏེ་རང་གི་མི་ངོམ་འདི་ཚུ་ག་ཐོན་མི་ན་འདི་ཚུ་གིས་ཏེ་ད་ཁོང་ར་མི་ངོམ་ངོ་ཤེས་པའི་གི་ཁར་ལུ་དེ་ལས་ཁོང་ར་གི་ཏེ་རྒྱབ་ཁ་ལས་ཀྱི་ཏེ་ཁོང་ར་གི་ཁུངས་དང་འགྱོ་བ་འདི་ཚུ་ཡང་ཧ་གོ་དགོཔ་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་འདི་རྒྱབ་སྣོན་ཅིག་ཧ་གོ་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ཕུལ་དགོ་མི་འདི་གཙོ་བོ་ར་ཏེ་ནངས་པ་གནངས་ཚེ་ང་བཅས་ར་མི་སེར་འདི་ཚུ་གིས་ཏེ་རང་སོ་གི་ཚོགས་རྒྱན་གྱི་སྐབས་ལུ་ཏེ་རང་གི་འདེམས་ངོ་འདི་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་སྦེ་ཨིན་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ང་བཅས་ཀྱི་ལས་རིམ་འདི་ད་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ད་རེས་སྤུ་ན་ཁ་རྫོང་ཁག་ནང་ལས་ཏེ་བཙན་སྐྱོང་དབང་འདུས་ཏེ་དང་འདོད་ཅན་གྱི་འདེམས་ངོ་ཏེ་ཁོ་ར་ནཱ་ཡོད་ཟེར་ཞུ་ནི། ཏེ་ད་རེས་ནཱ་བཙན་སྐྱོང་དབང་འདུས་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་ཁ་ཐུག་ལས་ཏེ་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད། ད་ང་བཅས་ཁ་ཐུག་ལས་ཕུལ་དགོཔ་འདི་གོ་སྐབས་འདི་ཨིན་ལགས། ད་གོ་སྐབས་ཐུང་ཀུ་ཅིག་གི་ནང་ལུ་ཏེ་ནཱ་གི་ཁ་ཐུག་ལས་ཏེ་རང་གི་ངོ་སྤྲོད་ཅིག་དང་ཏེ་ད་ལས་ཕར་ཏེ་འདི་ནང་ཐོན་དགོ་པའི་གི་དམིགས་ཡུལ་ཅིག་དེ་སྦེ་གསུང་གནང་ཟེར་ཞུ་ནི། ཏེ་གཅིག་ཁར་ལུ་དང་པ་ར་ཏེ་ནཱ་གི་ངོ་སྤྲོད་ཅིག་མདོར་བསྡུས་ཅིག་སྦེ་ད་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་དང་པ་ར་ད་ངོ་སྤྲོད་མ་འབད་ཧེ་མ་ལུ་ཏེ་ད་ནཱ་འབྲུག་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་དེ་ནང་ལས་འགོ་འདྲེན་འཐབ་མི་དང་ནཱ་ལུ་སྦེ་ཚང་བ་ཏེ་ནཱ་བུ་གིས་ཨ་ནི་བཟུམ་མའི་གི་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཨ་ནི་སྦེ་ཏེ་འགོ་འདྲེན་འཐབ་གནངམ་ད་ལུ་ཏེ་གནམ་མེད་ས་མེད་ཏེ་དེ་ནང་ལུ་ ཏེ་མི་སེར་ལུ་ཡང་ཁེ་ཕན་ཡོད་པའི་ཁར་ཏེ་ང་བཅས་ཏེ་དང་འདོད་ཅན་གྱི་འདེམས་ངོ་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་འབྲུག་རྒྱང་བསྒྲགས་འཕྲུལ་ཁང་ལུ་དང་པ་ར་ངེའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་གི་ངོ་སྤྲོད་འདི་ད་ནཱ་ལས་མར་ཕུལ་བ་ཅིན་ཏེ་ང་རའི་མིང་འདི་བཙན་ཆོས་དབང་འདུས་ལགས། ཏེ་ང་ར་འདི་ཏེ་ཡུལ་ཡར་སེའུ་ལ་ལས་ཏེ་དེ་ལས་རྒེད་འོག་འདི་འབད་བ་ཅིན་ཆུ་སྦུག་ལགས། ཏེ་སྤུ་ན་ཁ་རྫོང་ཁག་ཨིན། ཏེ་ང་ར་གིས་ད་འདི་ནང་ལུ་ད་དུས་ཅི་གི་ལྟོ་བ་ཏེ་ང་ར་གི་གཞུང་གཡོགཔ་ནང་ཡང་ཡོདཔ་ཅིག་ལོ་21་དེ་ཅིག་ཕྱག་ཞུ་ཡི་ལགས། ད་དང་པ་ར་2001་ལུ་ཏེ་སློབ་དཔོན་ནང་ལུ་འཛུལ་ཞུགས་འབད་དེ་སྦེ་ཏེ་བུམ་ཐང་རྒྱ་མཁར་ལུ་སྡོད་ཅི། ཏེ་ལོ་གསུམ་དེ་ཅིག་ཏེ་ཕར་ལུ་རྩིས་ཀྱི་སློབ་དཔོན་སྦེ་སྡོད་ཅི་ལགས། ཏེ་དེ་གི་ཤུལ་མ་ཏེ་དེ་ལས་སྤུ་ན་ཁ་ཏེ་མཐོ་རིམ་སློབ་གྲྭ་ནང་ལུ་ཏེ་ང་བཅས་ཀྱིས་དེ་ནང་ལུ་ཏེ་དབུ་འཛིན་གནངམ་གི་ཕྱག་འགན་འདི་འབག་སྟེ་སྦེ་ཏེ་དེ་ནང་ལུ་ཡང་ལོ་གསུམ་དང་ཕྱེད་དེ་ཅིག་སྡོད་ཅི་ལགས། ཏེ་དེ་གི་མཇུག་ར་ཏེ་དེ་གི་ཤུལ་མ་ལས་ཏེ་ནཱ་ཤེས་རིག་ལྷན་ཁག་ཏེ་མི་སྟོབས་སྡེ་ཚན་ནང་ལུ་མི་སྟོབས་འགོ་དཔོན་སྦེ་ཏེ་ལོ་བདུན་ཏེ་ཕྱག་ཞུ་ཡི་ལགས། ཏེ་དེ་ལས་དེ་གི་ཤུལ་མ་ཏེ་ད་རེས་མཇུག་འདི་ར་ཏེ་ང་བཅས་ར་ཨ་ལོ་ཆུང་ཀུ་ཡར་རྒྱས་དང་གཅེས་སྐྱོང་གི་ལས་རིམ་ཟེར་ཏེ་ཨ་ནི་ནང་ལུ་ཏེ་ཨ་ནི་སྡེ་ཚན་འདི་ནང་ལུ་ཏེ་ལས་རིམ་གྱི་འཛིན་སྐྱོང་པ་སྦེ་ཏེ་འགོ་བཙུགས་ཏེ་སྦེ་ཏེ་ང་གིས་དེ་ནང་ཏེ་ལོ་དགུ་དེ་ཅིག་ཕྱག་ཞུ་སྦེ་ཏེ་ལོ་དགུ་ཕྱག་ཞུ་བའི་ནམ་དུས་འདི་ཁར་ཏེ་ང་གིས་འབྲུག་རྒྱལ་ཁབ་ཀྱི་རྫོང་ཁག་21་དང་ཏེ་རྒེད་འོག་205་ནང་ཕར་ཏེ་ང་ར་གིས་རྐངམ་གིས་བསྐོར་ཏེ་དེ་ནང་ལུ་ཏེ་མི་ཚུ་དང་འབྲེལ་བ་འབད་ཏེ་འབྲུག་རྒྱལ་ཁབ་ཀྱི་ཏེ་གནས་སྟངས་འདི་ལེགས་ཤོམ་སྦེ་ར་ཧ་གོ་ཚུགསཔ་ཅིག། ཏེ་ཨ་ནི་འབདཝ་ད་ཏེ་ད་རེས་ང་ར་གིས་ཏེ་དང་འདོད་ཏེ་ད་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ད་ཕར་སྤུ་ན་ཁ་གི་ཏེ་རྒེད་འོག་11་གི་ཏེ་ད་ངོ་ཚབ་ཚར་གཅིག་སྦེ་ཏེ་ང་དེ་ནང་ལུ་བཅའ་མར་གཏོགས། ཏེ་དེ་ནང་ལུ་ཏེ་ང་ར་ད་ཐད་ཀར་དུ་ཞུ་བ་ཅིན་ཏེ་ད་དང་པ་ར་ང་ར་ཆུ་སྦུག་རྒེད་འོག་ཨིན་པས། ཏེ་ཆུ་སྦུག་རྒེད་འོག་གི་ནང་ལས་ཏེ་ད་མི་སེར་ག་ར་གིས་ཏེ་དེ་ནང་ལུ་ཏེ་རྒྱབ་སྐྱོར་ཡོད་པ་ལས་བརྟེན་ཏེ་ཏེ་ང་གིས་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ད་ནཱ་གིས་ད་ངོ་སྤྲོད་འདི་ཚུ་རྒྱས་ཤིང་རྒྱསཔ་སྦེ་ར་གསུངས་གནང་ཡི་ལགས། ཨ་ནི་འབདཝ་ད་ལུ་ད་ད་རེས་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དེ་སྦེ་སྤྲོ་བ་ཅིག་བསྐྱེད་དང་འདོད་ཅིག་བསྐྱེད་དགོ་མི་འདི་ག་ཅི་ལས་བརྟེན་ཡར་སོང་ན། ད་རེས་འབདཝ་ད་ཧ་ལམ་ཏེ་རིམ་ཐེངས་བཞི་པ་གུ་ལྷོདཔ་མས་ལགས། ད་ཨ་ནི་འབདཝ་ད་ད་རིམ་ཐེངས་གསུམ་ཚུན་ཚོད་སྤྲོ་བ་མ་ལེན་པར་ཏེ་ད་རེས་ཀྱི་འདི་ནང་ལུ་དེ་སྦེ་སྤྲོ་བ་ལེན་བཅུག་མི་འདི་ནང་ལུ་ད་རེས་ཀྱི་དམིགས་བསལ་གྱི་སྤྲོ་བ་ཅིག་ག་དེ་སྦེ་བསྐྱེད་ཡར་སོང་མས་ཏེ་ལགས། ལགས་བཀའ་དྲིན་ཆེ་ལགས། སློབ་དཔོན་ཚང་ད་ཏེ་དྲི་བ་གནམ་མེད་ས་མེད་ཏེ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་ད་ད་ཚུན་ཚོད་འདི་ཏེ་ང་ར་གིས་ད་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་གཞུང་གཡོགཔ་ནང་ལུ་ཕྱག་ཞུ་སྟེ་ཏེ་ལོ་21་ལང་སོ་ཡི་ལགས། ཏེ་ད་ཚུན་ཚོད་ཀྱི་རིང་ལུ་འབད་བ་ཅིན་ཏེ་དེ་ནང་ལུ་ཏེ་ང་ར་འབད་རུང་ད་ཨ་ཙི་ཨ་ལུ་ཆུང་ཀུ་བཟུམ་སྦེ་ཏེ་མེ་བཏང་མ་ཚུགསཔ་ཚར་ཅིག། ཏེ་ལོ་འབད་རུང་ཏེ་ཆུང་ཀུ་སྦེ་ཏེ་ཉམས་མྱོང་འབད་རུང་གནམ་མེད་ས་མེད་མེད་པར་སྦེ་ལུས་སོ་ཡི་ལགས། ད་དུས་ཅི་གི་ནམ་དབང་དུ་བཏང་བ་ཅིན་ཏེ་ད་གཞུང་གཡོགཔ་ནང་ལོ་21་ཏེ་ཕྱག་ཞུ་བའི་ནམ་དུས་འདི་ཁར་ལུ་གནམ་མེད་ས་མེད་ཀྱི་ཏེ་དེ་ནང་ལུ་ཏེ་ཉམས་མྱོང་མ་འདྲཝ་ཅིག་སྦེ་ཐོབ་སྟེ་ལགས། ཏེ་དེ་གིས་ཏེ་ང་ར་གིས་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ཨིན་པས། ཏེ་ང་ར་ད་རེས་ཀྱི་ཏེ་ལས་འགུལ་མཇུག་འདི་ར་ཏེ་ཨ་ལུ་ཆུང་ཀུ་ཡར་རྒྱས་དང་གཅེས་སྐྱོང་གི་ཏེ་ལས་རིམ་འདི་ནང་བཅའ་མར་གཏོགས་ཏེ་ལས་འགུལ་འདི་གི་ཏེ་འཛིན་སྐྱོང་འབད་དེ་སྦེ་རྫོང་ཁག་21་དང་རྒེད་འོག་205་ནང་འགྱོ་བའི་སྐབས་སུ་ལུ་ཏེ་འབྲུག་མི་རེ་རེ་བཞིན་དུ་གིས་ཏེ་དཀའ་ངལ་དང་སྐྱིད་སྡུག་སྟབས་བདེཝ་མ་བདེཝ་ལགས། ཏེ་ང་བཅས་ར་གིས་ཏེ་ད་ལཱ་འབད་བའི་ནམ་དུས་འདི་ཁར་ཡང་ཏེ་དེ་ནང་ལུ་ཏེ་སྟབས་བདེཝ་མ་བདེཝ་གནམ་མེད་ས་མེད་སྦེ་མཇལ་ཏེ་ལགས། ཏེ་ད་དེ་ནང་ལུ་ད་ང་ར་གིས་འབད་བ་ཅིན་ད་ཉམས་མྱོང་ལོ་21་གི་ཉམས་མྱོང་འདི་འབག་ཞིནམ་ལས་ཏེ་ང་བཅས་ར་ནཱ་གཞུང་ཞབས་དང་མི་སེར་ལུ་ཏེ་ཕྱག་ཕྱིད་ལེགས་ཤོམ་སྦེ་ཞུ་ཞིནམ་ལས་ཏེ་ང་བཅས་ར་གིས་ད་དེ་ནང་ལུ་ལཱ་འགན་ངོ་མ་འདི་ར་ཏེ་ཁྲིམས་ལུགས་དང་ལམ་ལུགས་བསྒྱུར་བཅོས་ཀྱི་ནང་ལུ་ཕར་ཏེ་ང་གིས་དུམ་གྲ་ཅིག་ཏེ་ང་ར་ལས་ཁེ་ཕན་ཅིག་བཟོ་མི་ཚུགས་ག་ཟེར། ཏེ་དེ་ཁེ་ཕན་འདི་ཏེ་ག་ར་ཏེ་འབྲུག་མི་ག་ར་ལུ་ཏེ་ཕན་ཅིག་མི་ཐོགས་ག་ཟེར། ཏེ་ཨ་ནི་གིས་བཅའ་མར་གཏོགས་གཏོགསཔ་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་ད་དུས་ཅི་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ད་བཙག་འཐུ་ཡང་རནམ་མས། དེ་གིས་མ་དོ་ད་ང་བཅས་ནཱ་གཞུང་གི་ཁ་ཐུག་ལས་ཀྱི་འགྱུར་བ་དང་བསྒྱུར་བཅོས་འདི་ཚུ་ང་བཅས་ར་ག་ཅི་ནང་འབད་རུང་ཡང་ཏེ་བསྒྱུར་བཅོས་སྦོམ་སྦེ་ར་འགྱོ་དོ་ལགས། ང་བཅས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་མི་མང་ཧེང་བཟུམ་ཅིག་གིས་ང་བཅས་ར་གི་ལཱ་དང་གཡོག་འདི་ཚུ་རྒྱབ་ཁར་བཀོ་བཞག། ལ་ལུ་ཅིག་ཕྱི་རྒྱལ་ཁབ་ལུ་ཕར་འགྱོ་མི་དང་ཨ་ནི་བཟུམ་སྦེ་རང་གི་གཡོག་བཀོ་བཞག། ལ་ལུ་ཅིག་ཚོང་ལཱ་དང་འདི་ཚུ་འཐབ་སྟེ། ད་ཨ་ནི་ད་རེས་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་དགོངསམ་ཞུ་སྟེ་གིས་སྦེ་འདི་ནང་བཅའ་མར་གཏོགསཔ་མེན་ན་མནོ་མི་ཚུ་གིས་དོགས་པ་ཅིག་དེ་སྦེ་ཟཝ་མས་ལགས། དེ་དེ་སྦེ་འདི་མེན་ན་ཤིག་ལགས། ག་དེ་སྦེ་སྨོ་ལགས། ཐུགས་བདེན་མས་ལགས། ད་དོ་རུང་ད་ནཱ་གི་དྲི་བ་འདི་རུང་ཏེ་ཐད་ཀར་དུ་གནང་སྦེ་གནམ་མེད་ས་མེད་ལེགས་ཤོམ་མས་ལགས། ད་ཨ་ནི་དོགས་སེལ་འདི་ཕུལ་དགོཔ་ཁག་ཆེ་ལགས། གཞན་དེ་བཞིན་ནཱ་གི་དྲི་བ་མ་བཀོདཔ་ལས་ང་ར་གིས་སེལ་དགོ་པའི་ཁག་ཆེ། ཨིན་དེ་འབད་ས་ཅིག་རུང་ད་དྲི་བ་ནཱ་གིས་གནང་སྟེ་གནམ་མེད་ས་མེད་སེམས་དགའ་ཡི་ལགས། ད་དེ་ནང་ལུ་ད་ང་བཅས་ཀྱིས་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་21་ལགས། ད་གཞུང་གཡོགཔ་ནང་ཕྱག་ཞུ་བའི་སྐབས་སུ་ལུ་ཏེ་ད་ཚུན་ཚོད་ཏེ་གཞུང་ཞབས་དང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཏེ་གནམ་མེད་ས་མེད་སྐྱིད་སྡུག་གཟིགས་ཅི་ལགས། ཏེ་ང་བཅས་ར་ལུ་ད་དང་པ་ཆོས་ཡོན་ཏན་གནང་ཡི། ཏེ་གཉིས་པ་སོངམ་ད་ཏེ་གཡོག་གི་གོ་སྐབས་གནང་ཡི། ཏེ་གསུམ་པ་སོངམ་ད་ལགས་དེ་ནང་ལུ་ལོ་21་ཕྱག་ཞུ་བའི་ནམ་དུས་འདི་ཁར་ལུ་ཏེ་རྒྱལ་ཁབ་ནང་འཁོད་ལུ་ཏེ་རྐངམ་བཀོ་སྟེ་གིས་སྦེ་ཏེ་ལས་འགུལ་གྱི་ལཱ་འདི་འབད་བར་འགྱོ་ནིའི་གོ་སྐབས་དང་ཏེ་དེ་གིས་མ་དོ་གི་དོ་རུང་ཕྱི་རྒྱལ་ཁབ་ལུ་འགྱོ་ནིའི་གོ་སྐབས་གནམ་མེད་ས་མེད་ཐོབ་ཅི་ལགས། ཏེ་ཨ་ནི་འབདཝ་ད་ལུ་ཏེ་འབྲུག་གཞུང་ལུ་ད་དུས་ཚོད་ཨ་ནེམ་ཅིག་ཁར་ལུ་ད་མི་མང་ཧེང་དེམ་ཅིག་གིས་ཏེ་ཕྱི་རྒྱལ་ཁབ་ལུ་འགྱོ་ནི་གི་གྲ་སྒྲིག་འབད། ཕྱི་རྒྱལ་ཁབ་ལུ་འགྱོ་ནི་གི་ཏེ་དེ་ནང་ལུ་ཏེ་ཡོདཔ་ཅིག་གོ་སྐབས་བཟུམ་སྦེ་རྩིས་ཏེ་སྦེ་ཡར་སོ་ནུག། ཏེ་ཨ་ནི་འབདཝ་ད་ད་ང་བཅས་ནཱ་སྡོད་མི་འབྲུག་མི་ཡོད་ཚད་ཅིག་པ་གིས་ད་དེ་སྦེ་མནོ་བསམ་བཏང་སྡོད་པ་ཅིན་ཡོདཔ་ཅིག་ལས་འབྲུག་གཞུང་དང་ཏེ་འབྲུག་རྒྱལ་ཁབ་ ལུ་ཕྱག་ཞུ་མི་བཟོ་ནི་བཟུམ་འདུག། ཏེ་ཨ་ནི་འབདཝ་ད་ངེ་གི་འདི་ཏེ་རྩ་དང་སྤུ་ལས་མེན་ལགས། ཏེ་ང་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལོ་གི་ཉམས་མྱོང་འབད་རུང་ད་ལོ་21གཞུང་གཡོགཔ་ནང་ཕྱག་ཞུ། ཏེ་དེ་ལས་གཡུས་སྒོ་ནང་ཕར་འབད་རུང་ད་ང་ནཱ་གཞུང་གཡོགཔ་ཨིན་ཟེར་ཐིམ་ཕུག་རྐྱངམ་ཅིག་མ་སྡོད་ལགས། ཏེ་ང་ར་ཕར་གཡུས་ཁ་ལས་ཕར་འབད་རུང་ཏེ་ང་རའི་ཆུ་བོ་རྒེད་འོག་དང་ཏེ་དེ་གི་ནང་དོན་ཉིད་ལས་ཏེ་སེའུ་ལ་གི་སྤྱི་འོག་འདི་ནང་ལུ་འདི་ཏེ་ང་ར་གིས་གནམ་མེད་ས་མེད་བཅའ་མར་གཏོགས་ཏེ་ལགས། ཏེ་ཁོང་ར་གིས་ད་རེས་ནངས་པ་གི་ལཱ་འབད་བའི་ནམ་དུས་འདི་ཁར་ལགས། ཏེ་ལ་ལུ་ཅིག་ད་དེ་ནང་ལུ་ད་ང་ཕྲང་ཞུ་དགོ་པས། ཐད་ཀར་དུ་ཏེ་ཕར་ཐ་ན་ཏེ་གྲོང་སྡེ་ནགས་ཚལ་གྱི་འཐུས་མི་ལས་ཅིག་ལས་འགོ་བཙུགས་ཏེ་ང་བཅའ་མར་གཏོགས་ཅི་ལགས། ཏེ་དེ་འབདཝ་ད་དེ་ལས་ཏེ་ད་དེ་གིས་མ་དོ་གི་ཏེ་ལམ་གྱི་ཏེ་འཐུས་མི་དེ་ལས་ཆུ་གི་འཐུས་མི་ཟེར་ཏེ་གཡུས་སྒོ་ནང་གི་ལཱ་གི་འགན་ཁུར་ག་ར་ཏེ་མི་སེར་ག་ར་གིས་འབག་མི་འདི་ཏེ་ང་གིས་འབག་སྦེ་ད་ཚུན་ཚོད་དེ་སྦེ་ཕྱག་ཞུ་ཡི། ད་ནཱ་ལས་ཕར་འབད་རུང་ད་ང་གིས་ཏེ་ཕྱག་ཞུ་ནི་གི་ཏེ་གོ་སྐབས་སྦེ་ལེན། ཏེ་ཐད་ཀར་དུ་ཏེ་ནཱ་ལུ་ད་ཅི་ལན་འདི་ཞུ་བ་ཅིན་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཏེ་ད་རེས་ཀྱི་ལས་འགུལ་འབད་བའི་ནམ་དུས་འདི་ཁར་ལུ་འདི་ཏེ་རྫོང་ཁག་21་རྒེད་འོག་205་སྦེ་འབད་བའི་སྒང་ལས་ཏེ་ངེ་གི་ཏེ་དེ་ནང་ལུ་ཕྱག་ཞུ་བའི་སྐབས་སུ་ཏེ་ང་ར་གིས་ཏེ་ཐད་ཀར་དུ་སྦེ་ཏེ་ང་ར་གི་ཏེ་ས་གོ་འདི་ནང་འབད་མ་ཚུགས་ལགས། ད་ནཱ་ལས་ཕར་སྦེ་གོ་སྐབས་འདི་ལེན་པ་ཅིན་ཏེ་སྤུ་ན་ཁ་རྫོང་ཁག་དང་ཏེ་ལྷག་པར་དུ་ཏེ་ཆུ་བོ་རྒེད་འོག་ཨིན་པས། ཏེ་ཨ་ནི་ནང་ལུ་འདི་ད་ང་གིས་ཏེ་ཐད་ཀར་དུ་ཏེ་ལཱ་འབད་ཚུགས་ལགས། ཏེ་ཨ་ནི་འབདཝ་ད་ལུ་ད་དུས་ཚོད་ཨ་ནེམ་ཅིག་ཁར་ཨིན་པས་ལགས། ད་ང་གིས་ད་རེས་ཨ་ནེམ་ཅིག་ཁར་ལུ་ད་དེ་ནང་ལུ་ཏེ་སྲིད་ཚོགས་འབད་རུང་འདྲ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་བཅའ་མར་མ་གཏོགསཔ་འདྲཝ་འབད་བ་ཅིན་ཏེ་ང་གིས་གཡུས་འདི་སྤུ་ན་ཁ་ལས་ཨིན་ཟེར་སླབ་པའི་གི་ཏེ་དེ་ནང་ལུ་ཕྱག་ཅིག་ག་ནི་ཞུ་མ་ཚུགས་པར་ཏེ་ང་རའི་བློ་འགྱོད་དེ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་གནས་སྟངས་འདི་ད་ཅི་ནཱ་གིས་གསལ་རི་རི་སྦེ་གསུངས་ཏེ་ཏེ་མང་ཆེ་ཤོས་ཅིག་ཏེ་ཕྱི་རྒྱལ་ཁབ་ལས་མར་ཏེ་གཡོག་གི་གོ་སྐབས་ལེན་པར་འགྱོ་འབདཝ་ད་ལུ་ཏེ་ད་ང་བཅས་ར་ད་དེ་སྦེ་འགྱོ་བ་གིས་མི་བཏུབ་པས། ད་གཅིག་གིས་འབདཝ་མས་ཟེར་ང་བཅས་འབད་བ་ཅིན་ཏེ་གཞུང་ཞབས་དང་ཏེ་མི་སེར་ལུ་ཏེ་ཡོདཔ་ཅིག་ཕྱག་ཞུ་མི་ཏེ་ག་ཡང་མི་ཐོན་ནི་བཟུམ་འདུག། ཏེ་ཨ་ནི་འབདཝ་ད་ང་རའི་གི་ཧོངས་ལས་འདི་ད་ཏེ་ཐད་ཀར་དུ་ཞུ་དགོ། ད་ཏེ་མར་ལས་མར་འགྱོ་ནི་གི་བསམ་བློ་ག་ནི་ཡང་སྐྱེ་མ་ཚུགས་ལགས། ཏེ་ང་ར་ནཱ་སྡོད་ཞིན་ན་སྦེ་ཏེ་ང་བཅས་ར་རྫོང་ཁག་21དང་ཏེ་ང་བཅས་ར་རྒེད་འོག་205གི་མི་སེར་ཚུ་ལུ་ད་ཚུན་ཚོད་དེ་སྦེ་ར་ཕྱག་ཞུ་སྡོད་ཅི། ད་ང་ནཱ་ལས་ཕར་འབད་རུང་དེ་སྦེ་ར་ཕྱག་ཞུ་སྟེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་དེ་ནང་ལུ་ད་ད་རེས་ནངས་པ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་པས། དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་རྩུབ་དྲགས་སྦེ་ཡར་སོ་ཡི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ཏེ་ནཱ་བཅའ་མར་ཅིག་གཏོགས་ཏེ་རང་གི་ཤེསཔ་དང་ཏེ་མཐོང་མི་དུམ་གྲ་རེ་ཏེ་གྲོས་བསྟུན་གྱི་ཐོག་ལུ་སྦེ་ལགས། ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལས་སྦེ་ཏེ་ལམ་ལུགས་ཅིག་བཟོ། ཏེ་ཨ་ནི་འབད་བ་ཅིན་ཏེ་ང་བཅས་ར་གཞུང་ཞབས་ལུ་ཕྱག་ཞུ་སྟེ་གིས་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་གཞན་མི་དང་འདྲ་མཉམ་སྦེ་ཏེ་ལེགས་ཤོམ་ཅིག་སྦེ་འགྱོ་མི་ཚུགས་ག་ཟེར་མནོ་སྟེ་ལགས། ཏེ་ཨ་ནི་འབདཝ་ད་ད་ང་རའི་གི་རེ་བ་ད་ཅི་ནཱ་ལས་དྲི་བ་བཀོད་མི་གི་ལན་སྦེ་ཐད་ཀར་དུ་ད་ང་མདོར་བསྡུས་ཏེ་སྦེ་ཞུ་བ་ཅིན་ཏེ་དེ་ང་གིས་ཐད་རི་བ་རི་ཏེ་མར་ལས་མར་འགྱོ་ནི་གི་ཏེ་ད་མནོ་བསམ་ཡང་བཏང་མ་ཚུགས་པས་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་ད་ལོ་གི་རྒས་ཤོས་ཨ་ནེམ་ཅིག་འབད་ནི་ག་ལས་ཏེ་མར་ལས་མར་འགྱོ་རུང་དོན་དག་ཅིག་མི་ཚོར་ཡི་ལགས། ཏེ་ཨ་ནི་འབདཝ་ད་ནཱ་སྡོད་ཞིན་ན་ར་ཏེ་ང་བཅས་ར་མངའ་བདག་རིན་པོ་ཆེ་ཏེ་དེ་ལས་འབྲུག་རྒྱལ་ཁབ་དང་ཏེ་འབྲུག་པའི་མི་སེར་ང་བཅས་རའི་རྩ་བ་གསུམ་ལུ་ཏེ་ཕྱག་ཕྱི་གང་ཞབས་ཏོག་འདི་གང་དྲག་ཞུ་ཞིན་ན་སྦེ་ཏེ་ང་བཅས་ར་འབྲུག་མི་ཨིན་ཟེར་ངོ་རྟགས་འདི་ང་སྟོན་ནི་གི་ཏེ་ཁས་བླངས་ཨ་ནི་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་གསལ་རི་རི་སྦེ་གསུངས་གནང་སྟེ་ད་ང་རའི་ཁ་ཐུག་ལས་དྲི་བ་མཇུག་བཟུམ་ཅིག་སྦེ་ཞུ་གེ་ལགས། ད་ནཱ་གིས་ད་ང་བཅས་ར་རྩ་བ་གསུམ་ལུ་ཕྱག་ཕྱི་གང་དྲག་ཞུ་ནི་ཟེར་དེ་སྦེ་གསུངམ་ཨིན་པས། ཨ་ནི་དང་གཅིག་ཁར་ལུ་ད་ང་བཅས་མི་སེར་ཚུ་གིས་མང་ཤོས་ཅིག་གིས་དོགས་པ་ཅིག་ག་ཅི་ཟ་སྨོ་ཟེར་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་གི་ནང་ལུ་བཅའ་མར་གཏོགས་ཏེ་འབདཝ་ད་ལུ་ཐད་ཀར་དུ་དབང་ཚད་ཅིག་མིན་ནུག། ཏེ་འདི་ཏེ་མི་སེར་ལུ་ཐད་ཀར་ཡང་ཕན་མི་ཐོགས་པས། ད་ག་དེམ་ཅིག་སྦེ་ཏེ་ང་བཅས་ད་མི་སེར་ལུ་དང་དེ་ལས་གཞུང་ལུ་ཕྱག་ཞུ་ནི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཕྱག་ཞུ་དགོཔ་བཟུམ་གྱི་དེ་བཟུམ་གྱི་ཐུགས་བཞེད་གནངམ་མས་པ་ལགས། མི་སེར་གྱི་ཁ་ཐུག་ལས། ད་ནཱ་གི་ཁ་ཐུག་ལས་འདི་ལུ་བསམ་འཆར་ཅིག་ག་དེ་སྦེ་ཡོད་ལགས། ལགས་སོ། ད་དེ་མེན་ལགས། ད་ནཱ་གིས་ཏེ་རོགས་ཏེ་གནམ་མེད་ས་མེད་ད་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་དབྱེ་བ་ཕྱེ་གནང་སྦེ་འབདཝ་ད་གནམ་མེད་ས་མེད་ཏེ་མི་སེར་ལུ་ཡང་དོགས་སེལ་འདི་ཏེ་ལེགས་ཤོམ་ཅིག་ཨིན་པས་ལགས། ཏེ་ད་རང་གིས་འབད་བ་ཅིན་ད་དེ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་གདམ་འཐུ་འབད་མི་འདི་ད་ང་རའི་གི་སྤྲོ་བ་ར་དེ་ནང་ཨིན་ལགས། ཏེ་རྒྱལ་ཡོངས་ཚོགས་འདུ་འདི་ནང་ཏེ་བཅའ་མར་མ་གཏོགས་ལགས། ང་ཏེ་དུམ་གྲ་ཅིག་ཏེ་དེ་ནང་གོ་སྐབས་ཅིག་ཏེ་དུམ་གྲ་ཐོབ་ཅི་ལགས། ཏེ་ཨིན་ཏེ་འབད་ས་ཅིག་རུང་ང་དེ་ནང་ལུ་ཏེ་ང་གིས་ཕྱག་ཞུ་མ་ཚུགས། ཏེ་གལ་སྲིད་ཏེ་ད་དེའི་དོན་དག་འདི་ཏེ་ང་ར་གིས་ད་ཐད་ཀར་དུ་ཞུ་བ་ཅིན་ཏེ་ད་ཅི་ནཱ་ལས་ཞུ་དོ་བཟུམ་སྦེ་ཨིན་པས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ཏེ་དེ་ནང་ཁྲིམས་བཟོ་ལྷན་སྡེ་བཟུམ་ཅིག་སྦེ་འདུག་ལགས། ཏེ་ང་བཅས་ཀྱིས་དེ་ནང་ལུ་ཏེ་ལས་རིམ་དང་ཏེ་ལམ་ལུགས་ཏེ་དེ་ནང་ལུ་ག་ར་ཏེ་བསྒྱུར་བཅོས་འབད་དགོཔ་བཅའ་དགོཔ་ཏེ་ཨ་ནི་འབདཝ་ད་ལུ་ཏེ་ད་དེ་ནང་ལུ་ད་ཡོདཔ་ཅིག་ཏེ་ཉམས་མྱོང་ག་ནི་ཡང་མེད་པར་སྦེ་དེ་ནང་བཅའ་མར་གཏོགས་པ་ཅིན་ཏེ་ཡོདཔ་ཅིག་ཏེ་ལོ་རྒྱུས་འབད་རུང་སླབ་མ་ཚུགསཔ་འདྲཝ་ཅིག་སླབ་མ་ཚུགསཔ་བཟུམ་སྦེ་ཏེ་དེ་ནང་ལུ་ཕྱག་ཅིག་ཞུ་རུང་ཏེ་རང་གིས་འབད་རུང་ཏེ་རང་གིས་ཏེ་མནོ་མི་འདི་ཕར་འབད་མ་ཚུགསཔ་ཚར་གཅིག་སྦེ་ཚོརཝ་མས་ལགས། ཏེ་ད་རེས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ལོ་21གཞུང་གཡོགཔ་ནང་སྡོད་པའི་ནམ་དུས་འདི་ཁར་ལུ་ཏེ་དེ་ནང་ལུ་སྐྱིདཔ་སྡུག་པའི་གི་དཀའ་ངལ་འདི་ནཱ་ཏེ་ར་ང་བཅས་ཀྱིས་ཧ་གོ་ཡི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རྒྱལ་ཁབ་ཀྱི་འགྱུར་བ་དང་མི་སེར་གྱི་སྐྱིད་སྡུག་གི་དོན་ལུ་ཏེ་དེ་ནང་ལུ་ཏེ་ལམ་ལུགས་འདི་ད་བསྒྱུར་བཅོས་འབད་ཞིན་ན་སྦེ་ཏེ་ལམ་ལུགས་བསྒྱུར་བཅོས་ཟེརཝ་ད་ཏེ་གནམ་མེད་ས་མེད་གནམ་དང་ས་སྦེ་འགྱུར་ནི་མེན་ལགས། ད་རེས་ནངས་པ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་པས། ཏེ་གཞུང་གི་ཏེ་ལམ་ལུགས་བསྒྱུར་བཅོས་དང་ཏེ་ང་བཅས་ར་ཐད་ཀར་དུ་ཏེ་ཤེས་རིག་གི་ཏེ་གནམ་མེད་ས་མེད་འགྱུར་བ་སྦོམ་སྦེ་འོང་དོ་ལགས། ཏེ་ཨ་ནི་སྐབས་སུ་ལུ་ཏེ་ང་བཅས་དེ་ནང་ལུ་ཤེས་རིག་ལྷན་ཁག་ནང་ལུ་ཏེ་ལོ་21ཕྱག་ཞུ། ཏེ་ཕྱག་ཞུ་བའི་ནམ་དུས་འདི་ཁར་ལུ་ཏེ་མར་ལཱ་ཆུང་ཀུ་ཅིག་ལས་འགོ་བཙུགས་ཏེ་སློབ་དཔོན་ཅིག་ལས་འགོ་བཙུགས་ཏེ་ཏེ་དེ་ནང་ལུ་ང་གིས་ཏེ་ལས་རིམ་འཛིན་སྐྱོང་ཚུན་ཚོད་ར་ཏེ་ཕྱག་ཞུ་བའི་སྐབས་སུ་ལུ་ཏེ་དབྱེ་རིམ་ཆ་མཉམ་ནང་ལུ་ཏེ་ང་གིས་ཉམས་མྱོང་དུམ་གྲ་རེ་ཡོད་ལགས། ཏེ་ཨ་ནི་ཉམས་མྱོང་ཚུ་བཙུགས་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ནང་གི་ཏེ་མི་སེར་གྱིས་མ་དོ་བའི་གི་ཏེ་དེ་གི་ནང་དོན་ལས་ཏེ་ང་བཅས་ར་གཞུང་གཡོགཔ་འབད་རུང་ཡང་འདྲ་ལགས། ཏེ་གཡུས་ཁ་གི་ཏེ་ལཱ་འབད་མི་གི་ཏེ་ཞིང་ལཱ་སོ་ནམ་པ་འབད་རུང་ཡང་འདྲ། ཏེ་ཨ་ནི་བཟུམ་དང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་འབྲེལ་བ་མངམ་ཡོད་ནི་དེ་གིས་ཏེ་ཉམས་མྱོང་དེ་དུམ་གྲ་ཅིག་དེ་ནང་ལུ་ཡོད་ཡོད་ཟེར། ཏེ་ཨ་ནི་ཉམས་མྱོང་དེ་ཡོད་ཞིནམ་ལས་ཏེ་ང་བཅས་ར་ཡར་ལས་རིམ་དེ་ཡར་ལས་མར་བསྒྱུར་བཅོས་འབད་འོང་མི་སྐབས་སུ་ལུ་ཏེ་དེ་ནང་ལུ་ཨིན་ན་མེན་ན་གི་ཏེ་དབྱེ་བ་དཔྱད་ནི་གི་ནང་ལུ་ཨ་ཙི་ཕན་ཐབས་ཅིག་འོང་ནི་མས་ཟེར། ཏེ་དེ་འོང་ཞིནམ་ལས་སྦེ་ཏེ་ད་གཙོ་བོ་ར་ང་བཅས་ཀྱིས་ཏེ་དེ་ནང་ལུ་ཏེ་ག་ཅི་ར་འབད་རུང་དེ་ནང་རྒྱ་ཆེ་ཆེ་སྦེ་ཏེ་ལས་རིམ་འདི་ར་ཏེ་ཚུལ་མཐུན་སྦེ་འགྱོ། ཏེ་མི་སེར་གྱི་སྐྱིད་སྡུག་དང་དཀའ་ངལ་འདི་དེ་ནང་ལུ་ཏེ་ཐད་ཀར་དུ་ཏེ་དེ་ནང་ཚུད་ཚུགསཔ་འགྱོ་འབད་བ་ཅིན་འདི་ཏེ་ཡོདཔ་ཅིག་ཁོང་གི་སྟབས་བདེ་ཏོག་གི་གནས་ཁུངས་འདི་བལྟ་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སོང་། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ག་ར་གིས་མཁྱེན་ས་གཟིགས་ས་ཨིན། ང་བཅས་དང་འདོད་ཅན་གྱི་མི་ངོམ་ཚུ་གི་དོན་ལུ་ཏེ་གོ་སྐབས་བཟུམ་ཅིག་སྦེ་ངོ་སྤྲོད་ཀྱི་ལས་རིམ་ཅིག་ལགས། ཨ་ནི་འབདཝ་ད་ལུ་ད་ང་ར་གི་དྲི་བ་ནང་མ་ཚུདཔ་ཏེ་ནཱ་གིས་ད་སྤུ་ན་ཁ་རྫོང་ཁག་གི་མི་སེར་གྱིས་མཁྱེན་དགོཔ་ནཱ་གི་སྐོར་ལས་ཏེ་གཞན་མི་གསུང་ནི་རེ་ཡོད་པ་ཅིན་ད་སྐར་མ་གཉིས་དེ་ཅིག་གོ་སྐབས་ཕུལ་གེ་ལགས། ལགས། ད་མ་པ་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ད་ང་ར་གིས་ད་ཅི་ཏེ་ནཱ་ལས་ཕར་ལོ་21གི་ཉམས་མྱོང་འདི་ད་ལོག་ཅི་ར་ཞུཝ་ད་ད་མི་སེར་གྱིས་ད་ཐུགས་ཁར་མནོ་དོ་འོང་པ། ཁོ་གནམ་མེད་ས་མེད་ཀྱི་ཨ་ནི་ད་དེ་ནང་ལུ་རྒྱལ་ཁབ་ནང་ལུ་གནམ་མེད་ས་མེད་མ་འདྲཝ་ཅིག་སྦེ་ཕྱག་ཞུ་ཚུགས་བཟུམ་སྦེ་དེ་རྩ་དང་སྤུ་ལས་མེན། ཏེ་ང་ར་གིས་ད་དེ་ནང་ལུ་ད་ཚུན་ཚོད་ཀྱི་ཏེ་ཕྱག་ཞུ་བའི་སྐབས་སུ་ལས་ཏེ་སློབ་དཔོན་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་དེ་ལས་ཏེ་འཛིན་སྐྱོང་ནང་ཡང་ཕྱག་ཞུ་ཡི། དེ་ལས་ང་བཅས་ཀྱི་ནཱ་ལས་རིམ་གྱི་ཏེ་ད་རེས་མཇུག་ར་ཏེ་འཛིན་སྐྱོང་ནང་ཕྱག་ཞུ་བའི་ནམ་དུས་དེ་ཁར་ལུ་ཏེ་ང་ར་གིས་ཤེས་ཤེསཔ་མཐོང་མཐོང་མི་གི་ཏེ་ཉམས་མྱོང་གནམ་མེད་ས་མེད་ཐོབ་ཅི་ལགས། ལགས། ཏེ་ད་ཚུན་ཚོད་ཏེ་འཐུས་ཤོར་རྒས་ཤོས་ག་ནི་སྨོ་འབྲུག་གཞུང་དང་ཏེ་ང་བཅས་རྩ་བ་གསུམ་ལུ་ཏེ་ཕྱག་ཕྱི་གང་དྲག་ཞུ་སྟེ་སྦེ་ཏེ་ང་ར་གིས་ཧིང་དྭངས་པའི་དཀྱིལ་ལས་ར་ཕྱག་ཞུ་སྟེ་སྦེ་སྡོད་ཅི། ཏེ་ཨ་ནི་སྡོད་པའི་སྐབས་སུ་ཏེ་ད་ཐད་ཀར་དུ་ཏེ་ང་བཅས་ར་ང་ར་ཕར་སྤུ་ན་ཁ་རྫོང་ཁག་འདི་ནང་ལུ་ཏེ་ཨིན་ཟེར་བ་ཅིན་ཏེ་དེ་འབད་མ་ཚུགས་ཟེར་ལགས། ཏེ་ག་ཅི་སྨོ་ཟེར་ད་དེ་ནང་ལུ་འབད་ཡི་ང་ལས་ཏེ་ལས་འགུལ་ལྟ་ཡི་ང་ལས་རྫོང་ཁག་21དང་རྒེད་འོག་205སྦེ་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་ཡར་འོངམ་མས། ཏེ་ཨ་ནི་ང་ལུ་སྟབས་མ་བདེ་ཁག་ཁ་འགྱོ། ཏེ་ད་ད་རེས་འབད་བ་ཅིན་ཏེ་ད་ང་གིས་ད་མི་སེར་གྱི་ཏེ་གདམ་འཐུ་གི་ཏེ་དེ་ནང་ལུ་ང་ཚུདཔ་འགྱོ་འབད་བ་ཅིན་ཏེ་ང་གིས་ཁོང་ལུ་ཕྱག་ཕྱི་ཞུ་ཞིནམ་ལས་ཏེ་ད་ཅི་ནཱ་ད་ལྟོ་ང་བཅས་ཀྱིས་ཞུ་མི་འདི་ཏེ་ཡུདཔ་ཅིག་ཕར་ང་ར་གི་ལཱ་འགན་ངོ་མ་འདི་ཨིན་པས། དེ་གིས་མ་དོ་བའི་གི་ཏེ་ཟུར་ལཱ་ཚར་ཅིག་སྦེ་ལགས། ཏེ་མི་སེར་གྱི་ཏེ་སྟབས་བདེཝ་མ་བདེཝ་ཏེ་དུམ་གྲ་རེ་ཏེ་ཁོང་ལུ་ཏེ་ཆ་རོགས་འབད་དགོཔ་ཡོད་པ་ཅིན་ཏེ་ཐད་ཀར་དུ་ཆ་རོགས་འབད་ནི་ཨིན་ཟེར། ཏེ་ད་ལྟོ་ནཱ་ཏེ་རྒྱང་མཐོང་གཟིགས་ཏེ་ཡོད་པ་ཅིན་ཏེ་ཕར་སྤུ་ན་ཁ་རྫོང་ཁག་དང་ཏེ་རྒེད་འོག་11གི་མི་སེར་ག་ར་ལུ་ཏེ་ངེའི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་ཏེ་ང་ར་གིས་ཏེ་དེ་ནང་ལུ་ཁོང་ར་གི་སྐྱིད་སྡུག་ག་ཅི་ཡོད་རུང་ཏེ་ང་ར་གིས་འབད་ཚུགས་ཚུགསཔ་འདི་མ་འགྲུབ་ལྷག་བསམ་རྣམ་དག་གི་སྒོ་ལས་སྦེ་ར་ང་ཕྱག་ཞུ་ནི་གི་ཏེ་གོ་སྐབས་ཅིག་ལེན་དོ་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་ལས་ཕར་བཙག་འཐུ་གི་རིམ་པ་འདི་ཚུ་ག་ཅི་ནང་ལུ་ཡང་ཏེ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་སྨོན་ལམ་ཅིག་ང་བཅས་ཁ་ཐུག་ལས་བཏབ་གེ་ཟེར་ཞུ་ནི། ལགས་བཀའ་དྲིན་ཆེ། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་ད་རེས་འདི་བཟུམ་སྦེ་ངོ་སྤྲོད་ཀྱི་ལས་རིམ་ཕུལ་མི་འདི་གཙོ་བོ་ར་ད་ཅི་ང་གོང་ལུ་ཏེ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་ང་བཅས་འདི་ནང་ལུ་ཏེ་བཙག་འཐུ་གི་རིམ་པ་ནང་ལུ་བཅའ་མར་གཏོགས་མི་གི་ཏེ་གྱངས་ཁ་འདི་མང་སུ་ཅིག་སྦེ་ཡོདཔ་ད་ང་བཅས་ཀྱིས་དུས་ཚོད་གང་ཕུལ་མི་ཚུགས་པས། དུས་ཚོད་ཐུང་ཀུ་ཅིག་གི་ནང་ལུ་ཏེ་ང་བཅས་རང་སོ་གི་ཏེ་རང་གི་རྒེད་འོག་གི་ཏེ་ནང་ལས་ཐོན་མི་འདི་ཚུ་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ངོ་ཤེས་དོ་འོང་ལགས། ཏེ་ཨིན་རུང་ཏེ་ང་བཅས་རྫོང་ཁག་སྦོམ་སྦེ་རྒེད་འོག་མ་ཧེང་བཟུམ་ཅིག་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ལུ་ཏེ་རང་གི་རྫོང་ཁག་ནང་ལས་འདེམས་ངོ་ཅིག་ག་ཐོནམ་ག་དང་འདོད་ཅན་གྱི་མི་ངོམ་ཅིག་ག་ཐོནམ་འདི་ཚུ་ཏེ་ལེགས་ཤོམ་སྦེ་ཧ་གོ་ཚུགས་ནི་གི་དོན་ལུ་སྦེ་དེའི་ཁེ་ཕན་ལུ་བལྟ་ཞིནམ་ལས་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་དེ་སྦེ་ཏེ་ཁོ་ནཱ་ལས་མར་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་ཅིག་ཕུལ་ནི་ཏེ་པ་རྐྱབ་མི་རྐྱབ་ཅིག་ཏེ་ནཱ་ལས་ཕར་ཕུལ་ཡང་ཕུལ་དོ། ཨ་ནི་ཚུ་ཏེ་ད་རུང་ནཱ་ལས་ཕར་ང་བཅས་ཀྱིས་རིམ་པ་བཞིན་དུ་སྦེ་ཕུལ་འོང་ལགས། ད་རེས་འགོ་བཙུགསཔ་ཅིག་ར་ཨིན། ད་ཧ་ལམ་ང་བཅས་ཀྱིས་ཏེ་བཙག་འཐུ་གི་དུས་ཚོད་མ་རན་ཚུན་ཚོད་འདི་ཚུ་གི་ངོ་སྤྲོད་ཀྱི་ལས་རིམ་འདི་ཕུལ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་གཞན་མི་ཚུ་གིས་ང་བཅས་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ལགས། ད་ལས་རིམ་གཟིགས་ཞུ་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་དེ་དང་གཅིག་ཁར་ལུ་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ད་མ་པ་ག་ར་གིས་ཏེ་ད་ག་ཏེ་ར་འགྱོ་སྟེ་འབད་སོང་ཅི་རུང་ལོ་རྒྱུས་འདི་ཚུ་ཏེ་སླབ་དང་སླབ་བཞིན་དུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མ་མཁྱེནམ་ག་ནི་ཡང་མེད། ཏེ་ང་བཅས་ར་2023གི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་ཡོདཔ་ཅིག་དུང་ཁ་རནམ་ལས་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གནད་དོན་ཚུ་ཁག་ཆེ་བ་ལུ་བརྟེན་ཏེ་ང་བཅས་ནཱ་ལས་ལས་རིམ་ཚུ་ཡང་ཏེ་ཁག་མ་འདྲཝ་མ་འདྲཝ་སྦེ་ཏེ་གིས་སྦེ་ཏེ་ཕུལ་ཏེ་གིས་སྦེ་ཡོད་ཡོད་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་གོ་བ་བརྡ་སྤྲོད་མི་གི་གདམ་ཁ་གི་དོན་ལུ་ཏེ་ག་ཅི་ར་འབད་དེ་འབད་སོང་ཅི་རུང་ཡུན་རིང་སུ་ཙམ་མང་སུ་ཙམ་ཐོབ་འདྲཝ་ཅིག་འབད་བ་ཅིན་ཏེ་འདི་ར་ཏེ་ རྒྱུ་བཙན་ཡང་དེ་ར་བཙན་སྦེ་སྟབས་ཡང་དེ་ར་བདེ། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཏེ་ང་བཅས་ད་རིས་ལས་འགོ་བཙུགས་ཏེ་གིས་སྦེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ཏེ་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ངོ་སྤྲོད་ཀྱི་ལས་རིམ་ཚུ་ཕུལ་སྦེ་འབདཝ་ད་ལུ་ཡང་ཏེ་ང་བཅས་ར་ནཱ་ལུ་ལས་རིམ་གྱི་སྒྲིག་བཀོད་ཅིག་བཟོ། ལས་རིམ་གྱི་སྒྲིག་བཀོད་འདི་ནང་ལུ་ཏེ་དང་པ་ར་ང་བཅས་གསལ་བསྒྲགས་ཅིག་བཏང་། གསལ་བསྒྲགས་འདི་དང་འཁྲིལ་ཏེ་གིས་སྦེ་ཏེ་འགྲུལ་འཕྲིན་ཚུ་ག་ག་གིས་འགོ་དང་པ་ལྷོད་དེ་གིས་སྦེ་ཡོད་ག། ད་ཨ་ནི་ཚུ་གི་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་བཅའ་སྒོ་བཅའ་ཞིནམ་ད་ལུ་གོ་རིམ་ཚུ་ཡང་ཏེ་དེ་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རིས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་བཅའ་མར་གཏོགས་མི་གི་ཏེ་དང་འདོད་ཅན་གྱི་མི་ངོམ་ཚུ་གི་གྲས་ལས་ཏེ་བསོད་ནམས་སྟོབས་རྒྱས་བྱོན་ཏེ་ཡོད་ཟེར་ཞུ་ནི། ཏེ་ནཱ་ལུ་དང་པ་ར་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་ད་རིས་ང་བཅས་ཀྱི་ནཱ་ལུ་ཏེ་རྫོང་ཁག་འདི་ནང་ལས་ཟེར་མི་འདི་ཏེ་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་མི་ཞུ། ཏེ་མཚན་ཙམ་ཅིག་ཞུ་བཞག་དགོ་ནི་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ཏེ་ད་ག་ཏེ་ལས་དོ་འགྲན་འབད་དོ་ག། ཏེ་ད་ཨ་ནི་ཚུ་གི་ཁ་གསལ་ཅིག་ཏེ་ངོ་སྤྲོད་ཅིག་གོ་སྐབས་ཕུལ་གེ་ལགས། ལགས་སོ། ཏེ་དང་པ་ར་ཏེ་ང་བཅས་ར་གི་འབྲུག་མི་བསོད་ནམས་ཅན་ཡོངས། ཏེ་དམིགས་བསལ་དུ་ཏེ་ང་བཅས་ར་གི་བཀྲིས་སྒང་རྫོང་ཁག་གི་ཏེ་རྒེད་འོག་15གི་ཏེ་མི་སེར་གྱི་ཡོངས་ལུ་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་དང་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་འབདཝ་ད་ལུ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ཏེ་གཉིས་པ་དང་མཉམ་རུ་ཏེ་ཕུར་པ་རིག་འཛིན་ཆེ་ལུ་ཡང་ཏེ་དམིགས་བསལ་དུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་མའི་གོ་སྒྲིག་འཐབ་གནང་མི་ལུ། ད་ང་ར་གི་སྐོར་ལས་ཏེ་ངོ་སྤྲོད་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ང་ར་འདི་ཏེ་རྒེད་འོག་སྦེ་འབད་བ་ཅིན་ཕོངས་མེད་རྒེད་འོག་ནང་ལས་སྦེ་ཐོན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་འབད་བ་ཅིན་བཀྲིས་སྒང་ནང་ལས་ཨིན་ཟེར། ཏེ་དེ་སྦེ་ཏེ་ཅིག་ཏེ་ང་ར་གི་ངོ་སྤྲོད་དང་གཅིག་ཁར་ལུ་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་མང་ཤོས་ཅིག་གིས་ར་ཏེ་མ་པ་ནཱ་གི་དྲི་བ་ནང་གསུང་ནི་ཅིག་ཨ་ནི་ར་ཡིད་འོང་ག་ཡང་མི་ཤེས་ཟེར་ཞུ་ནི་ལགས། ལགས། མི་མང་ཆེ་བ་ཅིག་གིས་ད་འབྲུག་རྒྱང་བསྒྲགས་ལས་འཛིན་ནང་ལས་ག་ཅི་སྦེ་དགོངསམ་ཞུ་སྟེ་གི་སྦེ་ཏེ་དེ་བཟུམ་སྦེ་གི་ཏེ་རྒྱལ་ཡོངས་ཀྱི་ཏེ་གནས་ཚད་ཁར་གྱི་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགསཔ་ཨིན་ན་ཟེར་བའི་གི་དོགས་སེལ་ཏེ་ལ་ལུ་གིས་བརྒྱུད་འཕྲིན་ལ་ལུ་གིས་བརྡ་འཕྲིན་གྱི་ཐོག་ལས་ཏེ་དྲི་བ་བཀོད་མི་ལེ་ཤ་ཅིག་ར་ཐོནམ་མས་ཟེར་ཞུ་ནི་ལགས། ལགས། ད་ང་དེ་བཟུམ་སྦེ་བཀྲིས་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་མི་འདི་ལགས། མ་གཞི་གི་འབྲུག་རྒྱང་བསྒྲགས་ལས་འཛིན་ནང་ལུ་སེམས་མ་དགའ་བར་ཡང་ན་འཛིན་སྐྱོང་དང་ཏེ་བདག་སྐྱོང་གི་འདི་ནང་ལུ་ཏེ་སེམས་ཁར་མ་བབ་པར་དེ་སྦེ་འགྱོ་རྩ་ལས་མེན་ཟེར་ཞུ་ནི་ལགས། ལགས། འདི་ནང་ལུ་ད་ལོ་21དེ་ཅིག་གི་རིང་ལུ་ཕྱག་ཕྱིད་ཞུ་འབདཝ་ད་ལུ་ཏེ་རོགས་འཛིན་སྐྱོང་དང་བདག་སྐྱོང་གི་ཁ་ཐུག་ལས་རྒྱབ་སྐྱོར་འདི་ནང་ལུ་ཕྱག་ལཱ་གནང་མི་མཉམ་རུབ་ག་ར་གི་རྒྱབ་སྐྱོར་ལས་བརྟེན་ཏེ་གི་སྦེ་ཏེ་ཕྱག་འདི་ཚུ་ཏེ་འཐུས་ཤོར་གང་ཤོར་ག་ནི་ཡང་མེད་པར་ཞུ་ཡི་ཟེར་ཞུ་ནི་ལགས། ལགས། ཨིན་དེ་གིས་ར་འབད་རུང་རྒྱལ་ཡོངས་ཚོགས་སྡེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ཟེར་འབདཝ་ད་ལུ་བཙུགས་ཏེ་ཕུལ་དོ་ཅིག་འབདཝ་ད་ལུ་མ་གཞི་གི་མི་སེར་ལུ་ཏེ་ཕན་ཐོགས་པས་ལགས། ཨིན་དེ་གིས་ར་འབད་རུང་ད་མི་སེར་གྱི་འཐུས་མི་ཅིག་སྦེ་ཐོན་ཏེ་གི་སྦེ་ག་དེམ་ཅིག་མི་སེར་གྱི་བློ་གཏད་ཀྱི་ཐོག་ལས་སྦེ་རྒྱབ་སྐྱོར་གནང་ད་འབད་བ་ཅིན་རྒྱལ་ཁམས་ཀྱི་གནས་ཚད་ཁར་ལུ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕན་ཅིག་མི་ཐོགས་ག་མནོ་སྟེ་གི་སྦེ་ཏེ་ད་རེས་ཏེ་ང་བཅས་བཀྲིས་སྒང་རྫོང་ཕོངས་མེད་རྒེད་འོག་གི་ནང་ལས་ཏེ་2023གི་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཅིག་གི་སྦེ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ར་ཕྱག་ཞུ་བའི་གི་ནམ་དུས་འདི་ལུ་ཏེ་ག་ཅི་ར་འབད་དེ་འབད་ཟེར་བཅུག་རུང་ཏེ་ལྕོགས་གྲུབ་དང་ཡོན་ཏན་འདི་ཚུ་རིག་རྩལ་འདི་ཚུ་སྟོན་ཏེ་གི་སྦེ་ཕྱག་ཞུ་དགོཔ་འདི་ཁག་ཆེ། ད་ཨ་ནི་སྦེ་འབདཝ་ད་ལུ་ད་མི་གི་གདམ་ཁ་ཅིག་བྱིན་ནི་གི་དོན་ལུ་ཏེ་དེ་ནང་ལུ་ཤེས་ཚད་ཀྱི་སྐོར་ལས་དུམ་གྲ་ཅིག་ཏེ་ཞུ་དགོཔ་འདི་ཁག་ཆེ། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཤེས་ཡོན་འདི་ཚུ་ག་དེ་སྦེ་ར་ཟེར་ཅིག་ག་ཤེས་ཚད་དང་འབྲེལ་བའི་གི་གནད་དོན་ཅིག་གི་ཐོག་ལུ་ངོ་སྤྲོད་ཅིག་ལགས། ལགས། བཀའ་དྲིན་ཆེ་ལགས། ཏེ་མ་གཞི་གི་ཏེ་ག་ར་གིས་མཁྱེན་མས་ལགས། ཏེ་ང་བཅས་ཀྱི་ད་འབྲུག་གི་རྩ་ཁྲིམས་ཆེན་མོ་ཏེ་ང་བཅས་ར་གི་ཁྲིམས་ཀྱི་མ་ཨིན་མས། ཁྲིམས་ཀྱི་ཨམ་ཨིན་མས། དེ་ནང་ལུ་ཏེ་མ་བཏུབ་བཏུབ་སྦེ་འཁེལ་ཏེ་ཡོདཔ་འདི་ག་ར་གིས་མཁྱེན་མས་ཞུ་ནི་ལགས། དེ་བཟུམ་སྦེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་བཙག་འཐུ་ནང་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་མ་གཞི་གི་སྤྱིར་བཏང་ལུ་ཏེ་མཐོ་རིམ་ཤེས་ཚད་ཅིག་མཐར་འཁྱོལ་མི་ཡོད་པའི་གི་ལག་ཁྱེར་ཅིག་དགོཔ་འདི་ག་ར་གིས་ཏེ་དགོཔ་ཨིནམ་ཁག་ཆེ་ག་ར་གིས་མཁྱེན་པས་ཞུ་ནི་ལགས། ལགས། ད་དེ་དང་འདྲཝ་སྦེ་ང་ར་འབད་རུང་ར་ཏེ་ཆུང་ཚད་མའི་སྒང་ལས་ར་ཏེ་བློ་གསར་ལས་འགོ་བཙུགས་ཏེ་གི་སྦེ་ཏེ་མཐའ་མཇུག་ཁར་ཏེ་མཐོ་རིམ་ཤེས་ཚད་འདི་ཏེ་གངས་ལུང་ཤེས་རབ་རྩེ་ཏེ་མཐོ་རིམ་སློབ་གྲྭ་གི་ནང་ལས་སྦེ་ཏེ་2002གི་ནང་ལུ་ཏེ་མཐར་འཁྱོལ་ཏེ་གི་སྦེ་དེ་ལས་འགོ་བཟུང་སྟེ་གི་སྦེ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ཞུ་ཡི། ཏེ་འདི་དང་འདྲཝ་སྦེ་ཏེ་ང་བཅས་ཀྱི་མཐོ་རིམ་རྗེས་མ་གི་ཤེས་ཚད་ལུ་ཏེ་དེ་བཟུམ་སྦེ་ད་དང་པ་ཡུན་རིང་གི་ལོ་རྒྱུས་འདི་མེན་པར་ལགས། ཏེ་ཟླཝ་གཅིག་ཟླཝ་གསུམ་ཟླཝ་དྲུག་བཟུམ་སྦེ་གི་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་བཀའ་དྲིན་གྱིས་སྦེ་ཏེ་ཕྱིའི་རྒྱལ་ཁབ་ནང་ལས་ར་དུམ་གྲ་རེ་ཏེ་དེ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་ད་རེས་དེ་སྦེ་ཏེ་གདོང་ཁར་འཐོན་ཏེ་གི་སྦེ་ཕྱག་ཞུ་ནི་སྦེ་ཡོད་ཟེར་ཞུ་ནི་ལགས། ལགས། ད་ད་ཅི་ཏེ་འབྲུག་རྒྱང་བསྒྲགས་ནང་ལས་དགོངས་ཞུ་འབད་དེ་གི་སྦེ་ཏེ་དེ་ནང་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཐོན་དགོ་པའི་གི་དམིགས་ཡུལ་འདི་ཚུ་གསུངས་སྦེ་འབདཝ་ད་ལུ་ཏེ་ད་དེ་ནང་ལས་ཐོན་ཏེ་གི་སྦེ་རྒྱལ་ཁམས་ཀྱི་གནས་ཚད་དེ་ནང་ལུ་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་ས་གནས་གཞུང་ཟེར་དེ་གི་གནས་སྟངས་ནང་ལས་ཕྱག་ཞུ་ནི་འདུག། དེ་བཟུམ་སྦེ་ར་ད་ཚོགས་འདུ་ཟེར་འདུག། དེ་ནང་ལས་གནས་སྟངས་ནང་ལས་ཕྱག་ཞུ་སྟེ་གི་སྦེ་འདུག། ད་ནི་རྒྱལ་ཡོངས་ཚོགས་སྡེ་ནང་ར་ཏེ་བཅའ་མར་གཏོགས་སྦེ་འབདཝ་ད་ལུ་དེ་དང་འབྲེལ་བའི་གི་ལཱ་གི་ཉམས་མྱོང་ཅིག་གུ་གཞི་བཞག་སྟེ་གི་སྦེ་ཨིན་ན། ཡང་ཅིན་རྒྱལ་ཡོངས་ཚོགས་སྡེ་གི་དེ་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ང་གིས་འོས་ཏན་ཏན་སྦེ་ཐོབ་ཕྱག་ཞུ་ཚུགས་པའི་གི་འོས་འབབ་ཅིག་གཟིགས་གཟིགསཔ་ཨིན་ན་ལགས། ལགས། ད་འདི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་མས་ཞུ་ནི་ལགས། ད་དེ་སྦེ་ང་གིས་ཞུ་དགོ་མི་འདི་ ཚོགས་རྒྱན་གནང་ནི་ཨིནམ་འདྲཝ་ཅིག་འབད་བ་ཅིན་འདི་ལུ་གཞི་བཞག་སྟེ་གིས་སྦེ་ཟེར་བའི་གི་གདམ་ཁ་ཅིག་ཕུལ་ཏེ་ཡོད་ག་ལགས། ལགས་བཀའ་དྲིན་ཆེ་ལགས། ད་འདི་ད་རེས་ཏེ་ང་བཅས་ར་གི་བཀྲིས་སྒང་རྫོང་ཁག་གི་རྒེད་འོག་15དང་སྤྱི་འོག་གི་མི་སེར་ཚུ་གིས་ཏེ་རྒྱང་མཐོང་འདི་གཟིགས་ཏེ་ཞུ་དེ་འདྲཝ་ཅིག་འབད་བ་ཅིན་ང་གིས་ཟླཝ་ཕྱེད་དང་གསུམ་གྱི་ནང་ལུ་རྒེད་འོག་སྤྱི་འོག་ག་ཏེ་འགྱོ་སྟེ་གིས་ར་འབད་རུང་མི་མང་དང་འབྲེལ་བ་འཐབ་འབདཝ་ད་ལུ་ང་ལུ་ཨིན་ཅི་མིན་ཅི་ཚོགས་སྒོ་བཙུགས་དགོ་ཟེར་མི་འདི་ང་གིས་ཞུ་ཚིག་འདི་གཅིག་ཞུ་ཞུ་རྩ་དང་པོ་ལས་ར་མེད་ཟེར་ཞུ་ནི། ག་ཅི་ཞུ་དོ་ཟེར་བ་ཅིན་ང་ར་གིས་ད་དང་འདོད་ཅན་སྦེ་ད་འདི་ནང་ལུ་ཐོན་འབདཝ་ད་ལུ་མི་མང་གིས་ངོ་ཤེས་དྲིན་ཆེ་འབད་དགོཔ་ཁག་ཆེ་ཟེར་འདུག་པས། གདོང་ཅིག་བསྟན་པར་འོང་ཡི་ཟེར། གདམ་ཁ་འདི་མི་སེར་གྱི་ཁྱོད་ར་གི་ཕྱག་ལུ་ཨིན་ཟེར། ག་ལྕོགས་གྲུབ་ཨིན་ན་ག་གིས་ཏེ་མི་སེར་ལུ་ཕན་ཐོགས་ནི་མས་ག་གིས་རྒྱལ་ཁམས་ལུ་ཕྱག་ཞུ་ཚུགས་ནི་མས་ག་འདི་གདམ་ཁ་ཁྱོད་ར་ལུ་ཨིན་མས། ཚོགས་རྒྱན་ཟེར་མི་འདི་གསང་བ་ཨིན་མས། རང་དབང་ཨིན་མས། དལ་དབང་ཨིན་མས། ཏེ་ང་ར་ལུ་བཙུགས་དགོ་ཟེར་མི་ཞུ་རྩ་དང་པོ་ལས་ར་མེད། ཏེ་མི་སེར་ཡོངས་ཀྱིས་མཁྱེན་གསལ་ཆེ་ཟེར། ཨ་ནི་འབད་ནི་གི་ད་ལས་ཕར་འབད་རུང་མི་མང་ཡོངས་ལུ་གདམ་ཁ་ཅིག་བཟུམ་ཅིག་སྦེ་ཕུལཝ་མ་གཏོགས་ཏེ་ང་ལུ་ར་བཙུགས་དགོ་ཟེར་མི་ཞུ་རྩ་དང་པོ་ལས་ར་མེན། ཏེ་དེ་སྦེ་ད་ལས་ཕར་ཡང་ཞུ་ར་མི་ཞུ། ཏེ་ག་ར་མི་སེར་གྱི་ཕྱག་ལུ་ཨིན་པ་ལས་བརྟེན་ཏེ་གིས་སྦེ་འདི་ལུ་གུས་ཞབས་སྦོམ་ཡོད་ཟེར་ཞུ་ནི་ལགས། ལགས། ད་མཇུག་ཅིག་ང་བཅས་དྲི་བ་ཅིག་ཞུ་སྟེ་གིས་སྦེ་མཇུག་བསྡུ་དགོ་ནི་མས་ལགས། མཇུག་འདི་ནང་ལུ་ད་ལྟོ་གི་འདི་ནང་ལུ་དམིགས་བསལ་གྱི་ད་འདི་གི་ནང་ལུ་སྟབས་བདེ་སྡུག་ཨ་ནི་སྦེ་འདུག་ཟེར་མི་འདི་སྟབས་མ་བདེཝ་ཨ་ནི་སྦེ་འདུག་སེལ་དགོཔ་ཅིག་ཨ་ནི་སྦེ་འདུག་ཟེར་མི་འདི་ཚུ་མི་སེར་ལུ་ཏེ་རེ་བ་དང་རེ་ཆེ་བསྐྱེད་དེ་གིས་སྦེ་ཞུ་སྟེ་གིས་སྦེ་གནང་ནུག་ལགས། བཀྲིས་སྒང་ལས་ཕར་བྱོན་ཏེ་གིས་སྦེ་ད་མཐའ་མའི་མཐའ་མཇུག་ལྷོད་སྦེ་འབད་བ་ཅིན་ད་ངེ་གི་མི་ཚེ་འདི་ནང་ལུ་ང་གིས་འདི་ནང་ལུ་བཅའ་མར་གཏོགས་ཞིནམ་ད་ལུ་གལ་སྲིད་བཙག་འཐུ་གྲུབ་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ལག་ཆ་ཨ་ནི་བཟུམ་ཅིག་འབག་སྟེ་གིས་སྦེ་ཏེ་ཕྱག་ཞུ་གེ་ཟེར་བའི་གི་གནས་སྟངས་ཅིག་ཡོདཔ་འདྲཝ་ཅིག་འབད་བ་ཅིན། ལགས། ད་འདི་ལུ་འདི་ད་གནམ་མེད་ས་མེད་ད་ཁ་སྐོང་རྐྱབ་སྟེ་གིས་སྦེ་ཞུ་དགོཔ་ཅིག་མ་མཇལ་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་དང་པ་དང་པ་འདི་ར་ད་ག་བཙག་འཐུ་གྲུབ་སྟེ་གིས་ར་འབད་རུང་རྩིས་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་འདུ་ནང་འབད་རུང་འདྲ་ཏེ་ཚོགས་སྡེ་ནང་འབད་རུང་ག་བཙག་འཐུ་གྲུབ་སྟེ་ར་འབད་རུང་དང་པ་ཟེར་མི་འདི་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་འདི་ལྟ་བུ་ནང་དུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བཀའ་སློབ་རྒྱལ་ཡོངས་ཀྱི་དམིགས་ཡུལ་འདི་ར་ཏེ་ཐུགས་ཁར་དྲན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་དམིགས་ཡུལ་གྱི་ལས་སྣ་འདི་ཚུ་ར་སེམས་ཁར་བཞག་སྟེ་གིས་སྦེ་ཏེ་ད་རེས་དེང་སང་གི་དུས་མཐུན་གྱི་ནང་ལུ་དེ་གཞི་བཞག་སྟེ་གིས་སྦེ་དེང་སང་གི་ཏེ་ཐབས་དང་གནས་སྐབས་བསྟུན་ཏེ་གིས་སྦེ་ཏེ་འདི་ནང་ལུ་འདི་ལྟ་བུ་ནང་ལུ་ལམ་སྟོན་འདི་ལུ་ར་ཏེ་འཁྲིལ་ཏེ་གིས་སྦེ་ཕྱག་ལཱ་གནང་ད་འབད་བ་ཅིན་ལག་ཆ་སོ་སོ་ཅིག་དགོཔ་ཟེར་མི་འདི་ང་གིས་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་སྔོན་དང་ཕུ་ཟེར་རུང་འདྲ་ཏེ་1961ལས་འགོ་བཟུང་སྟེ་གིས་སྦེ་ར་རྒྱལ་ཁམས་ཀྱི་ཏེ་གོང་འཕེལ་གྱི་ཏེ་འཆར་གཞི་འགོ་བཙུགས་པའི་ནམ་དེ་ལས་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་དམིགས་ཡུལ་ཨིན་མས། ད་ལྟོ་བར་ན་རྒྱལ་ཡོངས་ཀྱི་དམིགས་ཡུལ་འདི་ཨིནམ་མཁྱེན་སྦེ་སྡོདཔ་ད་ལུ་དེ་རྒྱབ་ཁར་བཅུག་བཞག་སྟེ་གིས་སྦེ་ཁས་བླངས་མ་འགྲུབ་སྦེ་སྟེ་གིས་སྦེ་ཕྱག་ཞུ་གེ་ཟེར་མི་གི་ཏེ་འདི་ནམ་ཅིག་གི་ཚེ་ཏེ་གནམ་མཐོངས་ཁར་རྒྱལ་ཁབ་ལུ་ཏེ་དཔལ་འབྱོར་འབད་རུང་འདྲ་ཏེ་རང་བཙན་འབད་རུང་འདྲ་འདི་ལུ་གྲུབ་འབྲས་ཅིག་ཐོན་འོང་ག་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ད་ལས་ཕར་ག་ར་གཅིག་མཐུན་གཅིག་གྱུར་གྱི་ཐོག་ལས་སྦེ་ཏེ་རྒྱལ་ཡོངས་ཀྱི་དམིགས་ཡུལ་འདི་ར་ཐུགས་ཁར་བཞག་སྟེ་གིས་སྦེ་ཏེ་ཕྱག་ཞུ་དཔ་འདྲ་ཅིག་འབད་བ་ཅིན་དེ་གིས་ར་ཏེ་མ་འོངས་ལུ་བཙན་ཟེར་ང་ར་གིས་ཏེ་རེ་བ་དེ་སྦེ་ར་བསྐྱེད་དོ། ཏེ་ཕྱག་དེ་སྦེ་ར་ཞུ་ནི་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་ད་དང་པ་ར་རེ་བ་དེ་ལས་དེ་དང་བསྟུན་པའི་གི་དམིགས་ཡུལ། དམིགས་ཡུལ་འདི་འགྲུབ་ནི་གི་དོན་ལུ་ལག་ཆ་འདི་ཤེས་ཚད་ཨིན་མས། ཤེས་ཚད་ལས་བརྟེན་ཏེ་གིས་སྦེ་ཉམས་མྱོང་ཨིན་མས། ཉམས་མྱོང་ལས་བརྟེན་ཏེ་གིས་སྦེ་ད་རེས་མི་དང་གཅིག་ཁར་ལུ་གོ་བ་བརྡ་སྤྲོད་ཚུན་ཚོད་སྦེ་འབདཝ་ད་ལུ་ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་གསུངས་སྦེ་འབདཝ་ལས་བརྟེན་ཏེ་གིས་སྦེ་མཐའ་མཇུག་རེ་འདོད་འདི་འགྲུབ་ཚུགས་པའི་གི་རེ་བ་ཡོད། ཏེ་དེ་དང་གཅིག་ཁར་ལུ་ད་རེས་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་ཏེ་2023གི་འདི་ཏེ་ཡུདཔ་ཅིག་གདོང་ཁར་རནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ཏེ་ནཱ་ང་བཅས་ཀྱི་དང་འདོད་ཅན་གྱི་མི་ངོམ་ག་ར་ལུ་ཏེ་གོ་སྐབས་འདི་འདྲ་མཉམ་སྦེ་ར་ཏེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། གོ་སྐབས་འདི་ཕུལ་ཟེར་སྦེ་འབདཝ་ད་ལུ་ང་བཅས་གསལ་བསྒྲགས་འདི་ཚུ་ཡང་ལོགས་སུ་སྦེ་ར་འབད་དེ་གིས་སྦེ་ཡོད། ད་ཨ་ནི་ནང་ལུ་ཏེ་ད་རེས་ང་བཅས་ལས་རིམ་ཕུལ་སྦེ་འབདཝ་ད་ལུ་འདི་གི་གསལ་བསྒྲགས་མ་གསན་མི་རེ་ང་བཅས་ཀྱི་ལས་རིམ་གཟིགས་པའི་ཤུལ་ཁར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་གིས་ང་བཅས་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲེལ་བ་འཐབ་འདྲཝ་ཅིག་འབད་བ་ཅིན་ད་ཞུ་དོ་བཟུམ་སྦེ་ར་འགྲུལ་འཕྲིན་ག་དེ་སྦེ་ལྷོད་དེ་ཡོད་ག་ཨ་ནི་གི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ངོ་སྤྲོད་ཀྱི་ལས་རིམ་འདི་གོ་སྐབས་དེ་སྦེ་ར་ཕུལ་འོང་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀ་ལཱས་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་འགྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་འགྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། བུད་མེད་ཀྱི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་སྒྲིག་བཟོ་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་སྙོམས་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་སེམས་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱིན་མི་ཚུ་ལུ་ཞབས་ཏོག་ཚུ་ག་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་ མཚོ་པདྨ། མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་རྒྱས་ཤིང་རྒྱསཔ་དེ་དང་དེ་ལས་རིམ་ནང་འབད་བ་ཅིན་ཏེ་ཀེན་སར་གྱི་ནད་གཞི་དེ་ལས་བརྟེན་ཏེ་གིས་སྦེ་འཛམ་གླིང་ནང་ལུ་ན་ཚ་དང་ཤི་རྐྱེན་ཚུ་བྱུང་དོ་ཡོདཔ་ལས་ཏེ་ནད་གཞི་དེ་གི་སྐོར་ལས་གོ་བརྡ་སྤྲོད་ཐབས་ལུ་འཛམ་གླིང་ཀེན་སར་བདུན་ཕྲག་གི་ཏེ་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ལས་གནད་དོན་དེ་གི་སྐོར་ལས་ཏེ་དངོས་མཐོང་གོ་བརྡ་གི་ལས་རིམ་ཅིག་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་དེ་ཞུ་གེ། ན་ཧིང་སློབ་རིམ་10པའི་གི་ཆོས་རྒྱུགས་བཀལ་མི་སློབ་ཕྲུག་ཡོངས་བསྡོམས་སྦེ་བརྒྱ་ཆ་71ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཤུལ་མ་གི་རྩིས་ལོ་གི་དོན་ལས་འཆར་དངུལ་འདི་དངུལ་ཀྲམ་ཐེར་འབུམ་72ཨིན་པའི་ཚོད་རྩིས་བཏོན་ཏེ་འདུག། ཐིམ་ཕུག་དཀར་སྦི་ས་ལུ་སྡོད་མི་ཚུ་ཁོང་ར་གི་ས་གནས་ས་ཁོངས་འཆར་གཞི་འདི་ཆ་འཇོག་འབད་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་དེ་ཁ་གསལ་སྦེ་ཞུ་གེ། སྤྱི་ལོ་2022ལུ་སློབ་རིམ་10པའི་གི་ཆོས་རྒྱུགས་བཀལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་71ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ད་དེ་ཡང་ཧེ་མ་གི་ལོ་དང་ཕྱདཔ་ད་བརྒྱ་ཆ་1.46གིས་ཡར་སེང་སོང་སྟེ་འདུག། ཏེ་འབྲུག་གི་སློབ་གྲྭ་དང་ཆོས་རྒྱུགས་བརྟག་ཞིབ་ཚོགས་སྡེ་གིས་སློབ་རིམ་10པའི་གི་ཆོས་རྒྱུགས་ཀྱི་གྲུབ་འབྲས་འདི་ད་རིས་གསལ་བསྒྲགས་འབད་ཡོདཔ་ཨིན། ཐིམ་ཕུག་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་ལས་ཝེ་དཱནྟ་བྷན་དཱ་རི་གིས་སྐུགས་ཚད་བརྒྱ་ཆ་95ཐོབ་སྟེ་ཨང་དང་པ་ཐོན་ནུག། At this moment, I am overwhelmed with joy to be གྲུབ་འབྲས་དེ་སྦེ་སྟོན་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། ང་གིས་ཨང་དང་པ་ཐོན་འོང་ཟེར་མནོ་བསམ་ར་མ་བཏང་། ད་རིས་གྲུབ་འབྲས་དེ་སྦེ་སྟོན་ཚུགས་མི་ལུ་ང་རའི་ཕམ་དང་སློབ་དཔོན་དེ་ལས་ཆ་རོགས་ཚུ་ག་ར་སེམས་དགའ་དགོ་འོང་ཟེར་མནོཝ་མས། Like this has happened. དེ་ལས་དགེ་ལེགས་ཕུག་ལུ་ཡོད་པའི་བློ་གསལ་རྒྱ་མཚོ་རིག་པའི་འབྱུང་གནས་ནང་ལས་མང་ཐོས་དཔལ་མོ་གིས་སྐུགས་ཚད་བརྒྱ་ཆ་93.2ལས་སྐོར་ཐོབ་སྟེ་ཨང་གཉིས་པ་ཐོན་ཏེ་འདུག། I would like to thank my parents, my mom. ད་རིས་གྲུབ་འབྲས་འདི་ཐོན་མི་འདི་ཨའི་གིས་རྒྱབ་སྐྱོར་འབད་མི་འདི་གིས་ཨིནམ་ལས་དམིགས་བསལ་གྱིས་ར་མོ་ལུ་བཀའ་དྲིན་དགའ་ཚོར་སྦོམ་ཡོད། དེ་བཟུམ་སྦེ་ག་ཅི་གི་ཐད་ལས་འབད་རུང་ང་ལུ་རྒྱབ་སྐྱོར་འབད་མི་སློབ་དཔོན་ཚུ་ལུ་ཡང་བཀའ་དྲིན་དགའ་ཚོར་ཡོད། Many great teachers throughout my life. དེ་བཟུམ་སྦེ་ཨང་གསུམ་པ་འདི་ཐིམ་ཕུག་ཁ་ས་གྲབ་ཆུ་འབྲིང་རིམ་སློབ་གྲྭ་བར་མའི་ནང་ལས་ཚེ་དབང་བཟང་མོ་གིས་ཐོན་ཡོདཔ་ད་མོ་གིས་སྐུགས་ཚད་བརྒྱ་ཆ་92.2ལས་སྐོར་ཐོབ་ནུག། དེ་ལས་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བའི་ནང་ལས་བསོད་ནམས་ཆོས་སྒྲོན་གྱིས་སྐུགས་ཚད་བརྒྱ་ཆ་70.8ལས་སྐོར་ཐོབ་སྟེ་ཨང་དང་པ་ཐོན་ཏེ་ཡོདཔ་ཨིན་མས། ཨེམ་ཆི་གི་ས་གོ་ནང་ལྷོད་དགོ་མི་འདི་དང་པ་ཟེརཝ་ད་ལུ་དཀོན་མཆོག་གསུམ་གྱི་ཐུགས་རྗེ་དང་དེ་ལས་གཉིས་པ་ཟེརཝ་ད་ལུ་ང་ར་གི་ཕམ་གཉིས་ཀྱི་བཀའ་དྲིན་དེ་ལས་གསུམ་པ་ཟེརཝ་ད་ལུ་ང་གི་སློབ་གྲྭ་གི་སློབ་དཔོན་འདི་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནངམ་ལས་བརྟེན་ཏེ་གིས་སྦེ་ང་ཨེམ་ཆི་གི་ས་གོ་ནང་ལྷོད་ཡི་ཟེར་ཞུ་ནི་ལགས། ཏེ་ད་རིས་ང་གི་ཨེམ་ཆི་གྲུབ་འབྲས་ཨེམ་ཆི་ཐོནམ་ད་ལུ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཨུ་རྒྱན་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་64.4ལས་སྐོར་ཐོབ་སྟེ་ཨང་གཉིས་པ་དང་སྐུགས་ཚད་བརྒྱ་ཆ་67.6ལས་སྐོར་ཐོབ་སྟེ་བདེ་སྐྱིད་གཡང་འཛོམས་ཀྱིས་ཨང་གསུམ་པ་ཐོན་ཏེ་འདུག། ཁོང་གཉིས་ཆ་ར་སྟག་རྩེ་སློབ་གྲྭ་ལྟེ་བ་ནང་ལས་ཨིན་མས། ཏེ་ན་ཧིང་སྤྱི་ཟླ་12པའི་ནང་ལས་སློབ་ཕྲུག་10500ལྷགཔ་ཅིག་གིས་ཆོས་རྒྱུགས་བཀལ་ས་ལས་སློབ་ཕྲུག་8000ལྷགཔ་ཅིག་གིས་མཐར་འཁྱོལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་རྩིས་ལོ་2023དང་2024གི་འཆར་དངུལ་འདི་དངུལ་ཀྲམ་ཐེར་འབུམ་72ཨིན་པའི་ཚོད་རྩིས་བཏོན་ཏེ་འདུག། ཏེ་འཆར་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་41འདི་རྒྱུན་སྐྱོང་གི་མ་དངུལ་དང་གཞན་མི་ལྷག་ལུས་འདི་གསར་སྒྲུབ་ཀྱི་མ་དངུལ་སྦེ་ལག་ལེན་འཐབ་ནི་ཨིན་མས། ཨིན་རུང་ཚོད་རྩིས་བཏོན་ཏེ་ཡོད་མི་འཆར་དངུལ་ཡོངས་བསྡོམས་འདི་འགབ་ཚུགས་ནི་གི་དོན་ལས་དངུལ་ཀྲམ་ཐེར་འབུམ་19མ་ལངམ་ཅིག་ཕྱི་ཁ་ལས་དང་ནང་འཁོད་ཀྱི་ཐོན་ཁུངས་ཚུ་ལས་སྐྱིན་འགྲུལ་ལེན་དགོཔ་ཐོན་ནི་ཨིན་མས། རྩིས་ལོ་2023དང་2024གི་དོན་ལུ་ཚོད་རྩིས་བཏོན་ཏེ་ཡོད་མི་འཆར་དངུལ་ཡོངས་བསྡོམས་ལས་ད་རེས་དངུལ་ཀྲམ་ཐེར་འབུམ་53་དང་ས་ཡ་ལྔ་ལས་བརྒལ་མེདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་40ལྷགཔ་ཅིག་འདི་ནང་འཁོད་ཀྱི་འོང་འབབ་དང་དངུལ་ཀྲམ་ཐེར་འབུམ་དགུ་དང་ས་ཡ 800 འདི་ནང་འཛིན་ཚུ་ཨིན་མས། དེ་གིས་སྦེ་ཚོད་རྩིས་བཏོན་ཏེ་ཡོད་པའི་འཆར་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་18་དང་ས་ཡ་94འདི་བདེ་སྒྲིག་འབད་དགོཔ་ཐོན་ནི་ཨིན་མས། དངུལ་རྩིས་ལྷན་ཁག་ནང་ལས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་རྒྱལ་ཁབ་ཀྱི་དཔལ་འབྱོར་འདི་སྤྱིར་སྙོམས་ལུ་བརྒྱ་ཆ་5གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཞབས་ཏོག་དང་བཟོ་གྲྭ་འཕྲུལ་ཁང་དེ་ལས་གློག་མེ་ལས་འགུལ་ཚུ་ལོག་སྒྲིང་སྒྲི་ཐལ་དོ་ཡོདཔ་ལས་དཔལ་འབྱོར་ལུ་ལྷན་ཐབས་བྱུང་སྟེ་འདུག། ཏེ་ལྷན་ཁག་གིས་བཀོད་མི་ནང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་མི་དང་བསྟུན་འཆར་དངུལ་མ་ལང་མི་གི་ཐད་ཁར་སྟབས་མ་བདེཝ་སྦོམ་སྦེ་མི་ཐོནམ་འོང་ཟེར་བཤད་ཅི། ད་རུང་གསལ་བསྒྲགས་དང་འཁྲིལཝ་ད་གློག་མེ་ཕྱིར་ཚོང་འདི་ཡར་སེང་འགྱོ་དོ་ཡོདཔ་ལས་ནང་འདྲེན་དང་ཕྱིར་ཚོང་གི་བར་ན་ཁྱད་པར་ཆགས་མི་འདི་ཕྱི་དངུལ་གསོག་འཇོག་མར་ཕབ་འགྱོ་མི་འདི་ཡར་དྲག་འགྱོ་བའི་རེ་བ་ཡོད་ཟེར་ཨིན་མས། ཨིན་རུང་ད་རེས་སྐབས་ཅིག་ནད་ཡམས་དང་སྲིད་སྐྱོང་གི་གནད་དོན་ཚུ་ལས་བརྟེན་དཔལ་འབྱོར་ཡར་འཕར་འདི་འགྲོས་ཀྱིས་སྦེ་འགྱོ་ནི་ཨིན་པའི་ཁར་ཡུདཔ་ཅིག་ཁ་ལས་འཛམ་གླིང་གི་དཔལ་འབྱོར་ཉམས་མི་དང་བཟའ་འཐུང་དང་ནུས་ཤུགས་ཀྱི་གོང་ཚད་ཡར་སེང་འགྱོ་མི་དེ་ལས་ལྟ་བཤལ་ལས་བརྟེན་པའི་འོང་འབབ་མར་ཕབ་འགྱོ་མི་དང་འབྲེལ་བའི་ཉེན་ཁ་ཚུ་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གྲོང་གསེབ་ཀྱི་ས་གནས་ཚུ་ནང་ལུ་འཚོ་བ་སྐྱོང་ནི་གི་དོན་ལས་སོ་ནམ་ཞིང་ལམ་འདི་ཁག་ཆེ་ཤོས་ཅིག་ཨིན་མས། ཨིན་རུང་ཞིང་ལམ་ཚུ་གྱེན་ས་དགྲ་གུ་ལས་ཕར་དང་སྒེར་གྱི་ས་ཆ་ཚུ་ལས་བཟུང་སྟེ་ཆུ་སོ་ས་ནང་ལས་ཕར་སེལ་མི་དེ་གིས་ཕན་དེ་ཅིག་ར་མི་ཐོགས་དོ་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་ལུ་ཡང་བདེ་ཆེན་གླིང་རྒེད་འོག་མངའ་རིས་གཡུས་ཚན་གྱི་ལྟག་ལས་ཞིང་ལམ་ཅིག་སེལ་ཡོད་མི་དེ་གིས་མི་སེར་ཚུ་ལུ་ཕན་ཐོགས་མ་ཚུགས་པར་འདུག། མངའ་རིས་གཡུས་ཁའི་མི་ཚུ་གིས་སླབ་མིའི་ནང་ཞིང་ལམ་ཅིག་སེལ་བྱིན་མི་ལུ་བཀའ་དྲིན་དགའ་ཚོར་ཡོད་རུང་ཡང་ལམ་གྱི་གནས་སྟངས་འདི་ལེགས་ཤོམ་སྦེ་བཟོ་བྱིན་པ་ཅིན་ཕན་ཐོགས་སྦོམ་བྱུང་ནི་མས་ཟེར་ཨིན་མས། ཏེ་དེ་ཡང་གཡུས་ཚན་གྱི་ལྟག་ལུ་ལམ་གྱི་ཆ་ཤས་ཅིག་གྱེན་ཟ་དྲགས་སྦེ་ཡོདཔ་ལས་ལམ་འདི་གནམ་བྱཱར་ལུ་ཡུདཔ་ཅིག་ལག་ལེན་ར་འཐབ་མི་ཚུགས་དོ་ཡོདཔ་ཨིན་མས། གྱེན་ཟ་དྲགས་སྦེ་ཡོད་མི་དང་གོ་ཐབས་རྩུབ་དྲགས་སྦེ་ཡོད་མི་ཚུ་ལེགས་བཅོས་འབད་བྱིན་པ་ཅིན་བཀའ་དྲིན་ཆེ་ནི་མས། ཏེ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ནཱ་ལུ་སྣུམ་འཁོར་ཊཱག་ཚུ་འོང་མི་བཏུབ་པས། དེ་ཡང་ཁོང་ཆ་ཁྱབ་ཀྱིས་སྣུམ་འཁོར་ཚུ་མེདཔ་ཐལཝ་མས་ཟེར་སླབ་སྟེ་འོང་ར་མི་བཏུབ་པས། ལམ་འདི་གྱེན་ཟ་དྲགས་སྦེ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏངམ་མས། ང་བཅས་ཆ་ཁྱབ་ཕར་ཚུར་འགྱོ་བའི་སྐབས་སྣུམ་འཁོར་ཡང་མི་ཐོབ་པས། དེ་འབདཝ་ལས་ལམ་འདི་ལེགས་བཅོས་འབད་བྱིན་པ་ཅིན་བཀའ་དྲིན་ཆེ་ནི་མས། ཏེ་ལམ་མི་ཊར་50དེ་ཅིག་གྱེན་ཟ་དྲགས་སྦེ་ཡོདཔ་ལས་སྣུམ་འཁོར་བཏང་མི་ཚུ་ལུ་ཉེན་ཁ་ཡོདཔ་ཨིན་མས། སྤྱི་འོག་ཚོགས་པ་གིས་སླབ་མིའི་ནང་གནད་དོན་འདི་གི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་ཡོད་མི་དང་བསྟུན་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་ཚུ་སྟོན་པའི་བསྒང་ར་ཡོད་ཟེར་བཤད་ཅི། ནཱ་ལས་ང་བཅས་རི་ཨེ་ལི་མེནཊ་འབད་བ་ཅིན་མི་སེར་འདི་ཚུ་ནང་གཅིག་ཁར་ལུ་བསྟུན་གྲོས་ཅིག་འབད་གེ་ཟེར་ཞུ་ནི་ལགས། ཡ་ངེའི་ཁ་ཐུག་ལས་འབད་བ་ཅིན་མི་ཊར་50གི་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལུ་རྩི་ས་ཅིག་བཏང་དགོ་པས་ཟེར་ཞུ་ནི་ལགས། ཞིང་ལམ་འདི་གིས་ནམ་ཟླ་གླིང་སྤྱི་འོག་འདི་རྒེད་འོག་ལྟེ་བ་དང་མཐུད་དོ་ཡོདཔ་མ་ཚད་དུང་ཕུག་དང་ཡེ་བི་ཤིང་གཡུས་ཚན་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཀི་ལོ་མི་ཊར་5འབད་མི་ངང་རི་དང་ནམ་ཟླ་གླིང་གི་བར་ནའི་ཞིང་ལམ་འདི་ཡང་སྤྱི་ལོ་2021ལུ་སེལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ཆུ་སྦུག་རྒེད་འོག་གི་ཡ་བི་ས་སྤྱི་འོག་ནང་ལུ་ཞིང་ལཱ་འབད་མི་ཚུ་གིས་ཨེ་མ་དང་འབྲེལ་བའི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་སྤྱི་འོག་དེ་ནང་ལུ་ཡོདཔ་ཅིག་ཞིང་ལཱ་འབད་མི་ག་ར་གིས་ཚོང་འབྲེལ་འཐབ་ནི་གི་དོན་ལས་ཨེ་ཅ་གསོ་ནི་གི་ལཱ་ཚུ་འབད་བའི་བསྒང་ར་འདུག། སྐྱེས་ལོ་56ལང་མི་ཨཔ་རྣམ་རྒྱལ་གྱིས་དེ་སྦེ་མ་སྡོད་པར་ཧེ་མ་ཉིནམ་དག་པ་ཅིག་གི་རིང་ཁོ་རའི་ཨེ་ཅ་ཚུ་གཡུར་མ་གཡུར་དོ་ཡོདཔ་ད་ཁོ་གིས་དྲོ་པ་ལས་ཕྱི་རུ་ཚུན་ཚོད་ཨེ་ཅ་གི་ལཱ་ཚུ་འབད་དོ་ཡོདཔ་ཨིན་མས། ད་རེས་ཨེ་ཅ་ཚུ་ལེགས་ཤོམ་སྦེ་ར་སྐྱེ་དོ་ཡོདཔ་ལས་རྣམ་རྒྱལ་ཁོ་ར་སེམས་དགའ་སྟེ་འདུག། ཏེ་རྣམ་རྒྱལ་ལུ་ཨེ་ཅ་གསོ་ནི་གི་ལཱ་ཚུ་འབད་ནི་ནང་ཁོ་རའི་ཨམ་སྲུ་གིས་ཆ་རོགས་འབད་དོ་ཡོདཔ་ད་ཁོང་གཉིས་ཀྱིས་ཨེ་ཅ་ཚུ་ཚོང་འབྲེལ་གྱི་དོན་ལས་གསོ་སྟེ་ད་རེས་འབདཝ་ད་ལོ་དག་པ་ཅིག་འགྱོ་སྟེ་ཡོདཔ་ཨིན་མས། ཁོང་བཟའ་ཚང་གིས་སླབ་མིའི་ནང་ཨེ་མ་བཙོང་ནི་དང་ཕྱདཔ་ད་ཨེ་ཅ་སྦེ་བཙོང་ནི་འདི་སྟབས་བདེ་བས་ཟེར་བཤད་ཅི། ཏེ་ན་ཧིང་ཁོང་གཉིས་ཀྱིས་ཨེ་ཅ་ཚུ་བཙོང་མི་ལས་བརྟེན་འོང་འབབ་དངུལ་ཀྲམ་50000ཐོབ་པའི་ཤུལ་མ་ད་རེས་ཁོང་རའི་ས་གཞི་ཌེ་སི་མཱལ་70ནང་ཨེ་མ་གི་སོན་བཏབ་ནུག། ཏེ་ད་ཨེ་ཅ་འདི་འབད་བ་ཅིན་ཏེ་སོན་འདི་བཏབ་ཅི། ཏེ་དེ་ནས་ད་གཡུར་སྦེ་འབད་ཞིནམ་ལས་ཏེ་བེའུ་ཅིག་བཙོངམ་ད་ཏེ་ཏི་རུ་ཕྲང་ཕྲང་ཏི་རུ་ཁ་བགོ་འགྱོ་བཏུབ་པས་ལགས། ཏེ་ཨ་ནི་ཨེ་མ་འདི་གུ་ལྷོདཔ་ད་ལུ་ཏེ་དང་པ་ཅིག་ང་བཅས་ར་ལྕངམ་འདི་ཕར་ཕབ་དགོ་པས། གཉིས་པ་ཅིག་ཏེ་ང་བཅས་ར་གི་རྡོག་མ་འདི་བཏོག། དེ་ནས་དེ་ནང་ལུ་ཏེ་ཁྲེ་ཁྲེ་ཀ་འབུབ་སྟེ་ཨ་ནི་སྦེ་ཏེ་ཨ་ཙི་མངམ་རྐྱབ་མས་ལགས། ཨེ་ཅ་འདི་གིས་ཏེ་ཡོདཔ་ཅིག་ང་བཅས་ཀྱིས་ཏི་རུ་གུ་ཁ་བགོ་བ་ཅིན་ཏེ་ཡོདཔ་ཅིག་སྟོང་ཕྲག་30་40ཏེ་ཨ་ནེམ་ཅིག་ཁོ་ཨེ་ཅ་འདི་གིས་ཨ་ནི་སྦེ་བཟོ་ད་ལགས་རུང་། ད་རེས་ཨེ་ཅ་སྒོ་སྡེར་བཀལ་མི་ཡར་སེང་འགྱོ་མི་དང་བསྟུན་ཁོང་བཟའ་ཚང་གཉིས་དང་གཞན་མི་ཞིང་ལཱ་འབད་མི་ཚུ་གིས་ཨེ་ཅ་གི་ལཱ་འབད་ནི་ནང་སེམས་ཤུགས་བསྐྱེད་དོ་ཡོདཔ་ཨིན་མས། ང་ར་གིས་འབད་བ་ཅིན་ཏེ་ད་དུས་ཅི་ཨ་ཙི་ཅིག་ བེག་48དེ་ཅིག་བཏབ་སྟེ་ཡོད་ལགས། ཏེ་ཕར་ཕོ་ཤིང་ཐོག་མ་ལས་ཡོདཔ་ཅིག་གཙོ་བོ་ལྔ་དྲུག་ཅིག་ར་ཐོན་ཡི་ལགས། ཝའེ་ད་ཁྱོད་ཨི་ཅ་འདི་འབད་ཨིན་ག་ལུ་བཙོང་མ་གནང་སྨ་རེ། ཨ་ཙི་བཞག་དགོ་སྨ་རེ་ཟེར་ལགས། ད་ཨ་ནི་འབདཝ་ལས་ཅིག་ཏེ་ང་ར་ཨ་ཙི་ཙི་བཙུགས་སྦེ་སྦེ་ཏེ་ལྷབ་འདི་ག་དེ་སྦེ་ལང་སོང་ག་མ་མནོ་ཡི་དོ་གི་ཅིག་ང་ར་ཆགས་ཏེ་ཡོད། ཏེ་ཨིན་རུང་ར་ང་ར་ཨ་ཙི་བཙུགས་སྦེ་སྦེ་ཏེ་ཁོང་ལུ་ཏེ་དུམ་གྲ་ཅིག་བཙོང་ནི་གི་རེ་བ་བསྐྱེད་ཞིནམ་ལས་ཏེ་ལཱ་འདི་ཨ་ཙི་མངམ་འབད་མི་འདི་དེ་ལས་བརྟེན་ཏེ་ཨིན་ལགས། ད་རེས་ཚོང་ལམ་གྱི་དཀའ་ངལ་མེདཔ་ལས་གཞན་མི་ཞིང་ལཱ་འབད་མི་ཚུ་གིས་ཡང་ཨི་ཅ་གི་ལཱ་འདི་ཚོང་འབྲེལ་གྱི་གནས་ཚད་ཁར་འབད་དོ་ཡོདཔ་ཨིན་མས། ཨི་ཅ་གཞན་ཁའི་གི་མི་ཚུ་པུ་ར་ནཱ་འོང་མི་ལགས། ང་བཅས་ནཱ་ལུ་ལས་མར་ཏེ་ཨི་ཅ་པུ་ར་ང་བཅས་ནཱ་ལས་འབག། ཏེ་དེ་ལས་འོང་ན་གཞན་མི་གིས་བཙོང་མ་ཚར་ཡི། ཏེ་ཧང་ཇོ་ཨ་ཙི་རེ་ཡོད་པ་ཅིན་ཏེ་ང་བཅས་ར་བ་ཛར་འབག་སྦེ་བཙོང་མི་ལགས། ན་ཧིང་རི་ཨ་རིང་གཉིས་བཏབ་ཅི་ལགས། ཏེ་ཨ་རིང་གཉིས་བཏབ་ད་དུང་ཕུར་30དེ་ཅིག་ཐོབ་ཅི་ལགས། ཏེ་ད་དུས་ཅི་འདི་གསུམ་དེ་ཅིག་ཡོད་ལགས་ཨ་རིང་། ན་ད་ངོ་བ་འདུག་ནུག། ཏེ་ཨི་ཅ་ཡང་ནི་བ་ར་ཨོ་ཏོ་ཏོ་ཅིག་བཏབ། ཏེ་ལཱ་ཨོ་ཏོ་ཏོ་འབད་འབད་ཏེ་འདི་ལུ་ཅ་ལོ་མེད་པར་འབད་དོ་ལགས། ད་དུས་ཅི་འབད་ནི་འདི་ཁེ་ཏེ་ཅིག་མི་ཐོབ་ནུག། ཨི་ཅ་བཙོང་འདི་ཨ་ནི་ཅིག་རེ་བ་ཡོད་ལགས། གནམ་མེད་ས་མེད་རང་མི་ལ་མེད་པར་འབད་ནི་གནམ་མེད་ས་མེད་འབད་མི་ཚུགས་པས་ལགས། ན་ཧིང་རི་10དེ་ཅིག་རེ་ཐོབ་ཅི་ལགས། ད་རུང་དུས་ཚོད་ཨོ་ཏོ་ཏོ་སྦེ་བ་ཇ་ཨོ་ཏོ་ཏོ་སྦེ་ཐོབ་པས། ཏེ་ང་བཅས་དུས་ཅི་ཨོ་ཏོ་ཏོ་ཅིག་གི་འཛོམས་ནི་གི་མནོ་བསམ་ཅིག་བཏང་ནི་ཡོད་ལགས། ཨི་ཅ་ཆ་པ་ར་ལུ་150སྦེ་ཏེ་བཙོང་ནི་གི་མནོ་བསམ་ཅིག་ནཱ་བཏང་ནི་ཡོད་ལགས། ཏེ་ཁོང་ཆ་ཁྱབ་ཀྱིས་ཨེ་མ་གི་སོན་འདི་ཡང་ན་ཧིང་སྤྱི་ཟླ་12པ་མཇུག་བསྡུ་ཁམས་ཅིག་ཁར་བཏབ་ཡོདཔ་ད་ཨི་ཅ་ཚུ་ཡང་དུས་ཅི་སྤྱི་ཟླ་4པ་འགོ་བཙུགས་ཁམས་ཅིག་ཁ་ལས་བཙོང་ཚུགས་པའི་རེ་བ་འདུག། ད་རེས་ཡེ་བི་ས་སྤྱི་འོག་ནང་ཁྱིམ་གུང་པ་40ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ཀ་ཝང་རྒེད་འོག་གི་མི་སེར་ཚུ་ཁོང་ར་གི་ས་གནས་ས་ཁོངས་འཆར་གཞི་འདི་ཆ་འཇོག་འབད་ནི་གི་དོན་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ས་ཁོངས་འཆར་གཞི་མེད་མི་སྤྱི་འོག་ཚུ་ནང་གི་ཁྱིམ་ཚུ་ཉེནམ་ཐལ་དོ་ཡོདཔ་མ་ཚད་གོང་འཕེལ་གྱི་ལཱ་ཚུ་ག་ནི་ཡང་འབད་མ་ཚུགས་པར་འདུག། ཏེ་སྤྱི་ལོ་2016འགོ་བཙུགས་ཁམས་ཅིག་ཁར་ལུ་གནས་སྐབས་ཅིག་གི་དོན་ལུ་ཁྱིམ་ཚུ་རྐྱབ་ནི་ལས་བཀག་ཆ་འབད་ནུག། མདའ་བཞི་ཞོ་ཤུལ་དང་ཆ་མི་ནང་ཆོས་འཁོར་དེ་ལས་ཀུ་ཅུག་ཅན་སྤྱི་འོག་ཚུ་ནང་ས་གནས་ས་ཁོངས་འཆར་གཞི་འདི་ལོ་ལྔ་གི་ཧེ་མ་ལས་ལག་ལེན་འཐབ་དགོཔ་ཅིག་ཨིན་མས། ཨིན་རུང་སྤྱི་འོག་འདི་ཚུ་ནང་འཆར་གཞི་འདི་ལག་ལེན་འཐབ་མ་ཚུགས་མི་ལུ་བརྟེན་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་མ་ཚུགས་པར་འདུག། ཏེ་ང་བཅས་ར་གཞུང་ལས་ཏེ་ད་འཆར་གཞི་ག་ཅི་ར་བརྩམས་ཏེ་གི་ར་འབད་རུང་ད་འདི་ཚུ་ང་བཅས་ཀྱི་འཆར་གཞི་གི་མ་དངུལ་འདི་ཚུ་ང་བཅས་ནཱ་རྒེད་འོག་ནང་ལྷོད་དེ་འབད་རུང་ཨ་ནི་སྤྱི་འོག་ནང་ལས་ཕར་ང་བཅས་ཀྱིས་བཏང་ཐབས་ཅིག་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ད་འདི་ཚུ་ཡང་ང་བཅས་ས་གནས་ས་ཁོངས་ཀྱི་འཆར་གཞི་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་བཏང་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་འདི་ནང་ལུ་ཅིག་ཁག་ཆེ་ཤོས་ཅིག་ར་ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནམ་ར་ཏེ་འདི་ནང་ལུ་ཞལ་འཛོམས་ཚོགས་ཏེ་གི་ར་འབད་རུང་མི་སེར་གྱི་ཁ་ཐུག་ལས་འབད་རུང་བསམ་འཆར་འདི་དེ་ར་བཀོད་དེ་ཡོད་ཟེར་ཞུ་ནི། ཏེ་ས་གནས་ས་ཁོངས་འཆར་གཞི་གི་སྐོར་ལས་རྒེད་འོག་ཡིག་ཚང་གིས་རྫོང་ཁག་ཚོགས་འདུ་ནང་སྙན་ཞུ་ཕུལ་ཡོདཔ་ཨིན་རུང་ད་རེས་འཆར་གཞི་འདི་གི་གནས་ཚད་ཀྱི་ཐད་ཁར་བརྡ་དོན་ཧིང་སངས་ས་ཅིག་ག་ནི་ཡང་མིན་འདུག་ཟེར་བཤད་ཅི། ཏེ་ཊའུན་པི་ལེན་ལུ་སྒུག་ཞིནམ་ལས་ཏེ་ང་བཅས་ཀྱིས་ཏེ་ཁྱིམ་རྐྱབ་ནི་འདི་ཕར་བཞག། ཧེ་མ་གཞུང་ལས་གནང་མི་འདི་གིས་གྲོང་སྡེ་ནང་སེལ་གྱི་ཁ་ཐུག་ལས་སྐྱིད་སྡུག་གནང་མི་གི་ང་བཅས་ཀྱི་ཤིང་ཆས་འདི་ཚུ་ཡང་པུ་ར་རུལ་སྦེ་ཨ་ནི་སྦེ་ཡོད་ཟེར་ཏེ་ལོ་མང་རབས་ཅིག་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནམ་ཏེ་ང་བཅས་ག་ར་ཏེ་གཞུང་དང་པ་བྱོན་རུང་གཉིས་པ་འོང་རུང་གསུམ་པ་བྱོན་རུང་ང་བཅས་ཀྱིས་ཨ་ནི་ཁོང་གིས་བཏུབ་བཏུབ་ཟེར་སླབ་སྟེ་གི་སྦེ་ང་ག་ཏེ་ལས་སྦེ་བཀག་བཞག་སྟེ་ཡོདཔ་ཨིན་ན་ག་དེ་སྦེ་ཐོགས་ཏེ་ཡོདཔ་ཨིན་ན་ང་བཅས་ཀྱིས་རྩ་ལས་ཡང་ཧ་མ་གོ། ཏེ་ཁྲོམ་འདི་འབད་རུང་ཏེ་མགྱོགས་པ་ར་སེལ་ཚུགསཔ་ཏེ་མེན་ན་མེན་ཨིན་ན་ཨིན་མི་གི་ཏེ་ཨ་ནི་ལས་ལོ་རྒྱུས་འདི་ཧིང་སངས་ས་སྦེ་ང་བཅས་ཀྱིས་གོ་བ་ཅིན་ཏེ་ང་བཅས་སེམས་དགའ་ཡི་པ་ལགས། ཏེ་ང་བཅས་ཀྱིས་ཞུ་མི་འདི་ཏེ་ཁོང་གཞུང་གིས་ཏེ་ལཱ་འབད་མི་མིན་འདུག་ཟེར་ཏེ་ས་ཅིག་འོང་ཡི་པ་ལགས། ས་ཅིག་ལས་ཁོང་དང་ཨ་ནི་ཁོང་ཁྲོམ་འདི་ནང་ལས་ཁོང་མི་ཡིག་ཚང་ཁག་བཞི་དེ་ཅིག་གི་མི་འོང་ནུག་ལགས། ཏེ་ང་བཅས་ནཱ་གི་ཤེསཔ་མཐོང་མི་འདི་ཚུ་གིས་ཞུ་མས་ལགས། ཞུ་ནི་ཏེ་ཞུཝ་ད་ལུ་ཁོང་གིས་ངོས་ལེན་མིན་འདུག་ལགས་ང་བཅས་ལུ། ཐིམ་ཕུག་ཀྲ་ཝང་གི་སྦོ་ལོགས་སུ་ཨིན་ལགས། ཨ་ནཱ་ཀི་ལོ་མི་ཊར་7ཡོད་མི་ཀྲ་ཝང་གི་གྲངས་སུ་ར་ཨིན་ལགས། ཏེ་འབད་ཆ་ཆ་བལྟ་བ་ཅིན་ཡུལ་མཐའ་ཟུར་ཅིག་བ་ང་བཅས་ཨ་ནཱ་ཅོག་ལགས། ག་ཅི་འབད་མ་སྟེར་ག་ཅི་བཅའ་མ་སྟེར། ཏེ་ད་ང་བཅས་ཨ་ནི་གཡུས་སྒོ་འདི་ནཱ་བུ་གིས་སྤྱན་གྱིས་གཟིགས་ས་ཨིན། ག་ར་མཁྱེན་ས་མཐོང་ས་ཨིན། ཨ་ནཱ་ཁྱིམ་ར་ར་ཀ་རོ་ཀ་དང་འབྲུག་པའི་ཁྱིམ་ཐོག་ཁྱིམ་རེ་རྐྱབ། ཏེ་དེ་ལས་ཆབ་གསང་རེ་བལྟ་གེ་ཟེར་རུང་ཏེ་བལྟ་མ་སྟེར། ད་ཁྱིམ་རྐྱབ་ནི་ཕར་སྦེ་ར་བྱོན་ད། ཏེ་དཀའ་ངལ་ནི་ང་བཅས་ནཱ་སྦོམ་ཤོས་ར་ཨ་ནི་ལགས། ཀ་ཝང་རྒཔོ་གིས་སླབ་མི་ནང་ཁྱིམ་གུང་པ་ལ་ལུ་ཅིག་གིས་ཁ་ཚིག་གན་ཡིག་ཚུ་ཕུལ་ཏེ་ཁོང་རའི་ས་གཞི་ནང་ཁྱིམ་ཚུ་ཡང་རྐྱབ་ནུག་ཟེར་ཨིན་མས། ཨན་ཌར་ཊེ་ཀིང་འདི་ང་བཅས་ཁོང་ལུ་ཁོང་ལས་ལེནམ་ད་ལུ་ཏེ་ཁོང་གི་ཁ་ཐུག་ལས་གལ་སྲིད་ཀྱི་ཏེ་ད་ལེབ་གཉིས་པ་དང་ས་གནས་ས་གོ་གི་འཆར་གཞི་གཉིས་པ་དང་གསུམ་པ་འདི་གཏན་འཁེལ་ཡར་སོངམ་འདྲཝ་ཅིག་འབད་བ་ཅིན་ དེ་ནང་ལས་ཕར་ཏེ་ཁོང་གི་ཁྱིམ་གུ་ལས་ཕར་ཏེ་ད་ས་ཁྲ་འདི་ཚུ་ཕོག་ཤོར་འགྱོ་ཅི་བ་ཅིན་ཏེ་མི་སེར་ཁ་ཐུག་ལས་ཏེ་གོ་ཁྲིད་འདི་རྩ་དང་སྤུ་ལས་ར་མི་དགོ་ཟེར་ཏེ་ཁོང་གིས་ཨ་ནི་བཟུམ་གྱི་ཏེ་ཞུ་ཡིག་འདི་ང་བཅས་རྒེད་འོག་ནང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཀ་པི་ས་གི་བཟོ་བཀོད་འཆར་གཞི་འདི་སྤྱི་ལོ་2016ལུ་ཆ་འཇོག་འབད་ཡི་ཟེར་ཨིན་མས། ཨིན་རུང་ཆུ་གཞི་བསྒྱུར་བཅོས་འབད་ནི་གི་ཐད་ཁར་མི་ཚུ་གི་ཁ་ཐུག་ལས་ས་གནས་ས་ཁོངས་འཆར་གཞི་འདི་ངོས་ལེན་འབད་མ་བཏུབ་ལས་སྤྱི་ལོ་2018ལུ་འཆར་གཞི་འདི་ལག་ལེན་འཐབ་མ་ཚུགས་ཟེར་བཤད་ཅི། ཏེ་ལྷན་ཁག་འདི་དང་འཁྲིལཝ་ད་གནད་དོན་འདི་སྤྱི་ལོ་2002ལས་2027གྱི་ཐིམ་ཕུག་གི་བཟོ་བཀོད་འཆར་གཞི་འདི་དུས་ཅི་སྤྱི་ཟླ་དྲུག་པའི་ནང་བརྩམས་ཚར་བའི་ཤུལ་མ་སེལ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་མི་མང་ཤོས་ཅིག་གིས་ར་བཞེས་སྒོ་ཚུ་ཟ་བའི་གི་སྐབས་ལུ་ཕོརཔ་ཐ་ལི་ལག་ལེན་འཐབ་མི་འདི་གིས་རྒྱལ་ཁབ་ཀྱི་ལམ་སྲོལ་ཕོརཔ་ཏོག་ར་ལག་ལེན་འཐབ་ནི་འདི་ཉམས་དོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་གྲོལ་མི་པདྨ་དགའ་ཚལ་ངང་ལམ་ཚེས་བཅུ་གི་སྐབས་ལུ་ཚེས་བཅུ་ནང་གྲལ་ཁར་གཏོགས་མི་དགེ་སློང་དང་འགོ་དཔོན་ཚུ་ལུ་དྲོ་པ་གི་ཁྲོམ་ས་དྲངས་པའི་སྐབས་ཁོང་ཆ་ཁྱབ་ཀྱིས་ཕོརཔ་ཏོག་ར་ལག་ལེན་འཐབ་དགོཔ་སྦེ་བཟོ་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་ངང་ལམ་ཚེས་བཅུ་ཉིནམ་གཉིས་པའི་སྐབས་དགེ་སློང་དང་འགོ་དཔོན་ཚུ་གིས་ཁོང་རའི་ཕོརཔ་ཏོག་རེ་ཚུ་འབག་འོང་ནུག། དེ་ཡང་ངང་ལམ་དྲུང་ཁག་བདག་སྐྱོང་དང་པད་དཀར་ཆོས་གླིང་ཡན་ལག་རབ་སྡེ་གིས་རྒྱལ་ཁབ་ཀྱི་ལམ་སྲོལ་བཟངམ་འདི་ཉམས་མ་བཅུག་པར་བཞག་ནིའི་དོན་ལུ་ལམ་ལུགས་འདི་བཟོ་ཡོདཔ་ཨིན་མས། ཏེ་ས་འདི་རྒྱ་ཙམ་ཅིག་སྦེ་ཏེ་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་སྔར་སྲོལ་གྱི་ལམ་ལུགས་ཟེར་མི་འདི་ག་བཟུམ་ཅིག་ཡོད་ན་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་ཏེ་ང་བཅས་ར་ག་ར་གིས་ཏེ་གཟིགས་ས་སྦེ་ཏེ་འདི་བཟུམ་མའི་ལས་རིམ་ཅིག་འཐབ་པ་ཅིན་ལེགས་ཤོམ་འོང་ནི་མས་ཟེར་མནོ་སྟེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ང་བཅས་ར་ཆ་ཁྱབ་ཀྱིས་ལག་ལེན་མ་འཐབ་པ་ཅིན་མཇུག་ལས་མཇུག་སུ་ལུ་དེ་བཟུམ་གྱི་མིག་གིས་མཐོང་ནི་འདི་ཕར་བཞག་རྣ་བ་གིས་མ་གོ་བར་ཏེ་འགྱོ་ནི་གི་ཉེན་ཁ་ཅིག་འདུག། ཕོརཔ་དང་ཏོག་རེ་མཇུག་ནང་བཙུགས་སྦེ་ང་བཅས་འབགཔ་ད་ཏེ་འཇའ་ཆི་ཆི་སྦེ་མཐོངམ་མས་ལགས། ཏེ་ང་བཅས་ཀྱི་ལམ་ལུགས་སྲོལ་འདི་ཧེ་མ་ལས་ར་ཕམ་བཟང་པོ་ཚུ་གིས་ཤུལ་བཞག་སྦེ་ང་བཅས་ལུ་རྩིས་སྤྲོད་གནངམ་ད་ན་གཞོན་ཚུ་ལུ་ཏེ་དཔེ་བཟང་པོ་དང་འདི་ང་བཅས་རྩིས་སྤྲོད་ཚུགས་ནི་མས་པ་ལགས། ད་ལས་ཕར་ངང་ལམ་ཚེས་བཅུ་གི་སྐབས་སྲོལ་འདི་འཕྲོ་མཐུད་དེ་ར་ལག་ལེན་འཐབ་ནི་ཨིན་མས། ཏེ་ངང་ལམ་ཚེས་བཅུ་འདི་མཇལ་བར་མི་བརྒྱ་ལས་བཅད་དེ་འཛོམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཊར་ཀི་དང་སི་རི་ཡ་གི་བྱང་ཕྱོགས་ཁ་ཐུག་ལུ་ད་རིས་ས་ཡོམ་ཤུགས་ཅན་ཅིག་རྐྱབ་མི་ནང་ལུ་མི་1300ལྷགཔ་ཅིག་ལུ་ཤི་རྐྱེན་དང་གཞན་མི་སྟོང་ཕྲག་ལས་བཅད་དེ་ནདཔ་བཏོན་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཤུགས་ཚད་མེག་ནི་ཊུཌ་7.8འབད་མི་ས་ཡོམ་དེ་ཡང་དྲོ་པ་ཧ་སག་མི་ཚུ་ཉལ་སྡོད་པའི་གི་སྐབས་ལུ་རྐྱབ་ནུག་ཟེར་ཨིན་མས། ཊར་ཀི་གི་སྲིད་འཛིན་གྱིས་མི་500ལྷགཔ་ཅིག་ཤི་རྐྱེན་བྱུང་ཡོདཔ་མ་ཚད་གཞན་མི་5300ལྷགཔ་ཅིག་ནདཔ་བཏོན་ཏེ་འདུག་ཟེར་གསུངས་ནུག། ཏེ་ཁྱིམ་བརྒྱ་ལས་བཅད་དེ་ཧྲམ་འགྱོ་མི་ཚུ་ནང་མི་ཚུ་སྟབས་ལུས་ཏེ་ཡོདཔ་ལས་དབང་འཛིན་ཚུ་གིས་འདི་ཚུ་སྲོག་སྐྱབས་འབད་ནིའི་དོན་ལུ་རྩ་འགེངས་དོ་ཡོདཔ་ཨིན་མས། གཞུང་གིས་གནས་སྟངས་འདི་འཚུབ་ཅན་གྱི་དབྱེ་རིམ་བཞི་པ་སྦེ་གསལ་བསྒྲགས་འབད་དེ་རྒྱལ་སྤྱིའི་ཧོངས་ལས་གྲོགས་རམ་ཚུ་དགོཔ་སྦེ་སླབ་ནུག། ས་ཡོམ་བྱུང་ས་འདི་ཡང་ཊར་ཀི་གི་ཤར་ལྷོ་ཁ་ཐུག་སི་རི་ཡ་གི་བྱང་ཕྱོགས་ས་མཚམས་ཀྱི་སྦོ་ལོགས་ཁར་ཨིན་མས། བི་བི་སི་གི་སྙན་ཞུ་དང་འཁྲིལ་བ་ཅིན་ཊར་ཀི་གིས་རྒྱལ་སྤྱིའི་ཧོངས་ལས་གྲོགས་རམ་དགོཔ་སྦེ་ཞུ་བ་འབད་མི་དང་བསྟུན་ཡུ་ཀེ་གི་བློན་ཆེན་རི་ཤི་སུ་ནག་དང་ཧྥ་རན་སི་གི་སྲིད་འཛིན་ཨི་མེ་ནུ་ཨེལ་མེག་རོན་བརྩིས་ཏེ་འཛམ་གླིང་གི་དབུ་ཁྲིདཔ་ཚུ་གིས་གྲོགས་རམ་བཏང་ནི་སྦེ་ཁ་བཟེད་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ན་ཧིང་སློབ་རིམ་10པའི་གི་ཆོས་རྒྱུགས་བཀལ་མི་སློབ་ཕྲུག་ཡོངས་བསྡོམས་ལས་བརྒྱ་ཆ་71ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་ཤུལ་མ་གི་རྩིས་ལོ་གི་དོན་ལས་འཆར་དངུལ་འདི་དངུལ་ཀྲམ་ཐེར་འབུམ་72ཨིན་པའི་ཚོད་རྩིས་བཏོན་ཏེ་འདུག། ཐིམ་ཕུག་ཀ་སྦི་ས་ལུ་སྡོད་མི་ཚུ་ཁོང་ར་གི་ས་གནས་ས་ཁོངས་འཆར་གཞི་འདི་ཆ་འཇོག་འབད་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབ་ནི་ཨིནམ་མ་ཚད་ཆརཔ་ཡང་མཚམས་མཚམས་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་མགར་ས་དང་བུམ་ཐང་དེ་ལས་ཧཱ་དང་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ད་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་ཀེན་སར་གྱི་ནད་གཞི་དེ་ལས་བརྟེན་ཏེ་འཛམ་གླིང་ནང་ལུ་ན་ཚ་དང་ཏེ་ཤི་རྐྱེན་ཚུ་བྱུང་དོ་ཡོདཔ་ལས་ནད་གཞི་དེ་གི་སྐོར་ལས་གོ་བརྡ་སྤྲོད་ཐབས་ལུ་འཛམ་གླིང་ཀེན་སར་བདུན་ཕྲག་བརྩི་སྲུང་འབད་དོ་ཡོདཔ་ལས་གནད་དོན་དེ་གི་སྐོར་ལས་ཏེ་དངོས་མཐོང་གོ་བརྡ་གི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ན། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་དེ་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། དགེ་འདུན་གྱིས་ལགས་ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་སྒྲིག་སྲོལ་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་འཆར་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16་གི་རིང་གནམ་གྲུའི་ཐོག་ལས་གནས་སྐོར་བྱིན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། པི་ཊི་ཨེན་ཊར་པྲའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀླཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་20%མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་ ལགས། ད་ཟས་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཁ་གསལ་ཧིང་གསལ་གྱི་ལས་རིམ་ཏེ་ཕུལཝ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཏེ་དུས་རིམ་བཞིན་དུ་ཏེ་ང་བཅས་ཀྱིས་ཏེ་ནཱ་ལས་མར་དུས་ཚོད་དང་འཁྲིལ་ཏེ་གིས་སྦེ་ཁ་གསལ་ཧིང་གསལ་གྱི་ལས་རིམ་འདི་ཏེ་འདི་ནང་ལུ་ཁག་ཆེ་བའི་གི་གནད་དོན་དང་ཏེ་ད་རེས་ཏེ་ང་བཅས་ར་མི་ལུ་ཏེ་ངེས་ཏིག་དགོ་པའི་གི་གནད་དོན་སེལ་དགོཔ་བཅའ་དགོ་པའི་གི་གནད་དོན་ཚུ་ཏེ་སྦུག་ན་བརྩིགས་ཏེ་གིས་སྦེ་ཏེ་སེལཝ་ཨིན་ཟེར་ཞུ་ནི། ད་རེས་ཀྱི་ཁ་གསལ་ཧིང་གསལ་གྱི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་གཞི་མ་པ་ང་བཅས་ར་ག་ར་གིས་མཁྱེན་ཏེ་ཡོདཔ་ཅིག་2019དེ་ཅིག་ལས་ཏེ་ཧེ་མ་ལས་ཡོད་པའི་གུ་2019དེ་ཅིག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཨིནམ་བཟུམ་ཅིག་འབད་རུང་ཏེ་རྒྱལ་སྤྱི་གི་གནས་ཚད་ནང་ཨིན་ཏེ་འབད་ཟེར་ཞུ་རུང་ཏེ་ད་ང་བཅས་ར་ཀེན་སར་གྱི་ནད་གཞི་འདི་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲ་མ་འདྲཝ་ལེ་ཤ་ཏེ་ཀེན་སར་གྱི་ནད་གཞི་མ་འདྲཝ་ལེ་ཤ་འདུག། དེ་ཚུ་ལས་བརྟེན་ཏེ་གིས་སྦེ་མི་གི་ཚེ་སྲོག་ལུ་ཉེན་ཁ་དང་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ནད་འབུབ་ཏེ་ཁྱབ་སྤེལ་ལས་བརྟེན་པའི་གི་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་སྟེ་གིས་སྦེ་ཡོད་ག། ཏེ་འདི་ཚུ་གུ་གཞི་བཞག་སྟེ་གིས་སྦེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ཕུལཝ་མ་ཚད་ཏེ་འདི་ཚེ་དབྱིན་ཟླ་གཉིས་པའི་གི་དབྱིན་ཚེས་4གི་ཚེ་ཨིནམ་འདྲཝ་ཅིག་འབད་བ་ཅིན་ཏེ་རྒྱལ་སྤྱི་ནང་ལུ་འཛམ་གླིང་ཏེ་ཀེན་སར་གྱི་ཉིནམ་འདི་བརྩི་སྲུང་འབད་དེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་གནད་དོན་འདི་ལུ་གཞི་བཞག་སྟེ་གིས་སྦེ་ཏེ་ཁ་གསལ་ཧིང་གསལ་རྐྱབ་སྟེ་གིས་སྦེ་ཏེ་ཕུལ་ནི། ཏེ་ད་རེས་ཀྱི་ལས་རིམ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་མི་མང་གསོ་བའི་ལས་ཁུངས་ཀྱི་ཏེ་མདོ་ཆེན་ངོ་ཚབ་རིག་འཛིན་རྒྱ་མཚོ་ལགས། དེ་ལས་ད་དེ་བཟུམ་སྦེ་ར་ཏེ་ད་རེས་ཀྱི་ལས་རིམ་འདི་ནང་ང་བཅས་ར་ད་གོ་བ་བརྡ་སྤྲོད་དང་གཅིག་ཁར་འབད་དེ་ལུ་ཕུལ་དགོཔ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་སྨན་བཅོས་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙུག་བསྟེན་སྨན་ཁང་གི་ཏེ་སྨན་བཅོས་མཁས་མཆོག་ཇི་པི་ཌ་ཀལ་ལགས་ཌོག་ཊར་ཏེ་ནཱ་གཉིས་ལུ་ཏེ་དང་པ་ར་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དེ་དང་གཅིག་ཁར་དང་པ་ར་ཏེ་ད་རེས་ད་དབྱིན་ཟླ་གཉིས་པའི་གི་དབྱིན་ཚེས་ཏེ་ བཞི་གི་ཚེ་ལུ་ཏེ་ང་བཅས་ར་འཛམ་གླིང་ཀེན་སར་གྱི་ཉིནམ་འདི་བརྩི་སྲུང་འབད་འབདཝ་ད་ནཱ་རྡོ་ཤིང་ངོ་ཚབ་ལས་སྦེ་ཏེ་འགོ་བཙུགས་དགོ་ནི་ཨིན་པས་ལགས། ཏེ་ཡོདཔ་ཅིག་ཏེ་ད་འདི་ནང་ལུ་ཏེ་དུས་ཚོད་ཀྱི་གནད་དོན་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གསོ་བའི་སྙན་ཞུ་དང་འཁྲིལ་འབདཝ་ད་ལུ་2021གི་འདི་ཏེ་མ་ཐོབ་མ་བྱུང་པས་ལགས། ད་ཨ་ནི་འབདཝ་ད་ཡང་ཅིན་གནད་དོན་འདི་གུ་ར་གནས་ཏེ་གི་སྦེ་ཡོདཔ་ཨིན་ན་ཏེ་ད་རེས་འབྲུག་རྒྱལ་ཁབ་ནང་ཀེན་སར་དེ་ལས་བརྟེན་ཏེ་གི་སྦེ་ད་ནད་གཞི་ཐོབ་མི་གི་ཏེ་སྙན་ཞུ་ཨིནམ་འདྲཝ་ཅིག་འབད་བ་ཅིན་གནས་ཚད་ག་དེམ་ཅིག་གུ་ལྷོད་དེ་གི་སྦེ་ཏེ་ད་སྟབས་མ་བདེ་བའི་གི་གྱངས་ཁ་འདི་ག་དེམ་ཅིག་དེ་ཅིག་ནང་ལྷོད་དེ་གི་སྦེ་ཡོད་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་ད་རེས་ནཱ་ད་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་བཅས་ཏེ་ད་རེས་ནད་གཞི་ཀེན་སར་གྱི་ཐོག་ལུ་སྦེ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ནཱ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་ནཱ་གི་ད་དྲི་བ་འདི་གི་ད་ལན་འདི་ཕུལ་བ་ཅིན་ལགས། ད་ནད་གཞི་ཀེན་སར་འདི་ད་འཛམ་གླིང་ནང་ལུ་ད་ཡོངས་གྲགས་སྦེ་ར་གནམ་མེད་ས་མེད་ཚ་གྱང་ཅན་ཅིག་སྦེ་ཡོད་ཟེར་ཞུ་ནི་ལགས། ད་ཤི་རྐྱེན་ལས་འབད་བ་ཅིན་ད་ས་ཡ་10དེ་ཅིག་འདི་ད་ནད་གཞི་ཀེན་སར་གྱིས་སྦེ་ཏེ་ཨ་ནེ་སྦེ་ཤིཝ་མས་ཟེར། དེ་ལས་ཏེ་འདི་ནང་ལས་འདི་ནང་དོན་ལས་ད་གནམ་ལོ་2030ལུ་ད་ཡར་སེང་སྟེ་གི་སྦེ་ཏེ་ཨ་ནེམ་ཅིག་ཁར་ལུ་ཏེ་ད་གྱངས་ཁ་ལས་བཅད་པ་ཅིན་ས་ཡ་13ལུ་ཡང་ལྷོད་འོང་ཟེར་ཏེ་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ད་ཤི་རྐྱེན་འདི་ནང་ལས་ཏེ་འདི་83ལས་81འདི་ད་ང་བཅས་ག་ར་འཚོ་བའི་གནས་སྟངས་དང་ཏེ་སྤྱོད་ལམ་ལུ་ཏེ་སྤྱོད་ལམ་དང་འབྲེལ་བའི་གི་ཏེ་ད་འདི་ལས་བརྟེན་ཏེ་གི་ཐོབ་མི་ཙང་ཙ་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་ཡང་ད་ལོ་ལྔ་ལྔ་ནང་ལུ་ད་ང་བཅས་ཚར་རེ་ཏེ་ཞིབ་འཚོལ་རེ་རྐྱབ་ནི་ཡོད་ལགས། ད་ཨ་ནི་ནང་ལུ་རྐྱབ་ད་ལུ་ད་ག་དེ་ཅིག་འདུག་ཟེར་བ་ཅིན་ད་མི་གྱངས་ཁ་ལས་བཅད་པ་ཅིན་2500དེ་ཅིག་ཏེ་ད་ཨ་ནེ་སྦེ་ཐོབ་ཅི་ནུག་ཟེར་ཞུ་ནི་ལགས། ད་འདི་གི་ཐོབ་ཐངས་འབད་བ་ཅིན་ད་ཧ་ལམ་ཅིག་ཏེ་ཅོག་འཐདཔ་སྦེ་ར་ཡོད་ཟེར་ཞུ་ནི་ལགས། ད་འདི་ཚུ་གིས་ད་འདི་ཨ་ནི་འབད་ནི་འདི་གིས་ད་འཛམ་བུ་གླིང་ནང་ར་གནམ་མེད་ས་མེད་ཚ་གྱང་ཅན་ཅིག་འབད་ནི་འདི་གིས་ད་འཛམ་གླིང་ཀེན་སར་གྱི་ཉིནམ་ཟེར་ཏེ་ཨ་ནེ་སྦེ་བརྩི་སྲུང་འབད་ནི་ཡོད་ཟེར་ཞུ་ནི་ལགས། དེ་ཡང་ཏེ་གནམ་མེད་ས་མེད་ད་ལོ་གཅིག་གཉིས་ཀྱི་ཧེ་མ་འདི་གནམ་མེད་ས་མེད་འབད་མ་ཚུགས། ད་དུས་ཅི་འབད་བ་ཅིན་ད་ང་བཅས་ཀྱིས་གནམ་མེད་ས་མེད་ད་བརྩི་སྲུང་ཟེར་གནམ་མེད་ས་མེད་སྦོམ་སྦེ་ར་མ་འབད་དེ་འབད་ཟེར་རུང་ད་ང་བཅས་ནཱ་མི་སྡེ་ལས་ཚོགས་ཀྱིས་སྦེ་ཏེ་ནཱ་ཐིམ་ཕུག་མཆོད་རྟེན་ནང་སྦེ་ཏེ་དཀར་མེ་རེ་ཕུལ་ཏེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ཏེ་ཨ་ནེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་རེས་ཀྱི་ནཱ་མདོ་ཆེན་ངོ་ཚབ་ཀྱི་གནས་སྟངས་དང་འཁྲིལ་སྦེ་ཏེ་ལོ་རྒྱུས་འདི་ཚུ་གསུངས་སྦེ་འབདཝ་ད་ལུ་ཡོདཔ་ཅིག་ཏེ་མི་ངོམ་2500དེ་གི་རྩིས་ཨིན་པས་ལགས། ཏེ་དེ་ཁར་ལུ་ད་ཤི་རྐྱེན་བྱུང་མི་ལེ་ཤ་ཅིག་ར་ཡོདཔ་སྦེ་བཀོད་དེ་གི་སྦེ་འདུག། ད་སྨན་བཅོས་མཁས་མཆོག་ལུ་ཅིག་ཏེ་ད་གཙོ་བོ་འདི་ནད་གཞི་འདི་ག་ཅི་ལས་བརྟེན་ཏེ་གི་སྦེ་བྱུང་དོ་ག་ག་དེ་སྦེ་བྱུང་དོ་ག་འདི་བརྟག་དཔྱད་འདི་སྨན་བཅོས་མཁས་མཆོག་ཚུ་གིས་འབད་དགོཔ་ལས་བརྟེན་ཏེ་གི་སྦེ། ཏེ་ད་མི་ལུ་གོ་བ་བརྡ་སྤྲོད་འདི་དེ་སྦེ་ར་སྤེལ་ཏེ་གི་སྦེ་འདུག་ལགས། གཙོ་རིམ་ཡང་སྒྲིག་སྟེ་གི་སྦེ་འདུག། ཡོདཔ་ཅིག་ཏེ་སྨན་ཁང་ཚུ་བཀོ་བསགས་ཏེ་གི་སྦེ་དེ་ནང་ལས་མར་གྲོས་འཛོམས་འདི་ཚུ་ཡང་ཚོགས། ཏེ་དེ་བཟུམ་སྦེ་ཞབས་ཏོག་འདི་ཚུ་ཡང་ཕུལ་ནི་གི་ལས་རིམ་འདི་ཚུ་བཀོ་བསགས་ཡི་ར་ཏེ་དེ་སྦེ་ར་འབད་དེ་གི་སྦེ་འདུག། ཨིན་རུང་ཏེ་ད་ལུ་གི་ཡ་རྩ་མེད་བཏང་ནི་འདི་ཕར་བཞག་བཀག་ཐབས་ཅིག་ར་ཏེ་ཡོདཔ་ཅིག་སྒྲིང་སྒྲིང་སྦེ་འབད་མ་ཚུགས་པའི་གི་གནས་སྟངས་བཟུམ་སྦེ་འགྱོ་ནི་མས་ལགས། ད་ཨ་ནི་འབདཝ་ད་འདི་གི་རྒྱུ་རྐྱེན་ཅིག་ག་ཅི་ལས་བརྟེན་ཏེ་གི་སྦེ་བྱུང་དོ་ག་ཟེར་མི་ཅིག་ལགས། མ་པ་ཀེན་སར་གྱི་རྒྱུ་རྐྱེན་འདི་ཐད་རི་བ་རི་ཨ་ནི་གིས་སྦེ་ཨིན་ཟེར་འདི་ང་བཅས་སླབ་མི་ཤེས་ལགས། མ་པ་རྒྱུ་རྐྱེན་ལེ་ཤ་ཡོད་པས། ད་རྒྱུ་རྐྱེན་ལ་ལུ་ཅིག་རིགས་ཅན་ནང་ལས་ཐོན་མི་ཇེ་ནེ་ཊིག་ཕེཀ་ཊརསི་ཟེར་འདུག་ལགས། ཇེ་ནེ་ཊིག། ཏེ་ལ་ལུ་ཅིག་འདི་ང་བཅས་རང་བཞིན་གནས་སྟངས་ལས་ཐོན་མི། རང་བཞིན་གནས་སྟངས་ལས་ཐོན་མི་ནང་ལས་ང་བཅས་ཀྱིས་ད་དཔེ་འབད་བ་ཅིན་ཏམ་ཁུ་ལག་ལེན་འཐབ། ཆང་མང་སྦེ་འཐུང་། ཏེ་ཅིག་ང་བཅས་ཀྱི་ཉམས་འདི་གནམ་མེད་ས་མེད་ད། ཏེ་ལ་ལུ་ཅིག་ད་ནད་འབུབ་ལ་ལུ་ཅིག་ཐོབ་ད་ཡང་ཨ་ནི་དཔེ་འབད་བ་ཅིན་ཧེ་པ་ཊའི་ཊིསི་བི་བཱའི་རཱསི་ལོ། དེ་ལས་ཧིའུ་མཱན་པེ་པི་ལོ་མ་བཱའི་རཱསི་ལོ། ཨ་ནི་ནད་འབུབ་འདི་ཚུ་ཨ་ནི་གིས་ནཝ་ད་ཡང་ཨ་ནི་ནད་ཨ་ནི་འབུབ་འདི་ཚུ་ཡོད་རུང་ཨ་ནི་ཀེན་སར་ཐོབ་ནི་གི་ཉེན་ཁ་འདུག་ལགས། དེ་འབདཝ་ད་ཨ་ནི་ང་བཅས་ཀྱི་རྒྱུ་རྐྱེན་འདི་ཡོདཔ་ཅིག་ཀེན་སར་ཐོབ་ཟེར་མེན་ལགས། ད་ཨ་ནི་རྒྱུ་རྐྱེན་ཡོད་པ་ཅིན་ཀེན་སར་ཐོབ་ནི་གི་ཉེན་ཁ་འདི་སྦོམ་སྦེ་འབྱུང་ཡི། ད་རྒྱུ་རྐྱེན་ཡོད་མི་ག་ར་གིས་ཀེན་སར་ཐོབ་ཟེར་འདི་མེན། ཏེ་ཨ་ནི་རྒྱུ་རྐྱེན་ཡོད་མི་འདི་གིས་ད་ང་བཅས་ཀྱིས་ག་དེ་ཅིག་སྦེ་རྒྱུ་རྐྱེན་ཨ་ནི་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཨ་ནི་འདི་ཚུ་ང་བཅས་ཀྱིས་བཀག་ཚུགས་པ་ཅིན་ཀེན་སར་འདི་མར་བབས་ཚུགས་ནི་མས་ལགས། ཏེ་དཔེ་འབད་བ་ཅིན་ང་བཅས་འབད་བའི་སྒང་ར་ཨིན་ལགས། ཨ་ནི་འདི་ཚུ་དཔེ་འབད་བ་ཅིན་ད་སྨན་ཁབ་ཧེ་པ་ཊའི་ཊིསི་བཱའི་རཱསི་ཨ་ལོ་འདི་ཚུ་ལུ་བཙུགས་བཙུགས་ས་ར་ཨིན། ཏེ་ཨ་ལོ་འདི་ཚུ་ལུ་ད་རུང་ཧིའུ་མཱན་པེ་པི་ལོ་མ་བཱའི་རཱསི་ཟེར་མི་འདི་ཨ་ནི་འདི་ཚུ་ཡང་བཙུགས་ནི་འགོ་བཙུགས་ཡི་ང་བཅས་ཀྱིས། དེ་ལས་གཅིག་འདི་ཨ་ནི་ཀེན་སར་གྱི་ག་ཅི་ལོ་ཕོཝ་གི་ ཀེན་སར་བཀག་ཐབས་འབད་ནི་གི་དོན་དག་ལུ་ཧེ་ལི་ཀོ་བེག་ཊར་པའི་ལོ་རི་ཟེར་ཨ་ནི་ང་བཅས་ཀྱིས་ཆབ་གསང་འདི་ཚུ་ཅེཀ་རྐྱབ་སྦེ་ཨ་ནི་འབུཔ་འདི་ཚུ་ག་ར་བཏོན་བཏང་ནི་གི་དོན་དག་ལུ་མི་སེར་ཆ་མཉམ་ལུ་ང་བཅས་ལུ་འབྲུག་རྒྱལ་ཁབ་ཆ་མཉམ་ལུ་ཨ་ནི་སྨན་འདི་ཚུ་བཀྲམ་སྤེལ་འབད་ཡི་འབད་ཡར་ཚར་ཡི། ཏེ་ཨ་ནི་སྨན་གྱི་ལཱ་མ་འབད་མི་ཆ་ཁྱབ་ལུ་དོ་རུང་ཞིབ་དཔྱད་འབད་སྦེ་སྨན་སོ་སོ་འདི་ཚུ་ཡང་བྱིན་དོ། སོ་མ་པ་ཨ་ནི་ཅོག་ར་ཨ་ནི་གིས་སྦེ་ཐོབ་ཨིན་ཟེར་སླབ་མི་ཚུགས་པས། དེ་འབདཝ་ད་ཨ་ནི་རྒྱུ་རྐྱེན་འདི་ཚུ་འདི་ང་བཅས་ཀྱིས་ཨ་ནི་འབད་བའི་སྒང་ཨིན་ལགས། ཨ་ནི་བཀག་སྟེ་གིས་ར་ཨིན་ལགས། ལགས། ད་སྨན་བཅོས་འདི་ཏེ་ང་བཅས་ད་རེས་བཀག་ཐབས་ཀྱི་དོན་ལུ་སྨན་འདི་ཚུ་ཡང་ཏེ་དེ་སྦེ་ཡོད་ཟེར་དེ་གིས་སྦེ་གསུངས་གནང་སྟེ་སྨན་བཅོས་འདི་ཡོདཔ་ཅིག་མང་ཤོས་ཅིག་ར་ང་བཅས་ར་ནད་གཞི་འདི་ཐོབ་ཚར་ཞིནམ་ད་ལུ་ཏེ་འབད་བའི་གི་རིམ་པ་ཅིག་ཨིན་པས་ལགས། ད་ནད་གཞི་མ་ཐོབ་པའི་གི་ཧེ་མ་ལུ་གོ་བ་བརྡ་སྤྲོད་ཨིན་ཏེ་འབད་ཟེར་བཅུག་རུང་ཏེ་ཀེན་སར་ཟེར་མི་འདི་ག་ཅི་བཟུམ་ཅིག་ལུ་ངོས་འཛིན་འབད་ན་འདི་ཐོབ་འགྱོ་ཅིག་འབད་བ་ཅིན་རྟགས་མཚན་ག་ཅི་བཟུམ་སྦེ་སྟོནམ་ཨིན་ན་ད་ཨ་ནི་ཚུ་གི་རིམ་པ་གི་ནང་ལུ་ད་རེས་མི་སེར་གྱིས་དེ་ཚུན་ཚོད་ཀྱི་གོ་བ་ཏེ་ལེན་ཏེ་གིས་སྦེ་ཡོད་ག་ཟེར་མི་ཅིག་ལགས། གསལ་ཏོག་ཏོ་སྦེ་ཅིག་ལེན་ཏེ་ཡོད་ག་ཟེར་ན་ཁྱད་ཆོས་ཅིག་གི་ མ་པ་ང་བཅས་ཀྱི་སྤྱིར་བཏང་གི་སྦེ་ཨ་ནི་ཀེན་སར་པི་རི་ཝེན་ཤཱན་པོ་རོ་གརམ་གྱི་འབད་ནི་འདི་འབད་བའི་སྒང་ཨིན་ལགས། ང་བཅས་ཀྱི་ལས་རིམ་འདི་ཡོདཔ་ཨིན། དེ་འབདཝ་ད་ཡང་ང་བཅས་ཀྱིས་ཨ་ཙི་ཅིག་ཧེང་སྐལ་འབད་དགོཔ་ཅིག་འདུག་ལགས། ག་ཅི་འབད་བ་ཅིན་ང་བཅས་ཀྱི་ད་ལྟོ་ཡོད་མི་ནདཔ་འདི་ཚུ་མངམ་ར་ཀེན་སར་ཨ་ཙི་དར་ཁྱབ་སྦེ་ཆགསཔ་འདི་ཨ་ནི་ག་ཅི་ལོ་ཕར་སི་པི་རེཌ་སྦེ་ཆགསཔ་ད་ཨ་ནི་སྦེ་ལེཊ་སི་ཊེཇ་ཟེར་སླབ་ནི་འདུག་པ་ལགས། ང་བཅས་ཀྱིས་ཨིན་ལགས། ཨ་ནི་འབད་ནི་འདི་གིས་མ་པ་ཅིག་འདི་ང་བཅས་ཀྱིས་ག་དེ་ཅིག་སྦེ་ཀེན་སར་འགོ་དང་འགོ་ལས་ར་འགོ་བཙུགསཔ་ད་ར་ང་བཅས་ཀྱིས་བདག་འཛིན་ངོས་འཛིན་འབད་ཚུགས་པ་ཅིན་ཌའི་གནོ་སིས་འབད་ཚུགས་པ་ཅིན་བཅོ་ཐབས་འདི་ཡང་ལེགས་ཤོམ་འདུག། ཨ་ནི་ལས་སྲིད་སྐྱོང་འགྱོ་ནི་གི་ཡང་ང་བཅས་མར་ཕབ་ཚུགས། ཏེ་མ་པ་ཨ་ནི་གི་ནད་རྟགས་དང་རྟགས་མཚན་འདི་ཚུ་ང་བཅས་སླབ་པའི་སྒང་ཨིན། གོ་བ་སྤྲོད་པའི་སྒང་ཨིན། དེ་འབདཝ་ད་ང་བཅས་ནདཔ་འདི་ཚུ་སྨན་ཁང་ནང་འོངམ་ད་ཙམ་ཅིག་སླབ་ནི་འདི་གིས་ད་ལས་ཕར་ཧེང་སྐལ་ཨ་ནི་ཤུགས་བཏོན་དགོཔ་ཅིག་འདི་ཡོདཔ་ཨིན། ད་ང་བཅས་ཀྱི་ཡང་པོ་རོ་གརམ་འདི་ཚུ་གིས་ཨ་ནི་ད་ཤུགས་བཏོན་འོང་ཟེར་ང་བཅས་རེ་བ་ཡོད་ལགས། ལགས། ད་གོ་སྐབས་འཕྲོ་མཐུད་དེ་ར་ཕུལ་ད་གེ་ལགས། ཨ་ནི་སྦེ་འབད་ནི་འདི་གིས་ཀེན་སར་ཟེར་མི་འདི་ད་རེས་ད་དུས་ཚོད་ཅིག་ཨིན་མས། དེ་འབདཝ་ལས་བརྟེན་ཏེ་ཀེན་སར་ཟེར་མི་འདི་ག་ཅི་བཟུམ་ཅིག་ལུ་ངོས་འཛིན་ཨིན་ན་དེ་གི་རྟགས་མཚན་ཅིག་ག་ཅི་བཟུམ་སྦེ་བྱུང་ནི་ཨིན་ན་ཅིག་གིས་ཅིག་ལགས། ལགས་ལགས། མ་པ་སྤྱིར་བཏང་ལུ་འབད་བ་ཅིན་ཀེན་སར་ཟེར་མི་འདི་ཤ་ཐེབས་སྐྱེ་ནི་ལུ་སླབ་ནི་འདུག་ལགས། ལགས། མ་པ་ང་བཅས་ཀྱིས་ད་རེས་ཧ་གོ་དགོ་མི་འདི་ག་ཅི་ཨིན་ན་ཟེར་སླབ་པ་ཅིན་ཤ་ཐེབས་སྐྱེ་མི་ག་ར་ཀེན་སར་མེན་ལགས། ལགས། མ་པ་ཤ་ཐེབས་འདི་སྐྱེ་འོང་། དེ་འབདཝ་ད་ང་བཅས་ཨ་ནི་ཤ་ཐེབས་སྐྱེ་སྦེ་ང་བཅས་ཀྱིས་ད་ཨ་ནི་གི་རྟགས་མཚན་ཡོད། དེ་ལས་ཨ་ནི་ཤ་ཐེབས་ནང་ལས་ང་བཅས་ཀྱིས་ཤ་ཆུང་ཀུ་ཅིག་ལེན་སྦེ་ཞིབ་དཔྱད་འབད་སྦེ་ཨ་ནི་ཕྲ་མཐོང་སེལ་ཟེར་མའི་ཀོ་རོ་སི་ཀོབ་ཀྱི་ནང་ན་བལྟ་སྦེ་ཨ་ནི་ཀེན་སར་ཨིན་ན་མེན་ན་ཨ་ནི་ཐད་རི་བ་རི་སླབ་ནི་གི་དོན་དག་ལུ་ངོས་འཛིན་འབད་ནི་གི་དོན་དག་ལུ་ཨ་ནི་ཅིག་འབད་དགོཔ་ཨིན་ལགས། དེ་འབདཝ་ད་མི་མང་གི་དོན་དག་ལུ་ད་ཀེན་སར་ཟེར་སླབ་ད་ཧ་གོ་མི་འདི་ད་ཤ་ཐེབས་སྐྱེ་ནི་གི་ང་བཅས་ཀྱི་རྒྱུ་གི་ཆ་ཤས་ག་ཅི་རུང་ཨིན། དཔེ་འབད་བ་ཅིན་མཁལ་རྡོག་ཕོཝ་རྒྱུ་མ་ག་ཅི་ནང་ལུ་ར་ཤ་ཐེབས་སྐྱེ་བ་ཅིན་ང་བཅས་མི་མང་གིས་ཧ་གོ་ནི་འདི་ཨ་ནི་ལུ་ཀེན་སར་ཟེར་གོཝ་མས་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་ད་མདོ་ཆེན་ངོ་ཚབ་ལུ་ད་ང་བཅས་ར་སྲིད་བྱུས་དང་འབྲེལ་བའི་གི་ལོ་རྒྱུས་ཅིག་སྦེ་ར་ཞུ་དགོ་ནི་མས་ལགས། ད་རེས་ཚུན་ཚོད་ང་བཅས་ཀྱི་ད་གསོ་བའི་ལྷན་ཁག་ཨིན་མས། དེ་ལས་ད་མི་མང་གསོ་བའི་གི་ལས་ཁུངས་ཨིན་མས། དེ་ཚུ་དང་གཅིག་ཁར་མཉམ་འབྲེལ་ཡོད་པའི་གི་གསོ་བའི་གི་གཙུག་སྡེ་དང་ག་ཅི་ར་ཡོད་དེ་འབད་ཟེར་བཅུག་རུང་གཙོ་རིམ་ཅིག་ག་ཅི་ནང་བཟུང་སྟེ་གི་སྦེ་སྡོད་དགོ་ཟེར་ཞུ་དོ་ཅིག་འབད་བ་ཅིན་ད་ང་བཅས་ར་ཕོཝ་གི་ཀེན་སར་བཀག་ཐབས་ཅིག་ཨིན་མས། མངལ་སྒོ་གི་ཅིག་ཨིན་མས་ལགས། ཏེ་ད་རེས་འདི་ནང་ལུ་ཐོབ་མི་གི་གྲངས་སུ་ཨིནམ་འདྲཝ་ཅིག་འབད་བ་ཅིན་རྒྱུ་མ་དང་འབྲེལ་བའི་གི་ཀེན་སར་ཐོབ་མི་འདུག། ཁ་དང་འབྲེལ་བའི་གི་རྐངམ་དང་འབྲེལ་བའི་གི་ལ་སོགས་པའི་གི་ཀེན་སར་མ་འདྲཝ་ལེ་ཤ་ཅིག་ར་ཏེ་འདུག་ལགས། ད་ཨ་ནི་འབདཝ་ད་ད་རེས་གཙོ་རིམ་འདི་ནང་ལུ་བཟུང་ས་བལྟཝ་འདྲཝ་ཅིག་འབད་བ་ཅིན་ཕོཝ་གི་འདི་དང་ཏེ་མངལ་སྒོ་གི་འདི་ང་བཅས་ཏེ་ད་འཛམ་གླིང་གསོ་བའི་གི་ཚོགས་སྡེ་གི་ཁ་ཐུག་ལས་འདི་ནང་ལུ་མངལ་སྒོ་གི་ཀེན་སར་འདི་གུ་ཨིན་པས། ང་བཅས་ར་འབྲུག་རྒྱལ་ཁབ་ནང་ཨིན་པ་ཅིན་ཕོཝ་གི་ཀེན་སར་བཀག་ཐབས་ཀྱི་གནས་སྟངས་འདི་ཚུ་འབདཝ་ད་གཞན་མི་ཚུ་གུ་ཅིག་གཙོ་རིམ་ག་དེ་སྦེ་ར་སྒྲིག་སྟེ་གི་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་ནཱ་གིས་གསུངས་མི་འདི་བདེན་མས་ཟེར་ཞུ་ནི་ལགས། ད་ད་རེས་ནངས་པ་གི་ད་ང་ནཱ་ད་ལྟོ་ད་གཞུང་གི་འགོ་འདྲེན་གྱི་ཐོག་ལས་སྦེ་ད་གཙོ་རིམ་ཅན་གྱི་ལས་འགུལ་བཟུམ་ཅིག་སྦེ་ཕེ་ལེག་ཤིཔ་པྲོ་ཇེཀཊ་ཟེར་ཕེ་ལེག་ཤིཔ་པྲོ་གརམ་ཟེར་ཏེ་འདི་གཞི་བཙུགས་འབད་དེ་ད་ཧ་ལམ་ཟླཝ་དགུ་དེ་ཅིག་ར་ཡར་སོ་ཡི་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་ད་ང་བཅས་ཀྱི་སྙན་ཐོ་ད་སྔོན་རྩིས་དང་འཁྲིལ་བ་ཅིན་ད་ང་བཅས་ག་དེམ་ཅིག་ཞིབ་འཚོལ་འབད་དགོ་པས་ཟེར་ཏེ་ཨ་ནེ་སྦེ་བཀོད་བཞག་ནུག་ཟེར་བ་ཅིན་ཧ་ལམ་འབུམ་བཞི་དེ་ཅིག་འདུག་ཟེར་ཞུ་ནི་ལགས། འབུམ་བཞི་ལྷག་ཙམ་ཅིག་ཨ་ནེམ་ཅིག་འདི་ད་བརྟག་དཔྱད་འབད་དགོ་པས་ལགས། ད་ཨ་ནི་གི་ནང་ལས་ད་ལྟོ་ཚུན་ཚོད་ང་བཅས་ཀྱིས་ག་དེ་ཅིག་བཟོ་ནུག་ཟེར་བ་ཅིན་བརྒྱ་ཆ་80་དེ་ཅིག་ཏེ་བཟོ་ཚར་ཡི་ཟེར་ཞུ་ནི་ལགས། ཨ་ནི་གི་ནང་ལུ་ད་ལྟོ་རྡོག་ཐོ་རེ་རེ་སྦེ་ཏེ་ཨ་ནེམ་ཅིག་འདི་པོ་ཟི་ཊིབ་ཐོན་ཡི་ཟེར་ཏེ་ཡོདཔ་སྦེ་ཐོན་ཡི་ཟེར་ཏེ་ད་ལྟོ་ང་བཅས་ཞིབ་འཚོལ་རྐྱབ་པའི་སྒང་ཨིན་ནི་འདི་གིས་ཏེ་ནཱ་ལུ་ཞུ་མི་ཚུགས་ནི་མས། དེ་འབདཝ་ད་ལུ་ད་གྱངས་ཁ་ལས་དཔྱད་པ་ཅིན་ཏེ་མངམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གཙོ་རིམ་ཅན་ཅིག་ཏེ་ང་བཅས་ཀྱི་ཨ་ནི་ར་ཨིན་ཟེར་ཞུ་ནི་ལགས། ཨ་ནཱ་ལུ་ད་ག་ཅི་ར་བརྟག་དཔྱད་ག་ཅི་ར་ཡོདཔ་སྨོ་ཟེར་བ་ཅིན་ ཏེ་ནཱ་གིས་གསུངས་མི་མངལ་སྒོ་གི་སར་ཝི་ཀལ་ཀེན་སར་འདི་ལགས། ཏེ་ཕོཝ་གི་འདི་ཀེན་སར་འདི་ལགས། དེ་ལས་ཨོམ་གྱི་བྲེསཊ་ཀེན་སར་འདི་ལགས། ད་ཨ་ནི་གསུམ་འདི་ད་གསུམ་ཆ་ར་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་80%འདི་ང་བཅས་ཀྱིས་ཁྱབ་སྦེ་ར་འབད་ཚུགས་ཅི་ཟེར་ཞུ་ནི་ལགས། ད་ལྟོ་ལྷག་ལུས་འདི་10་དེ་ཅིག་ཨིན་མས། འདི་ཡང་ཏེ་མགྱོགས་པ་ར་བཟོ་སྟེ་ཨ་ནཱ་ལས་གྲུབ་འབྲས་མ་ཐོབ་ཐོབ་སྦེ་ར་ཏེ་ང་བཅས་ཀྱིས་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་གནམ་མེད་ས་མེད་གཙོ་རིམ་ཅན་ཅིག་འབད་ནི་འདི་གིས་ད་ནཱ་ལས་ཕར་ང་བཅས་ཀྱིས་ཕེ་ལེག་ཤིཔ་འདི་བཟོ་ཞིནམ་ལས་ཏེ་ང་བཅས་སོ་སོ་སྦེ་མི་དམངས་གསོ་བའི་ལས་ཁུངས་དང་གཅིག་ཁར་འཐབ་སྟེ་གིས་སྦེ་ད་ལས་རིམ་པྲོ་གརམ་ཟེར་ཀེན་སར་པྲོ་གརམ་ཟེར་ད་སོ་སོ་སྦེ་ར་ད་ང་བཅས་གཞི་བཙུགས་འབད་དེ་གིས་སྦེ་ཏེ་ཡུན་བརྟན་གྱི་དོན་ལས་སྦེ་ཏེ་མ་དངུལ་ཡང་བཞག་སྟེ་གིས་སྦེ་ཏེ་ཨ་ནེ་སྦེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ཏེ་དེ་མ་ཚད་ད་ང་བཅས་གཞུང་མིན་ལྷན་ཚོགས་མི་སྡེ་ལྷན་ཚོགས་ཀེན་སར་སོ་སའི་ཊི་ཟེར་ཡོད་ལགས། ད་ཁོང་དང་གཅིག་ཁར་ཡང་ཏེ་མ་བཏུབ་བཏུབ་སྦེ་ད་དེ་ཡང་ཏེ་ང་བཅས་ཨ་ཞེ་སྐལ་བཟང་དབང་མོ་དབང་ཕྱུག་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་གནམ་མེད་ས་མེད་འགོ་འདྲེན་ལེགས་ཤོམ་སྦེ་འགོ་འདྲེན་འཐབ་སྟེ་གིས་སྦེ་གོ་བ་བརྡ་སྤྲོད་འདི་ཚུ་ཡང་མ་བཏུབ་བཏུབ་སྦེ་འབདཝ་མས་ཟེར་ཞུ་ནི་ལགས། ད་ང་བཅས་ཀྱི་གཙོ་བོ་ད་ལྟོ་དགོ་མི་ཅིག་འདི་ད་མི་ལུ་ག་ཅི་ཁག་ཆེ་བས་ཟེར་བ་ཅིན་ད་ཨ་ནི་འདི་བཀག་ནི་གི་དོན་ལས་ཏེ་ག་ཅི་འབད་དགོཔ་ཨིན་ན། ག་ཅི་སྨོ་ཟེར་བ་ཅིན་ད་ཐོབ་ཞིནམ་ལས་འདི་ཏེ་གནམ་མེད་ས་མེད་བཅོ་ཁ་འདི་ད་ཨ་ཙི་ཅིག་ལཱ་ཁག་ཙམ་ཅིག་འདུག། སྨན་བཅོས་དང་བཅོ་ཁ་འབདཝ་ད་གནམ་མེད་ས་མེད་ཟད་འགྲོ་ཡོདཔ་ལུ་ད་མི་ད་གནསཔ་ལུ་དཀའཝ་སྤྱད་པ་ལུ་ཏེ་གནམ་མེད་ས་མེད་ད་ཨ་ནེ་སྦེ་ཨིན་མས། ཏེ་གཙོ་བོ་འདི་ར་ད་ང་བཅས་བཀག་ནི་གི་ཏེ་བཀག་ཐབས་འདི་ལེགས་ཤོམ་དགོ་པས། ཏེ་འདི་ནང་ལུ་གཙོ་བོ་ར་མགྱོགས་པ་བདག་འཛིན་ནི་གི་འཕྲུལ་ཆས་དང་ཏེ་ཅ་ཆས་འདི་ཚུ་ཏེ་ཨ་ནི་དགོ་པས། ཏེ་ཨ་ནི་འདི་ཚུ་ཡང་ད་ལྟོ་ར་གཞུང་གིས་མ་བཏུབ་བཏུབ་སྦེ་ར་བཙུགས་ཡི་ཟེར་ཞུ་ནི། དཔེ་འབད་བ་ཅིན་ཨེན་ཌོ་སི་ཀོ་པི་ཏེ་གཞན་ཁ་ལུ་མེད་ས་ལུ་སྨན་ཁང་བདུན་དེ་ཅིག་ནང་ལུ་གཞི་བཙུགས་འབད། ཏེ་ཧེ་མ་འབད་བ་ཅིན་མགྱོགས་པ་བདག་འཛིན་ནི་གི་བརྟག་དཔྱད་འབད་ནི་གི་ཏེ་ཅ་ཆས་རེ་པིཌ་ཊེསཊ་ཀིཊ་ཟེར་ཏེ་ DNA ཊེསཊ་ཀིཊ་ཟེར་ཨ་ནི་མེད་ལགས། ད་ཨ་ནི་འདི་ཡང་ཏེ་ད་ལྟོ་ལུང་ཕྱོགས་སྨན་ཁང་གསུམ་ཆ་ར་ནང་ལུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ད་ཨམ་སྲུ་གི་ཨོམ་ལུ་ད་ཧེ་མ་ལས་ར་བདག་འཛིན་ནི་གི་དོན་ལས་ཏེ་ཨ་ནི་འཕྲུལ་ཆས་མིན་འདུག། ད་ལྟོ་ལུང་ཕྱོགས་སྨན་ཁང་གསུམ་ནང་ལུ་ཏེ་འཕྲུལ་ཆས་ཡང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ནད་གཞི་ཀེན་སར་འདི་ཨ་ཙི་ཅིག་མགྱོགས་དྲགས་སྦེ་ར་བདག་འཛིན་ཚུགས་ཟེར་ཞུ་ནི་ལགས། ཏེ་ནཱ་ལས་ཕར་གཙོ་བོ་བསྟེན་དགོ་མི་ཅིག་འདི་ད་ང་བཅས་ཀྱི་གོ་བ་བརྡ་སྤྲོད་འདི་ཨིན་མས། གོ་བ་བརྡ་སྤྲོད་འདི་ནཱ་ཁྲོམ་ཁར་ཡོད་མི་འདི་ག་ར་ཡོན་ཏན་ཡོད་མི་མངམ་འབད་ནི་འདི་གིས་ཧ་ལམ་ཅིག་བཏུབ་པས། དེ་འབདཝ་ད་གྲོང་གསེབ་ནང་ལས་ཕར་ཁྱབ་སྤེལ་འབད་ནི་གི་དོན་ལས་ད་ང་བཅས་ར་མར་མི་སྡེ་གི་འགོ་ཁྲིདཔ་འདི་ཚུ་གིས་འདི་ཚུ་དང་གཅིག་ཁར་ལཱ་འབད་དེ་གིས་སྦེ་ཏེ་མར་གྲོང་གསེབ་ནང་ལས་ཕར་ཡང་ཏེ་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འབད་ནི་གི་ད་ང་བཅས་ཀྱིས་ཏེ་མ་དངུལ་གྱི་ད་འབྲས་བུ་འདི་ཡང་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་ལས་ཕར་གྱི་རིམ་པ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གསལ་ཏོག་ཏོ་སྦེ་ར་ཏེ་གསུངས་གནང་སྟེ། ད་ཅི་ང་བཅས་ར་ཁག་ཆེ་ཏོག་ཏོ་སྦེ་མཁྱེན་དགོཔ་ཅིག་འདི་ག་ཅི་འདུག་གོ་ཟེར་བ་ཅིན་ནད་གཞི་གཞན་མི་དང་ཅོག་ར་འཐདཔ་ཨིན་ན་ཟེར། ད་ནད་གཞི་གཞན་མི་དང་ཅོག་ར་འཐདཔ་སྦེ་དེ་ཚུན་ཚོད་ཀྱི་ཚེ་སྲོག་ལུ་ཉེན་ཁ་མེདཔ་འདྲཝ་ཅིག་འབད་བ་ཅིན་གཙོ་རིམ་ནང་ལུ་དེ་ཚུན་ཚོད་ཅིག་བཟུང་དགོཔ་འདུག་ག་ཟེར། ད་ཡང་ཅིན་འདི་ལུ་ནད་གཞི་འདི་ལུ་ད་གཞན་དང་མ་འདྲ་བའི་གི་ཚབས་ཆེན་གྱི་ཉེན་ཁ་ཅིག་ད་ཡོད་དེ་གིས་སྦེ་ཨིན་ན། ཏེ་ད་ཡོདཔ་ཅིག་མི་ཤི་རྐྱེན་འབྱུང་མི་གི་ཐོ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ད་2021ལུ་ཨིན་འདྲཝ་ཅིག་འབད་བ་ཅིན་མི་150དེ་ཅིག་སྦེ་འབདཝ་ད་ཧ་ལམ་ཅིག་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ནད་གཞི་གཞན་མི་དང་ཅོག་ར་འཐདཔ་ཨིན་ན། དེ་ལས་དེ་གིས་འབད་ཞིནམ་ད་ལུ་དམིགས་བསལ་གྱི་ཏེ་ཉེན་ཁ་ཅན་ཅིག་ག་ཅི་ཡོད་ག་ཟེར་ལགས། མ་པ་ཀེན་སར་རོགས་ནད་གཞི་གཞན་ལས་ཁྱབ་ད་ཨ་ཙི་མི་འདྲ་ཟེར་ཞུ་ནི་མས་ཨིན་ལགས། ལགས། ད་ཀེན་སར་འདི་ང་བཅས་ད་འགོ་བཙུགསཔ་ད་ར་ག་དེ་ཅིག་སྦེ་ང་བཅས་ཀྱིས་ངོས་འཛིན་མ་འབད་སྨན་བཅོས་འགོ་མ་བཙུགས་པ་ཅིན་ཕྱི་སོ་ཞིནམ་ལས་འདི་ད་དར་ཁྱབ་འགྱོ་ཚར་ཞིནམ་ལས་འདི་སྨན་བཅོས་རྐྱབ་པར་ཨ་ཙི་ལཱ་ཁག་འདུག། ཏེ་ཨ་ནི་འདི་ད་ནད་གཞི་གཞན་འདི་ཨ་ཙི་ཅིག་ཕྱི་སོ་རུང་ད་ཁབ་དང་ད་རུང་ཨ་ནི་ནད་འབུབ་ཀྱི་ནད་གཞི་ཨིན་པ་ཅིན་ནད་འབུབ་བཤལ་ནི་གི་ཁབ་འདི་ཚུ་ཡོདཔ་ཨིན་ལགས། དེ་འབདཝ་ད་ཀེན་སར་འབདཝ་ད་འདི་ད་ཀེན་སར་བཤལ་ནི་གི་དོན་དག་ལུ་ཁབ་འདི་ག་ནི་ཡང་མེད། ད་ཀེན་སར་ད་དྲག་དགོ་པ་ཅིན་ལེགས་ཤོམ་སྦེ་དྲག་དགོ་པ་ཅིན་ཤི་རྐྱེན་མ་འབྱུང་ནི་གི་དོན་དག་ལུ་ཀེན་སར་འགོ་བཙུགསཔ་ད་ར་ང་བཅས་ཀྱིས་གཤག་བཅོས་འབད་འབད་ཨ་ནི་འདི་བཏོན་གཏང་དགོ་པས་ལགས། ལགས། ཏེ་ཡང་སོ་སོ་དཔེ་འབད་བ་ཅིན་ཁྲག་གི་ཀེན་སར་ལ་ལུ་ཅིག་མ་པ་འགོ་བཙུགསཔ་ད་ར་ང་བཅས་ཀྱིས་སྨན་བཅོས་འབད་བ་ཅིན་དྲག་འོང་། དེ་འབདཝ་ད་གཞན་ཆ་ཤས་གཞན་ཁ་ལས་ཐོན་མི་ཨ་ནི་ཀེན་སར་འདི་ཚུ་འདི་ད་འགོ་དང་འགོ་ལས་ར་ང་བཅས་ཀྱིས་ག་དེ་ཅིག་སྦེ་ངོས་འཛིན་མ་འབད་སྨན་བཅོས་མ་འབད་བ་ཅིན་ཨ་ནི་དྲག་མ་བཏུབ་ནི་དེ་གིས་ཨ་ནི་འདི་ཨ་ཙི་རེ་རོགས་ནད་གཞི་གཞན་ལས་མི་འདྲ་ཟེར་ཞུ་ནི་སྦེ་ཨིན་ལགས། ད་ཁ་སྐོང་གིས་ཞུ་བ་ཅིན་ད་ཅི་དྲི་བ་གི་ལན་འདི་ང་ཆམ་སྦེ་མ་རྐྱབ་པས། ད་ཨ་ནི་གི་རྟགས་མཚན་འདི་ཚུ་འདི་ཅིག་འདི་ང་བཅས་ཀྱིས་ཧ་གོ་དགོཔ་ཅིག་འདུག་ལགས། ལགས། ད་དཔེ་འབད་བ་ཅིན་ད་ང་བཅས་རྟགས་མཚན་ཀེན་སར་གྱི་རྟགས་མཚན་འདི་ཧམ་པ་གཉིས་སྦེ་ཨ་ནི་བགོ་བཤའ་རྐྱབ་གེ་ལགས། གཅིག་འདི་ཀེན་སར་སྤྱིར་བཏང་གི་ཨ་ནི་རྟགས་མཚན་འདི་ཚུ་ཡོད་པ་ལགས། དཔེ་འབད་བ་ཅིན་ཀེན་སར་ག་ཏེ་ཨིན་རུང་ཨིན། ཆ་ཤས་ག་ཏེ་ལས་སྐྱེ་རུང་སྐྱེ། ད་དཔེ་འབད་བ་ཅིན་ཟ་ཁམས་དཀའ། ཉམས་ཤོར། དེ་ལས་དབུགས་སྡུག་ནི་ལགས། ཏེ་ག་དེམ་ཅིག་ནད་ཚུ་རུང་དབུགས་སྡུག་ནི་འདི་དྲག་མི་བཏུབ་པས། དེ་འབདཝ་ད་ཨ་ནི་འདི་ཚུ་སླབ་ད་ནད་གཞི་གཞན་ལུ་ཡང་ཨ་ནི་རྟགས་མཚན་འདི་ཚུ་འདི་ཡོདཔ་ཨིན་ལགས། དྲོད་པ་རྐྱབ། འུ་སྡུག། ཟ་ཁམས་བཀག། ཉམས་ཤོར་འབད་མི་འདི་ནད་གཞི་གཞན་ནང་ཡོདཔ་ཨིན། དེ་འབདཝ་ད་ཀེན་སར་འདི་ཚུ་གིས་ཡང་ཨ་ནི་མ་པ་ཨ་ནི་སྦེ་རྟགས་མཚན་ཨ་ནི་སྦེ་ཐོན་འོང་ལགས། ཏེ་ཨ་ནི་འདི་ཆ་གིས་བཞེས་མ་ད་ད་ང་འུ་སྡུག་མས། དྲོད་པ་རྐྱབ་མས། ཟ་ཁམས་བཀག་མས། ཀེན་སར་འོང་འདི་མེན་ལགས། ཀེན་སར་གྱི་གཅིག་འདི་ད་ཆ་ཤས་ག་ཏེ་ལས་སྐྱེ་ཡི་ག་ཨ་ནི་འདི་འཁྲིལ་ཏེ་གིས་སྦེ་རྟགས་མཚན་ཐོན་འོང་ལགས། དཔེ་འབད་བ་ཅིན་ད་ང་བཅས་ཀྱི་མཆིན་པ་ལས་འབད་བ་ཅིན་ང་བཅས་ཀྱི་ཇོན་ཌིསི་མིག་ཏོ་སེརཔོ་འགྱོ་ནི་སྨོ་ལགས། ཏེ་ག་དེ་ཅིག་ཕོཝ་གིས་འབད་བ་ཅིན་ད་ང་བཅས་ཀྱི་ཁ་ལས་སྐྱུག་ནི། དེ་ལས་རྒྱུ་མ་གིས་འབད་བ་ཅིན་ཆབ་གསང་ནང་ལས་ཁྲག་འདི་ཚུ་འཐོན་ནི། དེ་ལས་གློ་གིས་འབད་བ་ཅིན་གློ་ཚིགས་ནང་ཁྲག་འཐོན་ནི་གློ་འབག་ནི། ཨ་ནི་འདི་ཚུ་ད་ག་ཏེ་ལས་ཨ་ནི་ཀེན་སར་འདི་ག་ཏེ་ལས་སྐྱེ་ཡི་ད་ཨ་ནི་དང་འཁྲིལ་ཏེ་གིས་སྦེ་རྟགས་མཚན་དང་ནད་རྟགས་འདི་ཚུ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་སྤྱིར་བཏང་གི་ནད་གཞི་འདི་ཚུ་ལུ་ཏེ་ད་རྟགས་མཚན་བྱུང་དོ་ཅིག་འབད་བ་ཅིན་སྨན་ཁང་ནང་བྱོན་གནང་ཟེར། ཏེ་གལ་སྲིད་སྨན་ཁང་ནང་བྱོན་ཏེ་གིས་སྦེ་ནད་གཞི་འདི་ཐོབ་ཆོག་དོ་ཅིག་འབད་བ་ཅིན་འདི་དང་འབྲེལ་བའི་གི་སྨན་བཅོས་འབད་གནང་ཟེར་མི་འདི་ཏེ་ཡོདཔ་ཅིག་ཧ་ལམ་ཅིག་རྟགས་མཚན་བྱུང་ཚར་བའི་སྒང་ལས་ཧ་ལམ་ཅིག་ཚརཝ་མས་ལགས། དེ་སྒང་ལས་ནད་གཞི་འདི་ཐོབ་ཚར་བའི་སྒང་ལས་ཏེ་ཕྱི་རབས་ཕྱི་མས་ལགས། ཏེ་གལ་སྲིད་ཀེན་སར་གྱི་ནད་གཞི་འདི་བཀག་དགོཔ་འདྲཝ་ཅིག་འབད་བ་ཅིན་དེ་གི་དོན་ལུ་ཏེ་མ་པ་ལས་ར་མ་ཐོབ་པར་བཞག་ནི་གི་དོན་ལུ་ཐབས་ལམ་ཅིག་ག་ཅི་དྲག་ཤོས་ཅིག་ག་ཅི་ཡོད་ལགས། ལགས། ཨ་ནི་འདི་ང་བཅས་ཀྱིས་ད་ཅི་ཞུ་ཡི་པ་ལགས། ད་ང་བཅས་ཀྱི་རྒྱུ་རྐྱེན་འདི་ཚུ་འདུག་མེན་ན་ལགས། ཉེན་ཁ་ཡོད་མི་རྒྱུ་རྐྱེན་འདི་ཚུ་རིསཀ་ཕེཀ་ཊརསི་འདི་ཚུ་ཨ་ནི་བདག་འཛིན་འབད་དགོ་ལགས། ལགས། དཔེ་འབད་བ་ཅིན་ད་ང་བཅས་ཏམ་ཁུ་ལག་ལེན་འཐབ་ནི་ལགས། ད་ཏམ་ཁུ་གིས་སྦེ་ང་བཅས་ལུ་ཀེན་སར་ཧམ་པ་15་འདི་ཅིག་ཐོབ་ནི་གི་ཉེན་ཁ་འདུག་ལགས། མ་པ་ལགས། ཏམ་ཁུ་ལག་ལེན་འཐབ་ཅི་ཀེན་སར་ཐོབ་སྲིད་འདི་མེན། དེ་འབདཝ་ད་ཉེན་ཁ་གནམ་མེད་ས་མེད་ཡར་འགྱོཝ་ཨིན་ལགས། ཏེ་ཨ་ནི་བཟུམ་ཏམ་ཁུ་ལག་ལེན་འཐབ་ནི་ཟེར་སླབ་ད་ཏམ་ཁུ་འཐུང་ནི་རྐྱངམ་ཅིག་མེན་པར་རང་གི་སྦོ་ལོགས་ཁ་ལུ་སྡོད་མི་མི་འདི་ཚུ་གིས་སེ་ཀེནཌ་ཧེནཌ་སི་མོ་ཀིང་ཟེར་འདུག་པ་ལགས། ང་ཏམ་ཁུ་འཐུང་ང་དང་གཅིག་ཁར་སྦོ་ལོགས་ཁར་སྡོད་མི་ཆ་རོགས་འདི་ཚུ་ལུ་ཡང་ཨ་ནི་ཏམ་ཁུ་གིས་གནོད་ནི་འདུག་ལགས། ཏེ་གཅིག་འདི་ཨ་ནི་དེ་ལས་སོ་སོ་འདི་ཆང་འདི་ཚད་ལས་བརྒལ་ཏེ་གིས་སྦེ་ལག་ལེན་འཐབ་པ་ཅིན་ད་རབ་འབད་བ་ཅིན་ལག་ལེན་མ་འཐབ་པར་བཞུགས་ནི། ད་ག་དེ་ཅིག་སྦེ་འཐབ་སྟེ་ཡོད་པ་ཅིན་མར་ཕབ་དགོ་ལགས། ལགས། ཏེ་གཅིག་འདི་ཉམས་ལགས། ང་བཅས་གནམ་མེད་ས་མེད་ཉམས་བཏང་སྟེ་གིས་སྦེ་ཡོད་པ་ཅིན་ཉམས་མར་ཕབ་དགོཔ་ཨིན་ལགས། ཉམས་ཀྱིས་སྦེ་ང་བཅས་ཀེན་སར་ལེ་ཤ་ཐོབ་ནི་གི་ཉེན་ཁ་ཡོད་ལགས། ཏེ་གཅིག་འདི་ད་ང་བཅས་ཀྱི་བཞེས་སྒོ་འདི་ཚུ་ལགས། ཤིང་འབྲས་ཀྱི་རིགས་དང་དེ་ལས་ཧེན་ཅོག་གི་རིགས་འདི་ཚུ་མངམ་སྦེ་ལག་ལེན་འཐབ་སྦེ་ང་བཅས་དགོ་མི་བཞེས་སྒོ་འདི་ཚུ་ཟ། ཏེ་ལུས་སྦྱོང་འབད། ཨ་ནི་ལུས་སྦྱོང་འདི་ཚུ་འབད་སྦེ་ང་བཅས་ཀྱིས་ལུས་སྦྱོང་འབད་ཉམས་མར་ཕབ་འབདཝ་ད་ཀེན་སར་གྱི་ཉེན་ཁ་འདི་མར་ཕབ་འགྱོ་ནི་འདུག་ལགས། ཨ་ནི་ཐོག་ཁར་ཡང་ང་བཅས་ཀྱིས་ད་ནད་འབུབ་ཀྱི་ཁབ་འདི་དཔེ་འབད་བ་ཅིན་ཧེ་པ་ཊའི་ཊིསི་བི་ལགས། ཏེ་ཧིའུ་མཱན་པེ་པི་ལོ་མ་བཱའི་རཱསི་ལགས། དེ་ལས་ཨ་ནི་འདི་ཚུ་གི་ཁབ་རྐྱབ་འབད་བ་ཅིན་ཨ་ནི་ནད་འབུབ་ང་བཅས་ཀྱིས་མ་ཐོབ་པ་ཅིན་ཀེན་སར་གྱི་ཉེན་ཁ་ཡང་མར་ཕབ་ཨིན་ལགས། མ་པ་ཐད་རི་བ་རི་ཨ་ནི་གིས་ཀེན་སར་བཀག་ཚུགས་ཟེར་ཞུ་ཞུཝ་མེན། དེ་འབདཝ་ད་ཨ་ནི་གི་ཉེན་ཁ་འདི་མར་ཕབ་འགྱོཝ་ཨིན། ཏེ་ཨ་ནི་འདི་ཚུ་འབད་བ་ཅིན་ང་བཅས་ཀྱི་ཉེན་ཁ་དང་ནད་རྐྱེན་གྱི་ཨ་ནི་ག་ཅི་ལོ་ཉེན་ཁ་ཡོད་མི་ནད་རྐྱེན་འདི་མར་ཕབ་པ་ཅིན་ཀེན་སར་གྱི་ཨ་ནི་ཆེ་ཡང་མར་ཕབ་འགྱོ་ནི་གི་ཉེན་ཁ་ཨ་ནི་གོ་སྐབས་ཡོད་ལགས། ལགས། ད་མ་པ་ད་ཅི་ད་ཞབས་ཏོག་གི་སྐོར་ལས་འདི་གསལ་ཏོག་ཏོ་སྦེ་ར་གསུངས་གནང་དེ་ལགས། ད་གཙོ་བོ་ཉེན་ཁ་འདི་ཨ་ནེམ་ཅིག་ཏེ་འགྱུར་བ་ག་དེམ་ཅིག་ད་བཟུམ་ཅིག་ཁེ་ཕན་ཡོདཔ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ཞབས་ཏོག་གི་ཐད་ལས་འབད་ཟེར་ཞུ་རུང་ཏེ་བརྟག་དཔྱད་འབད་ནི་གི་ནང་ལུ་ཡང་སྤྱིར་ན་ར་གཙོ་རིམ་བཟུམ་སྡོད་མ་ད་པ་ཅིག་ནང་ལུ་བརྟག་དཔྱད་འབད་ནི་གི་དབྱེ་ཁག་དབྱེ་ཁག་སྦེ། ཏེ་དེ་ལས་ས་གོ་ར་འབད་དེ་འབད་ཟེར་ཞུ་རུང་ངོས་འཛིན་འབད་དེ་གིས་སྦེ་ད་ནད་གཞི་འདི་གི་རྟགས་མཚན་རེ་བྱུངམ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ཨ་ནཱ་བྱོན་ཟེར་མི་གི་ཞབས་ཏོག་འདི་ཚུ་ཡང་ཐད་ཀར་སྦེ་ཕུལ་དགོཔ་འདི་ད་ཁག་ཆེ་ནི་མས། ད་ཨ་ནི་སྦེ་འབདཝ་ད་ལུ་དེ་གི་ནང་ལུ་ད་སྨན་བཅོས་ཀྱི་ཞབས་ཏོག་ལེན་ཐངས་ཀྱི་ཧམ་པ་མ་འདྲཝ་ག་དེ་སྦེ་ཡོད་ག། དེ་བཟུམ་སྦེ་ར་ཞབས་ཏོག་ཚུ་ག་ཏེ་ལས་ག་ཏེ་ལས་ཐོབ་ཚུགསཔ་ཨིན་ན་གི་ཁ་གསལ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་མི་མང་གིས་དེ་ནང་ལུ་བརྟག་དཔྱད་འབད་ནི་གི་ནང་ལུ་ལྷན་ཐབས་བྱུང་ནི་མས་ལགས། ལགས་ལགས། ད་མ་པ་ད་ཅི་ཞུ་ཡི། ད་ཧེ་མ་འབད་བ་ཅིན་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ད་ནད་གཞི་ཀེན་སར་འདི་ད་ཧེ་མ་ལས་བདག་འཛིན་འདྲཝ་ཅིག་འབད་བ་ཅིན་ད་ཨ་ཙི་ཅིག་བཅོ་ཐབས་ད་བཅོ་ཁ་ཡང་འདུག། ད་སྨན་བཅོས་ཡང་འདུག་ལགས། ད་ཕྱིས་སོང་པ་ཅིན་ད་འདི་གི་པེ་ལི་ཨེ་ཊིབ་ཀེར་ཟེར་ཏེ་ཨ་ནཱ་ལས་ཏེ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི། ད་འདི་གི་དོན་ལས་ཏེ་ད་ལྟོ་གཙོ་བོ་ར་ཏེ་ནད་གཞི་ཀེན་སར་འདི་གནམ་མེད་ས་མེད་ཚ་གྱང་ཅན་ཅིག་སྦེ་ཡོད་ནི་འདི་གིས་ད་ལྟོ་གཞུང་གི་ད་ལྟོ་ཕེ་ལེག་ཤིཔ་པོ་རོ་གརམ་ཅིག་གཞི་བཙུགས་སྦེ་ཏེ་ཧེ་མ་འབད་བ་ཅིན་ཏེ་ཨེན་ཌོ་སི་ཀོ་པི་ཟེར་ད་ལྟོ་འགོ་བཙུགསཔ་ད་འདི་ནཱ་རྒྱལ་ཡོངས་གཙུག་ལག་སྨན་ཁང་ལས་འགོ་བཙུགས་ནུག། ཏེ་ཨ་ནཱ་ལས་ལུང་ཤོར་སྨན་ཁང་ནང་ལུ་ཏེ་ད་ལྟོ་ཟེརཝ་ད་ལུ་ཏེ་སྨན་ཁང་བདུན་དེ་ཅིག་ནང་ཡོད་ཟེར་ཞུ་ནི་ལགས། ད་འདི་ག་ལྷོད་ལྷོད་མི་བཏུབ་པས། ཏེ་ང་བཅས་རོགས་ང་བཅས་ནཱ་གི་དྲུང་འཚོ་བཟུམ་སྦེ་ཏེ་མཁས་མཆོག་སྦོམ་འདི་ཚུ་དགོ་པས་ཟེར་ཞུ་ནི། ཏེ་ཨ་ནི་བཟུམ་བཙུགས་ཚུགས་པར་ལཱ་ཁག་འདུག། ཏེ་ཨ་ནི་འདི་ད་ལྟོ་འབད་བ་ཅིན་ཏེ་རོགས་སྨན་ཁང་བདུན་གྱི་ནང་ན་ཡོད་ཟེར་ཞུ་ནི་ལགས། ཏེ་བདུན་ཡང་ཏེ་ཧེ་མ་ར་ཏེ་ང་བཅས་ཀ་ལཱསི་ཊར་སྨན་ཁང་ཟེར་ཡོདཔ་ཨིན་ལགས། ད་གཉིས་གཉིས་བསྡོམས་སྦེ་ཏེ་གཅིག་ནང་ལུ་དཔེ་འབད་བ་ཅིན་ལྷུན་རྩེ་དང་མོང་སྒར་ཟེར་དོ་མོང་སྒར་ལགས། དེ་ལས་རི་སེར་པོ་དང་བཀྲ་ཤིས་སྒང་སྦེ་ཡོད་ཟེར་བཀྲ་ཤིས་སྒང་ལུ་སྦེ་ཏེ་ཨ་ནི་སྦེ་ཏེ་ངོས་འཛིན་འབད་དེ་ཡོདཔ་ཨིན། ད་ཨ་ནི་འདི་ཚུ་ནང་ལུ་ཡོད་ཟེར་ཞུ་ནི་ལགས། ཏེ་འདི་མ་ཚད་ཏེ་ང་བཅས་ཧེ་མ་ཨ་ཙི་ཅིག་བདག་འཛིན་པ་གནམ་མེད་ས་མེད་དུས་ཚོད་འགོར་ཡི་ཟེར་ཞུ་ནི་ལགས། ནདཔ་འདི་ཚུ་སྨན་ཁང་ལྷོད་ལྷོད་ལུ་ཧ་ལམ་ཅིག་ཕྱི་སོཔ་སྦེ་ར་ཐོན་འོང་ཟེར་ཞུ་ནི། ད་ལྟོ་འབད་བ་ཅིན་ཏེ་ད་ལྟོ་འབད་བ་ཅིན་ད་བརྟག་དཔྱད་འབད་ནི་གི་ཊེསཊ་ཀིཊ་འདི་ཡང་ DNA ཊེསཊ་འདི་ལགས། HPV DNA ཊེསི་ཊིང་ཟེར། ཏེ་ཨ་ནི་འདི་ཡང་ཏེ་ལྷོད་དེ་གིས་སྦེ་ཏེ་ཨ་ནི་པོ་ཟི་ཊིབ་འདི་ཐོནམ་འདྲཝ་ཅིག་འབད་བ་ཅིན་ཏེ་ཡང་སྨན་བཅོས་ར་ད་སྨན་བཅོས་ར་རྐྱབ་སྟེ་ཡང་སོ་སོ་ད་ཀོན་ཕརམ་འབད་ནི་ངེས་ཏིག་བཟོ་ནི་གི་དོན་ལས་ད་སོ་སོ་འབད་ནི་རུང་འབད་ཏེ་ཨ་ནི་གི་ཨ་ཙི་ཅིག་ད་འདི་མགྱོགས་པ་སྦེ་ར་འབད་ཚུགས་པས་ཟེར་ཞུ་ནི། ཏེ་ད་གསུམ་པ་ཟེརཝ་ད་ལུ་ཧེ་མ་འབད་བ་ཅིན་ད་ཨམ་སྲུ་གི་ཨོམ་གྱི་ཀེན་སར་འདི་གནམ་མེད་ས་མེད་མགྱོགས་པ་དྲག་མི་ཟིན་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ད་ང་བཅས་འཕྲུལ་ཆས་མེ་མོ་གྲ་ཕི་ཟེར་ཏེ་ཨ་ནི་ཡང་ཏེ་སྨན་ཁང་གསུམ་ནང་ལུ་གཞི་བཙུགས་འབད་ནི་འདི་གིས་ཏེ་གནམ་མེད་ས་ད་ལྟོ་འདི་ཏེ་ང་བཅས་ཀྱིས་ཐད་ཀར་ངོས་འཛིན་འབད་ཚུགས་པས། ཏེ་ཨ་ནི་འབད་ནི་འདི་གིས་ད་ནད་གཞི་ཀེན་སར་འདི་ད་ནཱ་ལས་ཕར་མར་ད་འབབ་ཚུགས་པའི་གི་རེ་བ་བསྐྱེདཔ་ཨིན་ཟེར་ཞུ་ནི་ལགས། ལགས། ད་ཅི་གི་དྲི་བ་འདི་ཡོདཔ་ཅིག་འདི་ནང་ལས་ཕྱོགས་གཅིག་ཁ་ཐུག་ལས་ང་བཅས་ཧིང་སངས་ས་མ་འགྱོཝ་ཅིག་བཟུམ་སྦེ་དེ་སྦེ་ཚོར་ཡི་ལགས། ད་ཞབས་ཏོག་གི་ད་ལྟོ་གི་ནང་ལུ་ཏེ་དང་པ་གཙོ་བསྟེན་སྨན་ཁང་ནང་ཕུལ་དོ། དེ་ལས་ལུང་ཕྱོགས་སྨན་ཁང་ནང་ཕུལ་དོ་ཟེར་ད་ནཱ་ལས་ཕར་ཕུལ་ནི་འགོ་བཙུགས་དོ་ཟེར་མི་འདི་ནཱ་ལས་ཕར་གྱི་འཆར་གཞི་མས་པ་ལགས། ཏེ་ཡོདཔ་ཅིག་རྟགས་མཚན་བྱུང་ད་དེ་སྦེ་ཟེར་བཅུག་རུང་ཨ་ནི་ཞབས་ཏོག་འདི་སྒུག་སྡོད་དཔ་འདྲཝ་ཅིག་འབད་བ་ཅིན་ཕྱིས་ནི་གི་ཉེན་ཁ་འདུག་པ་ལགས། ད་ཨ་ནི་སྦེ་འབད་ནི་འདི་གིས་ནད་གཞི་འདི་གི་རྟགས་མཚན་བྱུངམ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ཏེ་སྨན་ཁང་ག་ཏེ་ག་ཏེ་འགྱོཝ་འདྲཝ་ཅིག་འབད་བ་ཅིན་ཞབས་ཏོག་ཐོབ་པས་ན་ཡང་ཅིན་ཏེ་དམིགས་བསལ་གྱི་ཞབས་ཏོག་སྦེ་ལེན་ཐབས་ཅིག་ཡོད་པས་ན་ཨ་ནི་གི་ཅིག་ཁ་གསལ་གནང་དགོ་ནི་མས། ལགས་སོ་ལགས། མ་པ་ད་ཅི་གོང་ལུ་ཞུ་མི་འདི་འགོ་བཙུགས་ནི་གི་འཆར་གཞི་མེན་ལགས། འདི་ཚུ་འདི་འགོ་བཙུགས་ཚར་ཚརཝ་ཨིན་ཟེར་ཞུ་ནི་ལགས། ད་སྨན་ཁང་འདི་འབད་བ་ཅིན་ད་ནཱ་ལུ་གསལ་རི་རི་སྦེ་ག་ག་ཏེ་གི་ནང་ཨ་ནི་མིན་འདུག། དེ་འབདཝ་ད་བཀྲ་ཤིས་སྒང་བསམ་རྩེ་དགེ་ལེགས་ཕུག་མོང་སྒར་ཨ་ནི་འདི་ཚུ་འདི་སྨན་ཁང་སྦོམ་འདི་ཚུ་ནང་ཏེ་ག་ར་ཡོད་ཟེར་ཞུ་ནི་ལགས། ད་འདི་ཚུ་འདི་ཏེ་ཧེ་མ་འདི་མིན་འདུག། ཏེ་ད་ལྟོ་ཨ་ནི་ཚུ་འདི་བརྟག་དཔྱད་འབད་ཚུགས་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ཏེ་ཕར་ཏེ་ཤར་ཕྱོགས་ཁ་ཐུག་ལས་འབད་རུང་ནུབ་ཕྱོགས་ཁ་ཐུག་ལས་འབད་རུང་ལྷོ་ཕྱོགས་ཁ་ཐུག་ལས་འབད་རུང་ག་ར་ཏེ་ང་བཅས་ནཱ་རྒེད་འོག་གཙོ་བསྟེན་སྨན་ཁང་ནང་འོང་དགོཔ་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ནཱ་སྨན་བཅོས་མཁས་མཆོག་ལུ་ཅིག་ད་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་ཏེ་ད་ཤེས་དགོཔ་བཅའ་དགོཔ་འདི་ཁག་ཆེ་ཟེར་ཏེ་གིས་སྦེ་གོ་བ་དང་གྲོས་འབད་དེ་གིས་སྦེ་འདུག་ལགས། དེ་ལས་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་འདི་ཁག་ཆེ་ཟེར་ཞིནམ་ད་ལུ་ཞབས་ཏོག་ཕུལ་ནི་གི་གཙོ་རིམ་འདི་ཚུ་ཡང་གསུངས་ཏེ་གིས་སྦེ་འདུག། ད་ཨ་ནི་གི་འདི་ནང་ལུ་ད་རྩ་མེད་བཏང་ནི་གི་དོན་ལུ་གདོང་ལེན་ཅིག་ག་ཅི་ཚུགས་སྲིད་མས་ལགས། སྟབས་མ་བདེཝ་ཅིག་ག་ཅི་སྲིད་མས་ལགས། སྟབས་མ་བདེཝ་འདི་ར་ད་མ་པ་ང་བཅས་ཀྱིས་ཨ་ནི་ག་ཅི་ལོ་ཞབས་ཏོག་འདི་ཚུ་རབ་འབད་བ་ཅིན་མར་ BHU ལེ་ཝེལ་ནང་ར་བསྐྱལ་དགོ་པས་ལགས། ལགས། དེ་འབདཝ་ད་ད་ལྟོ་འདི་ང་བཅས་ཀྱིས་དཔེ་འབད་བ་ཅིན་ཨེན་ཌོ་སི་ཀོ་པི་འདི་ཚུ་ད་ང་བཅས་འདི་མ་པ་ཨ་ནི་ཡར་སེང་ནི་འདི་སེང་ད་ལགས། ཧ་ལམ་ཧེ་མ་འབད་བ་ཅིན་སྨན་ཁང་གསུམ་དེ་ཅིག་ནང་ཙམ་ཅིག་ད་ལྟོ་འདི་10་དེ་ཅིག་ལུ་རྐྱབ་དོ། ཏེ་གཞན་ཀེན་སར་གྱི་ཞིབ་དཔྱད་འབད་མི་གི་འཕྲུལ་ཆས་དང་སྨན་འདི་ཚུ་ཡང་རབ་འབད་བ་ཅིན་ང་བཅས་ BHU ཚུན་ཚོད་ར་བསྐྱལ་དགོཔ་ཨིན། ད་ BHU ཚུན་ཚོད་མེད་པ་ཅིན་མི་འདི་ཚུ་ནཱ་དོ་རུང་ཤུལ་སྦེ་ནཱ་ཟིན་ལས་ཙམ་ཅིག་ང་བཅས་སྨན་ཁང་སྦོམ་ནང་ལྷོད་ནི་འདི་ཨ་ནི་འབད་ནི་འདི་གིས་ཨ་ཙི་ཅིག་ཕྱིས་སོཔ་མས་ལགས། སོ་ཨ་ནི་འབད་ནི་འདི་གིས་ང་བཅས་ཀྱི་ཞབས་ཏོག་འདི་ཚུ་འདི་ད་དར་ཁྱབ་འདི་འགྱོ་ཡི་ལགས། ང་བཅས་ཀྱིས་མ་པ་ཡར་སེང་འདི་འབད་ཡི། ལགས། ད་ཡར་སེང་འབད་དེ་གིས་སྦེ་ཧེང་སྐལ་ད་འཆར་གཞི་བཟོ་སྟེ་གིས་སྦེ་མར་ BHU ཚུན་ཚོད་ར་བསྐྱལ་བ་ཅིན་མ་པ་ལ་ལུ་ཅིག་འདི་མར་ BHU ཚུན་ཚོད་ར་བསྐྱལ་ནི་བསྐྱལ་ད་ཡི་ལགས། དཔེ་འབད་བ་ཅིན་ད་པེབ་སི་མི་ཡར་ཟེར་མི་འདི་ཨམ་སྲུ་གི་བུ་ཚང་གི་ཀེན་སར་སི་ཀི་རི་ནིང་འདི་མར་ཚུན་ཚོད་ར་བསྐྱལ་ཡི། དོ་གཞན་འདི་ཚུ་ཡང་ད་ཀེན་སར་གཞན་ཨ་ནི་འདི་ཚུ་ཡང་མར་ཚུན་ཚོད་ར་བསྐྱལ་དགོཔ་འདི་གལ་ཆེ། ད་རེས་ཅིག་འདི་ང་བཅས་ཀྱིས་ད་མར་ག་ཅི་ལོ་ཌོག་ཊར་འདི་ཚུ་དང་གསོ་བའི་ལས་རོགསཔ་འདི་ཚུ་ལུ་ཀེན་སར་གྱི་སྐོར་ལས་ད་ཧེང་སྐལ་ང་བཅས་ཀྱིས་སྟོན་དགོཔ་ཅིག་འདུག་ལགས། ད་ལྟོ་འདི་མཁས་མཆོག་རྐྱངམ་ཅིག་གིས་ཤེས་པས། ད་ད་ལས་ཕར་འདི་མར་ང་བཅས་ཀྱི་ཧེལཐ་ཝར་ཀར་ཟེར་སླབ་ནི་འདུག་པ་ལགས། གསོ་བའི་ལས་རོགསཔ་འདི་ཚུ་ག་ར་ལུ་ཨ་ནི་ཀེན་སར་གྱི་ཊེ་ནིང་བྱིན་ཏེ་ཁོང་ཚུ་ལུ་ཡང་གོ་བ་བསྟན་ཏེ་ཨ་ནི་བཟུམ་བརྟག་ཞིབ་ནི་འབད་བ་ཅིན་ནདཔ་འདི་ཚུ་དུས་ཐོག་ལས་ར་སྨན་ཁང་སྦོམ་ནང་གཏང་དགོ་པས་ཟེར་ཨ་ནི་འདི་ཚུ་བྱིན་དགོཔ་ཁག་ཆེ་ལགས། ཏེ་ཨ་ནི་བཟུམ་འབད་བ་ཅིན་མ་པ་ང་བཅས་ཀྱི་ཀེན་སར་འདི་ཚུ་ཨ་ཙི་འགོ་བཙུགསཔ་ད་ར་ང་བཅས་ཀྱིས་ངོས་འཛིན་འབད་ནི་གི་གོ་སྐབས་ཡོདཔ་ཨིན་ལགས། ལགས་ལགས་ལགས། ད་དཀའ་ངལ་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ད་སྨན་བཅོས་མཁས་མཆོག་གི་ཁ་ཐུག་ལས་ཡོད་པའི་གི་དཀའ་ངལ་འདི་སེལ་ནི་གི་འདི་ཏེ་ད་ཞབས་ཏོག་བྱིན་མི་དང་སྲིད་བྱུས་བརྩམ་མི་ཚུ་གི་ཁ་ཐུག་ལས་ཨིན་པས་ལགས། ད་ཨ་ནི་སྦེ་འབད་ཞིནམ་ད་ལུ་ནཱ་ལས་ཕར་གྱི་དོན་ལུ་ཏེ་ད་འདི་ནང་ལུ་ལཱ་གི་གཙོ་རིམ་ནང་ལུ་ག་དེ་སྦེ་ཡོད་ག། དེ་ལས་དམིགས་བསལ་གྱི་ནད་གཞི་འདི་ད་ཀེན་སར་འདི་རྩ་མེད་བཏང་ནི་གི་དོན་ལུ་མི་མང་གིས་ཤེས་དགོཔ་ག་ཅི་ཡོད་ལགས། ལགས་ལགས། ད་གཙོ་བོ་ར་ད་ང་བཅས་ཀྱི་ད་ལྟོ་ལྷན་ཁག་གི་ཁ་ཐུག་ལས་འབད་བ་ཅིན་ད་ལྟོ་ཞིབ་འཚོལ་དང་བརྟག་དཔྱད་འབད་ནི་གི་ ད་ཕེ་ལེག་ཤིཔ་པོརོ་གརམ་འདི་ལགས། ད་ཨ་ནི་འདི་ཡུན་བརྟན་སྦེ་བཞག་དགོཔ་འདི་ཁག་ཆེ་བས་ཟེར་ཞུ་ནི། ད་ཨ་ནི་འབད་ནི་ཨ་ནི་བཞག་ནི་གི་དོན་ལས་ཏེ་ང་བཅས་ད་ལྟོ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱི་ལས་རིམ་འདི་སོ་སོ་སྦེ་ར་གཞི་བཙུགས་འབད་དེ་གིས་སྦེ་ཏེ་ནཱ་ལས་ཕར་ཡུན་བརྟན་སྦེ་བཞག་ནི་ཅིག་དང་ཏེ་ནཱ་ལས་ཕར་གྱི་གདོང་ལེན་ག་ཅི་ཡོད་མི་འདི་ཏེ་ང་བཅས་ཀྱིས་ཐོ་རྐྱབ། གཙོ་བོ་ར་ད་ང་བཅས་མིག་ཏོ་མ་ལངམ་པའི་གི་དཀའ་ངལ་ཅིག་ཡོདཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཁྱད་ཆོས་དགོ་པས། ད་ནཱ་ཌོག་ཊར་གྱིས་གསུངས་དོ་བཟུམ་སྦེ་ཏེ་མར་ལས་མར་སྨན་ཁང་ཆུང་བ་ནང་ལས་ཕར་འབག་དགོ་པ་ཅིན་ད་ཁྱད་ཆོས་འདི་ཚུ་དགོ་པས། ཅ་ཆས་འདི་ཚུ་དགོ་པས། ཏེ་འདི་ཚུ་གི་ཏེ་ང་བཅས་ཀྱིས་ད་ལྟོ་ལས་རིམ་འདི་ཚུ་ད་འཆར་གཞི་ནང་ལུ་བཙུགས་ཏེ་གིས་ར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ད་ལྟོ་ང་བཅས་སྨན་HPV ཝེག་སིན་ཟེར་སྨན་ཁབ་ཅིག་བཙུགས་ཏེ་ཡོདཔ་ཨིན་ལགས། ད་འདི་གིས་ཏེ་འདི་ཡང་ཏེ་ནད་གཞི་འབད་བ་ཅིན་ད་མངལ་སྒོ་གི་ཀེན་སར་ད་ཨ་ནི་བཀག་ཐབས་ཀྱི་དོན་ལས་ཨིན། ད་ཨ་ནི་སྨན་ཁབ་འདི་ཚུ་ཡང་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་སྟེ་གིས་སྦེ་ཏེ་ད་ལྟོ་ང་བཅས་སར་ཝའི་ཀལ་ཀེན་སར་འདི་འབད་བ་ཅིན་རྩ་མེད་བཏང་ནི་གི་དམིགས་ཡུལ་ལས་སྒྲུབ་དམིགས་ཡུལ་ལས་བཀོད་དེ་གིས་ཡོདཔ་ཨིན་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་སྒྲུབ་ཐབས་ལུ་ད་འདི་གི་ལས་རིམ་འདི་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་འཆར་གཞི་བརྩམ་དོ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ད་དང་པ་ནཱ་བྱོན་པ་མ་ཚད་ཏེ་ཀེན་སར་གྱི་སྐོར་ལས་ཏེ་ག་ཅི་བཟུམ་སྦེ་ངོས་འཛིན་འབད་དགོཔ་ཨིན་ན། ཏེ་བཀག་དགོཔ་འདྲཝ་ཅིག་འབད་བ་ཅིན་ཏེ་མི་མང་གིས་མཁྱེན་དགོཔ་ག་ཅི་ཡོད་ག། མཁྱེནམ་རྐྱངམ་ཅིག་གིས་མེན་པར་སྲིད་བྱུས་དང་ལམ་ལུགས་ཀྱི་ཐོག་ལས་ཞབས་ཏོག་འདི་ཚུ་ག་དེ་སྦེ་སྤྲོད་དོ་ཡོདཔ་ཨིན་ན། ཞབས་ཏོག་སྤྲོད་དགོཔ་འདྲཝ་ཅིག་འབད་བ་ཅིན་ག་ཅི་བཟུམ་མའི་གི་གནས་སྟངས་ནང་ལྷོད་དགོཔ་ཨིན་ན་གི་སྐོར་ལས་ཏེ་ཁ་གསལ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས། ད་ང་བཅས་ར་ད་རིས་ཏེ་ཁ་གསལ་ཧིང་གསལ་གྱི་ཏེ་ལས་རིམ་འདི་ནང་ལུ་ཏེ་གཙོ་བོ་ད་ནད་གཞི་ཀེན་སར་འདི་ཏེ་འཛམ་གླིང་ནང་ར་ཏེ་ཡོདཔ་ཅིག་ཏེ་དེ་ནང་ལུ་ཚབས་ཆེན་གྱི་ཏེ་ད་ནད་གཞི་ཅིག་སྦེ་ངོས་འཛིན་འབད། དམིགས་བསལ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་དམིགས་བསལ་གྱི་ལས་རིམ་ཅིག་སྦེ་ཏེ་དེ་ནང་འགོ་བཙུགས་ཏེ་གིས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་དང་འབྲེལ་བའི་གི་ཏེ་ནད་གཞི་འདི་ག་ཅི་བཟུམ་ཨིན་ན། ནད་གཞི་གི་རྒྱུ་འདི་ག་ཅི་བཟུམ་ཨིན་ན། དེ་བཀག་ཐབས་ཀྱི་ཐབས་ཤེས་འདི་ག་ཅི་བཟུམ་ཨིན་ན། སྲིད་བྱུས་དང་ལམ་ལུགས་ག་དེ་སྦེ་ཡོད་ག། དེ་ཚུ་གསལ་ཏོག་ཏོ་སྦེ་ཕུལ། ཏེ་ཁ་གསལ་ཏེ་གིས་སྦེ་ཕུལཝ་ལས་བརྟེན་ཏེ་གིས་སྦེ་མཐའ་མཇུག་ཏེ་ང་བཅས་ར་གཟིགས་གནང་མི་ཡོངས་ཀྱི་སེམས་ཡང་ཏེ་ཧིང་སངས་ས་སྦེ་འགྱོ། དེ་ལས་བརྟེན་ཏེ་གིས་སྦེ་ནམ་ཅིག་ཏེ་ད་རིས་བསྐྱེད་དེ་སྦེ་གི་རེ་བ་ད་ནད་གཞི་ཀེན་སར་འདི་ཏེ་བཀག་ཐབས་དང་དེ་བཟུམ་སྦེ་ར་མངལ་སྒོ་གི་ཏེ་ཀེན་སར་འདི་ཚུ་རྩ་མེད་བཏང་ནི་གི་དམིགས་ཡུལ་འདི་ཚུ་འགྲུབ་ཚུགས་པའི་གི་རེ་བ་ཡོད། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། PT Enterprise ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀླཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཚོད་ཀྱི་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ཏེ་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་ Kuzuzangpo, welcome to the English service of the BBS News. I am Sherab Dorji. Here are our top stories for today. Class 10 board examination results declared, more than 71% passed the exams. The Finance Ministry estimates a total budget outlay of 72 billion ngultrum for the next fiscal year. And Kabisa residents in Thimphu still waiting for updates on their local area plan. Now let's look at the details. More than 71% of students who sat for the Class 10 board exams have passed their papers. This is a slight increase of 1.46 percentage points compared to the previous year's results. The Bhutan Council for School Examination and Assessment announced the results today. Fenat Bandari from Loseling Middle Secondary School is the national topper, having achieved 95% in the Bhutan Certificate of Secondary Education exams. At this moment, I am overwhelmed with joy to be able to achieve something like this, and never did I imagine that this would happen. You know, I think all my parents, my friends, my teachers are so happy for me and excited that something like this has happened. And Mangthe Pelmo from Losel Gyatso Academy came second with 93.2%. I would like to thank my parents, my mom especially. She has always been very supportive and encouraging, and my teachers as well. Throughout my life, not just in class 10, you know, from class PP to 10, I've had many great teachers throughout my life. Tsewang Zangmo from Khasa Dropchu Middle Secondary School stood third with 92.2%. In the Language and Culture Studies Certificate examinations, Sonam Choden from Taktse Central School has come first with nearly 70.8%. It's all thanks to the Almighty, my parents, and the unending support from my teachers in the school. I was not expecting this from myself, and today the results enthralled me. Ugyen Namgyal came second with 68.4% and Dickie Yangzom stood third with 67.6%. More than 10,500 students sat for Class 10 examinations held in December last year. Of them, around 7,500 have passed. Namgyal Demo for BBS News. The Finance Ministry is estimating a total budget outlay of 72 billion ngultrum for the fiscal year 2023 to 2024. Of the total estimated budget, 41 billion ngultrum will be used for recurrent expenses and the rest will be used as capital budget. However, to meet the estimated expenses, almost 19 billion ngultrum needs to be borrowed from external and domestic sources. The financial resources available for fiscal year 2023 to 2024 is 53.05 billion ngultrum. Domestic revenue makes up over 40 billion ngultrum of the available financial resources, while 9.8 billion ngultrum is coming from grants. The fiscal deficit stands at 18.94 billion ngultrum. The Finance Ministry, in a notification, said the country's economy is expected to grow at an average of 5% in the medium term. The expected growth is attributed to recovery in services, manufacturing, and hydropower sectors. According to the ministry, with the phasing out of pandemic-related measures, the fiscal deficit is expected to be moderate. The notification also states that import and export deficit and declining foreign currency reserve is expected to improve amid rising hydropower exports. Hydropower export is also expected to double in the medium term. However, growth will be slow in the near term due to the pandemic and geopolitical tensions. Threats from recession in the global economy, increasing food and energy prices, and reduced tourism revenue are a risk in the medium term. Tsering Deki for BBS News. Now in rural Bhutan, farm roads are an integral part of livelihood. But quite often, these farm roads are constructed on rugged terrains and are diverted to avoid private lands, which defeats the very purpose of farm roads. Similarly, in Pema Gatshel, the farm road above Ngangri village in Dechelung Gewog is not serving its purpose. Though grateful for the farm road, the people of Ngangri village wishes if the lifeline to the village is improved. A section of the road above the village is steep, not well aligned and almost unusable in summers. We would be grateful if the steepness is reduced a bit and sharp turns cut without damaging the chorten near it. Truckers do not agree to drop off load to our village since this stretch of the road is steep. They say their brakes fail and it is a problem for us. As the road is steep, every vehicle faces difficulty traveling through it. We don't get a vehicle because they say that the road is steep and are unable to climb up. We would be thankful if it is maintained. The almost 50-meter steep slope is a risk for the drivers. The Chiwog Tshogpa says the Gewog administration is aware of the issue and is looking into solving it. I would also like to discuss with the public regarding realignment of this road. I think we can also use concrete on this portion of road. The farm road connects Namdaling Chiwog with the Gewog Center and benefits Dongphu and Yebashing villages. The 5-kilometer Ngangri Namdaling farm road was constructed in 2021. For Thinley Dorji in Pema Gatshel, Devika Pradhan, BBS News. Most Bhutanese love chili on their menu and in every meal. It comes in different shapes and sizes and often with varied spiciness. In Chubu Gewog's Yebisa Chiwog in Punakha, farmers are working through the winter to ensure Bhutanese do not run out of local chilies. Almost all the farmers in the Chiwog are engaged in raising chili seedlings for commercial purpose. 56-year-old Ap Namgay has been busy nursing and weeding his chili seedlings for the past few days. From dawn to dusk, Ap Namgay tends to his chili seedlings. He is more than excited this time as his seedlings are growing. Ap Namgay's wife accompany him in their field. The couple has been raising chili seedlings for commercial purposes for a few years now. For the duo, raising and selling seedlings is more convenient than selling actual chilies. After making 50,000 ngultrum selling seedlings last year, they sowed the chili seeds in their 70 decimal land this time. ཏེ་ད་ཨི་ཆ་འདི་འབད་བ་ཅིན་ཏེ་སོན་འདི་བཏབ་ཅི། ཏེ་དེ་ནས་ད་ Chili seedling business is convenient for us. We do not have to work that much for it. It just requires some weeding and then we can sell it directly for money. But for chilies, we must firstly transplant it, and we then have to sell it after picking. Moreover, chilies are affected by pests. We fetch around 30 to 40,000 ngultrum by selling seedlings. ཏེ་ཅིག་སྟོང་ཕྲག་ 30 40 ཏེ་ཨ་ནེམ་ཅིག་ཁོ་ཨི་ཆ་འདི་གིས་ནི་སྦེ་བཟོ་ད་ལགས་རུང་། With demand for seedlings increasing, the couple and other villagers are taking full advantage of the winter season. ང་ར་གིས་འབད་བ་ཅིན་ཏེ་ད་དུས་ཅི་ཨ་ཙི་ཅིག་བེག་48་དེ་ཅིག། This time I have sown chili seedlings in 48 beds. I've already received demand for the seedlings from six people. So I'm wondering whether my chili seedlings would be sufficient. Still then, I would be able to sell it after my transplantation, as I've sown more seeds this time. ཏེ་ཁོང་ལུ་ཏེ་འབྲུམ་ཏ་ཅིག་བཙོང་ནི་གི་རེ་བ་བསྐྱེད་ཞིནམ་ལས་ཏེ་ལཱ་འདི་ཨ་ཙི་མངམ་འབད་མི་འདི་དེ་ལས་བརྟེན་ཏེ་ཨིན་ལགས། With access to market aplenty, other villagers are also raising chili seedlings on a commercial scale. Almost all the people from different places come here to buy our chili seedlings. We take it to the town to sell only if we cannot finish selling from our nursery. I have sown seeds in two terraces of paddy fields last year and fetched around 30,000 ngultrum. So I have sown more chili seeds this year. I have sown the chili seeds after seeing good income. I'm working on it rigorously without even taking rest. This year, I'm expecting to fetch around 20,000 ngultrum since I could not do more work like others as I do not have enough manpower. I got only around 10,000 ngultrum last year. The road. I saw people making good income by selling chili seedlings. Likewise, I'm also expecting good income this year. So I'm planning to sell chili seedlings for 150 ngultrum per bunch. The seeds were sown towards the end of December last year. Farmers are expecting to sell the seedlings by early April. Yebisa Chiwog has more than 40 households today. For Changa Dorji in Punakha, Changa Dawa, BBS News. And in Thimphu, people of Kawang Gewog are eagerly waiting for their local area plan to be approved. Houses in the affected chiwogs are getting old and no major developmental activities have taken place so far. A temporary prohibition on construction of houses was placed in early 2016. Local area plans for the three chiwogs of Dazhi Zhoshil, Chamina Chhoekhor, and Kuzhugchen should have been implemented 5 years ago. With no word on the plans so far, development in these chiwogs were halted. ཏེ་ང་བཅས་ར་གཞུང་ལས་ཏེ་ད་འཆར་གཞི་ག་ཅི་ར་བརྩམས་ཏེ་གི་ར་འབད་རུང་ད་དེ་ཚུ་ང་བཅས་ཀྱི་འཆར་གཞི་གི་མ་དངུལ་དེ་ཚུ་ང་བཅས་ནཱ་རྒེད་འོག་ནང་ལྷོད་དེ་འབད་རུང་ཨ་ནི་སྤྱི་འོག་ནང་ལས་ Even when the budget for developmental activities reaches the gewog, we cannot use the money in these chiwogs, as there is no room to do anything due to the ongoing local area plan. Whenever we have meetings, people of Kawang Gewog raise this issue. ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནམ་ར་ཏེ་དེ་ནང་ལུ་ཞལ་འཛོམས་ཚོགས་ཏེ་གི་ར་འབད་རུང་མི་སེར་གྱི་ཁ་ཐུག་ལས་འབད་རུང་བསམ་འཆར་འདི་དེ་ར་བཀོད་དེ་ཡོད་ཟེར་ཞུ་ནི། The Gewog office has spoken to the Dzongkhag Tshogdu. However, the Gewog says there is no clear information on the status of the local area plans. ཏེ་ཊའུན་པི་ལེན་ལུ་སྒུག་ཞིནམ་ལས་ཏེ་ང་བཅས་ཀྱིས་ཏེ་ཁྱིམ་རྐྱབ་ནི་འདི་ཕར་བཞག་ཧེ་མ་གཞུང་ལས་གནང་མི་འདི་གི་ After waiting for the town plan, forget about constructing houses. Even the timber received as kidu is rotten, and it has been many years now. No matter how many governments change, nothing has been happening to our place and we do not understand it. བཏུབ་བཏུབ་ཟེར་སླབ་སྟེ་གི་སྦེ་ང་ག་ཏེ་ལས་སྦེ་བཀག་བཞག་སྟེ་ཡོདཔ་ཨིན་ན་ག་དེ་སྦེ་ཐོགས་ཏེ་ཡོདཔ་ཨིན་ན་ང་བཅས་ཀྱིས་རྩ་ལས་ཧ་མ་གོ། ཏེ་ཁྲོམ་འདི་འབད་རུང་ཏེ་མགྱོགས་པ་ར་སེལ་ཚུགས། If we are given clear information about the town planning, we would be very happy. But whenever we ask the government about it, they say there are no people to work on it. Once officials came here and the people who understand the matter talked to them, but we are never acknowledged. ཞུ་མི་ལ་ཞུ་ནི་ཏེ་ཞུཝ་ད་ལུ་ཁོང་གིས་ངོས་ལེན་མིན་འདུག་ལགས་ང་བཅས་ལུ། ཐིམ་ཕུག་ཀྲ་ཝང་གི་སྦོ་ལོགས་སུ་ཨིན་ལགས། ཨ་ནཱ་ཀི་ལོ་མི་ཊར་7་ཡོད་མི་ཀྲ་ཝང་གི་གྲངས་སུ་ར་ཨིན་ལགས། ཏེ་འབད་ཆ་བཞག་བལྟ་བ་ཅིན་ Our village is not even 7 kilometers from Thimphu town. However, the living standard here is poorer than in a remote place. We are not allowed to build anything. As everyone see, our village is filled with one-storied traditional house with no good structure. According to the Kawang Gup, some households have submitted undertaking letters and constructed structures on their land. ཨན་ཌར་ཊེ་ཀིང་འདི་ང་བཅས་ཁོང་ལུ་ཁོང་ལས་ལེནམ་ད་ལུ་ཏེ་ཁོང་གི་ཁ་ཐུག་ལས་གལ་སྲིད་ཀྱི་ཏེ་ད་ལེབ་གཉིས་པ་དེ་ The undertaking letter states that once the local area plan is implemented, then in case their structure comes in the way of the town plan, They do not want compensation. ཕོགས་ཞུཝ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁ་ཐུག་ལས་ཏེ་གུས་བཀུར་འདི་རྩ་དང་སྤུ་ལས་ར་མི་དགོ་ཟེར་ཏེ་ཁོང་གིས་ཨ་ནི་བཟུམ་གྱི་ཏེ་ཞུ་ཡིག་འདི་ང་བཅས་རྒེད་འོག་ནང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། The Infrastructure and Transport Ministry says the Karbisi Structure Plan was approved in 2016. However, public's disagreement regarding the conversion of wetland halted the implementation of the plan in 2018. The ministry says the Karbisa construction issue is expected to be solved when the Thimphu Structure Plan 2002 to 2027 is complete this June. With camera person Chimi Rinzin, this is Kinzang Lhaden, BBS News. For Bhutanese now, ceramic or melamine plates and mugs are a go-to utensil during meals. Using phop and tore, an age-old tradition, is almost forgotten. At the recently concluded Nganglam Tshechu in Pema Gatshel, monks and officials were served breakfast, and the Tshechu organizers made sure they brought phop and tore. During the second day of the Tshechu this past week, monks and officials brought their own phop tore. The move, initiated by the Nganglam Dungkhag administration and the Pema Choling Yenla Rabdey, is to revive the tradition of using phop tore. ཏེ་ས་འདི་རྒྱལ་མཚམས་ཅིག་སྦེ་ཏེ་གོ་མཐའ་ཟུར་ཅིག་སྦེ་འབདཝ་ད་ལུ། Nganglam is a border town, and we all know how culture is important here. So we decided to implement it during our Tshechu. If we don't practice this tradition, we may lose it in the future. མིག་གིས་མཐོང་ནི་འདི་ཕར་བཞག་རྣ་བ་གིས་མ་གོ་བར་ཏེ་འགྱོ་ནི་གི་ཉེན་ཁ་ཅིག་འདུག། You can put it in our pocket and carry it comfortably. This precious tradition was handed over successfully to us by our parents. So we should also show example to the younger generation and pass it on to them. The use of phop tore will be continued during the annual Tshechu from here on. Hundreds of devotees gathered to witness the Tshechu and received blessings. For Thinley Dorji in Pema Gatshel, Kinley Dem, BBS News. More than 1,300 people have been killed and thousands injured after a major earthquake struck southeast Turkey and northern Syria. According to media reports, the 7.8 magnitude earthquake struck in the early hours of Monday while people were asleep, and several aftershocks have been felt since. The president of Turkey said that more than 900 people had been killed and over 5,300 injured. Authorities are racing to save people trapped beneath the rubble after hundreds of buildings collapsed. The government declared a level 4 alarm that calls for international assistance. The earthquake's epicenter was in southeastern Turkey, near the city of Gaziantep and close to the northern border of Syria. In Syria, more than 380 people are dead, according to its state TV. According to media reports, the earthquake struck at 4:17 a.m. local time. More than 40 aftershocks have been felt since, including one with a magnitude of 6.7. According to the BBC, world leaders, including UK Prime Minister Rishi Sunak and French President Emmanuel Macron, have pledged to send aid after Turkey issued an international appeal for help. Tsering Dicki for BBS News. A recap of our main stories. Class 10 board examination results declared, more than 71% passed the exams. The Finance Ministry estimates a total budget outlay of 72 billion ngultrum for the next fiscal year. And Kabisa residents in Thimphu still waiting for updates on their local area plan. Now, in weather updates from the NCHM, for tomorrow and Wednesday, cloudy weather with light rain is expected over the country. Light snowfall is likely over Gasa, Haa, Bumthang and high altitude areas and passes. On Thursday, mostly cloudy weather with light snowfall is likely over high altitude areas and passes towards the evening. Rest of the region can expect partly cloudy weather. That's it from the news desk tonight. More on our website, www.bbs.bt. We are also on Facebook, Instagram and Twitter. Do follow us. Have a good night. Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In Ancient Cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of her successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuensel Phodrang overlooking Thimphu Valley. They had only one thing in their mind, to write a new chapter in Bhutan's history. Buddha Dordenma here in Kuensel. Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty the Fourth King of Bhutan is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuensel Phodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Pravin Patel, began the countdown. Five, four, three, two, one, go! Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, they were planted properly, and there were trees. So yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum and Her Royal Highness the Princess Sonam Dechen Wangchuck, who were watching anxiously as clock ticked fast. About 45 minutes, a victorious cry fills the air as the first few teams already completed their task. These teams quickly ran towards the next plot to help their friends, as they were allowed to help each other. We are allowed to help others and we are allowed to go to other plot also. We, 100 of us, can go any direction. 6 minutes left. As the clock ticked 9, the volunteers had already planted 50,000 saplings of five different indigenous species. Five, four, three, two, one, stop! Can I ask all the planters to stop and leave the site? There was a sense of pride and appreciations already among the volunteers and supporters. Everyone was confident and started celebrating the moment with songs and cheers of triumph. If there are any events which we would contribute to another Guinness World Record la, so I would also again join for this event, such events la. If they have allowed us to plant around 60,000 saplings, we would have done. But they allowed us only 50,000. But with that also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So with a total of 49,670. A new Guinness World Record. for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. We have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ། འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PICSA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now, Bhutan Green Initiative, which will enhance the greening of the overall country, as envisaged by Her Majesty the Queen Mother Ashi Dorji Wangmo Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been working towards His Majesty's vision of keeping the country and being the champions of environment protection. The other thing is the honor that we can bestow on His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover. When the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, in order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and the land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth, no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself now. I will frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think It's the most memorable day in my life today. འབད་ཚུགས་དང་མ་ཚུགས་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, welcome to the English service of the BBS News. I am Sherab Dorji. Here are our top stories for today. Class 10 board examination results declared, more than 71% passed the exams. The Finance Ministry estimates a total budget outlay of 72 billion ngultrum for the next fiscal year. And Kabisa residents in Thimphu still waiting for updates on their local area plan. Now let's look at the details. More than 71% of students who sat for the Class 10 board exams have passed their papers. This is a slight increase of 1.46 percentage points compared to the previous year's results. The Bhutan Council for School Examination and Assessment announced the results today. Fenat Bandari from Loseling Middle Secondary School is the national topper, having achieved 95% in the Bhutan Certificate of Secondary Education exams. At this moment, I am overwhelmed with joy to be able to achieve something like this, and never did I imagine that this would happen. You know, I think all my parents, my friends, my teachers are so happy for me and excited that something like this has happened. And Mangthe Palmo from Losel Gyatso Academy came second with 93.2%. I would like to thank my parents, my mom especially. She has always been very supportive and encouraging, and my teachers as well. Throughout my life, not just in class 10, you know, from class PP to 10, I've had many great teachers throughout my life. Tsewang Zangmo from Khasa Dropchu Middle Secondary School stood third with 92.2%. In the Language and Culture Studies Certificate examinations, Sonam Choden from Taktse Central School has come first with nearly 70.8%. It's all thanks to the Almighty, my parents, and the unending support from my teachers in the school. I was not expecting this from myself, and today the results enthralled me. Ugyen Namgyal came second with 68.4% and Dickie Yangzom stood third with 67.6%. More than 10,500 students sat for Class 10 examinations held in December last year. Of them, around 7,500 have passed. Namgyal Demo for BBS News. The Finance Ministry is estimating a total budget outlay of 72 billion ngultrum for the fiscal year 2023 to 2024. Of the total estimated budget, 41 billion ngultrum will be used for recurrent expenses and the rest will be used as capital budget. However, to meet the estimated expenses, almost 19 billion ngultrum needs to be borrowed from external and domestic sources. The financial resources available for fiscal year 2023 to 2024 is 53.05 billion ngultrum. Domestic revenue makes up over 40 billion ngultrum of the available financial resources, while 9.8 billion ngultrum is coming from grants. The fiscal deficit stands at 18.94 billion ngultrum. The Finance Ministry, in a notification, said the country's economy is expected to grow at an average of 5% in the medium term. The expected growth is attributed to recovery in services, manufacturing, and hydropower sectors. According to the ministry, with the phasing out of pandemic-related measures, the fiscal deficit is expected to be moderate. The notification also states that import and export deficit and declining foreign currency reserve is expected to improve amid rising hydropower exports. Hydropower export is also expected to double in the medium term. However, growth will be slow in the near term due to the pandemic and geopolitical tensions. Threats from recession in the global economy, increasing food and energy prices, and reduced tourism revenue are a risk in the medium term. Tsering Deki for BBS News. Now in rural Bhutan, farm roads are an integral part of livelihood. But quite often, these farm roads are constructed on rugged terrains and are diverted to avoid private lands, which defeats the very purpose of farm roads. Similarly, in Pema Gatshel, the farm road above Ngangri village in Dechelung Gewog is not serving its purpose. Though grateful for the farm road, the people of Ngangri village wishes if the lifeline to the village is improved. A section of the road above the village is steep, not well aligned and almost unusable in summers. We would be grateful if the steepness is reduced a bit and sharp turns cut without damaging the chorten near it. Truckers do not agree to drop off load to our village since this stretch of the road is steep. They say their brakes fail and it is a problem for us. As the road is steep, every vehicle faces difficulty traveling through it. We don't get a vehicle because they say that the road is steep and are unable to climb up. We would be thankful if it is maintained. The almost 50-meter steep slope is a risk for the drivers. The Chiwog Tshogpa says the Gewog administration is aware of the issue and is looking into solving it. I would also like to discuss with the public regarding realignment of this road. I think we can also use concrete on this portion of road. The farm road connects Namdaling Chiwog with the Gewog Center and benefits Dongphu and Yebashing villages. The 5-kilometer Ngangri Namdaling farm road was constructed in 2021. For Thinley Dorji in Pema Gatshel, Devika Pradhan, BBS News. Most Bhutanese love chili on their menu and in every meal. It comes in different shapes and sizes and often with varied spiciness. In Chubu Gewog's Yebisa Chiwog in Punakha, farmers are working through the winter to ensure Bhutanese do not run out of local chilies. Almost all the farmers in the Chiwog are engaged in raising chili seedlings for commercial purpose. 56-year-old Ab Namgay has been busy nursing and weeding his chili seedlings for the past few days. From dawn to dusk, Ab Namgay tends to his chili seedlings. He is more than excited this time as his seedlings are growing. Ab Namgay's wife accompany him in their field. The couple has been raising chili seedlings for commercial purposes for a few years now. For the duo, raising and selling seedlings is more convenient than selling actual chilies. After making 50,000 ngultrum selling seedlings last year, they sowed the chili seeds in their 70 decimal land this time. ཏེ་ད་ཨི་ཆ་འདི་འབད་བ་ཅིན་ཏེ་སོན་འདི་བཏབ་ཅི། ཏེ་དེ་ནི་ད་ Chili seedling business is convenient for us. We do not have to work that much for it. It just requires some weeding and then we can sell it directly for money. But for chilies, we must firstly transplant it, and we then have to sell it after picking. Moreover, chilies are affected by pests. We fetch around 30 to 40,000 ngultrum by selling seedlings. ཏེ་ཅིག་སྟོང་ཕྲག་30 40་ཏེ་ཨ་ནེམ་ཅིག་ཁོ་ཨི་ཆ་འདི་གིས་ཨ་ནི་སྦེ་བཟོ་ད་ལགས་རུང་། With demand for seedlings increasing, the couple and other villagers are taking full advantage of the winter season. ང་ར་གིས་འབད་བ་ཅིན་ཏེ་ད་དུས་ཅི་ཨ་ཙི་ཙི་བེག་48་དེ་ཅིག། This time I have sown chili seedlings in 48 beds. I've already received demand for the seedlings from six people. So I'm wondering whether my chili seedlings would be sufficient. Still then, I would be able to sell it after my transplantation, as I've sown more seeds this time. ཏེ་ཁོང་ལུ་ཏེ་འབྲུམ་ཀྲ་ཅིག་བཙོང་ནི་གི་རེ་བ་གལ་ཆེ་ནང་སྦེ་ཏེ་ལཱ་འདི་ཨ་ཙི་མངམ་འབད་མི་འདི་དེ་ལས་བརྟེན་ཏེ་ཨིན་ལགས། With access to market aplenty, other villagers are also raising chili seedlings on a commercial scale. Almost all the people from different places come here to buy our chili seedlings. We take it to the town to sell only if we cannot finish selling from our nursery. I have sown seeds in two terraces of paddy fields last year and fetched around 30,000 ngultrum. So I have sown more chili seeds this year. I have sown the chili seeds after seeing good income. I'm working on it rigorously without even taking rest. This year, I'm expecting to fetch around 20,000 ngultrum since I could not do more work like others as I do not have enough manpower. I got only around 10,000 ngultrum last year. The road. I saw people making good income by selling chili seedlings. Likewise, I'm also expecting good income this year. So I'm planning to sell chili seedlings for 150 ngultrum per bunch. The seeds were sown towards the end of December last year. Farmers are expecting to sell the seedlings by early April. Yebisa Chiwog has more than 40 households today. For Changa Dorji in Punakha, Changa Dawa, BBS News. And in Thimphu, people of Kawang Gewog are eagerly waiting for their local area plan to be approved. Houses in the affected Chiwogs are getting old and no major developmental activities have taken place so far. A temporary prohibition on construction of houses was placed in early 2016. Local area plans for the three Chiwogs of Daji Zhoshil, Chamina Chhoekhor, and Kuzhugchen should have been implemented 5 years ago. With no word on the plans so far, development in these Chiwogs were halted. ཏེ་ང་བཅས་ར་གཞུང་ལས་ཏེ་ད་འཆར་གཞི་ག་ཅི་ར་བརྩམས་ཏེ་གི་ར་འབད་རུང་ད་དེ་ཚུ་ང་བཅས་ཀྱི་འཆར་གཞི་གི་མ་དངུལ་དེ་ཚུ་ང་བཅས་ནཱ་རྒེད་འོག་ནང་ལྷོད་དེ་འབད་རུང་ཨ་ནི་སྤྱི་འོག་ནང་ལས། Even when the budget for developmental activities reaches the Gewog, we cannot use the money in these Chiwogs, as there is no room to do anything due to the ongoing local area plan. Whenever we have meetings, people of Kawang Gewog raise this issue. ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནམ་ར་ཏེ་དེ་ནང་ལུ་ཞལ་འཛོམས་ཚོགས་ཏེ་གི་ར་འབད་རུང་མི་སེར་གྱི་ཁ་ཐུག་ལས་འབད་རུང་བསམ་འཆར་འདི་དེ་ར་བཀོད་དེ་ཡོད་ཟེར་ཞུ་ནི། The Gewog office has spoken to the Dzongkhag Tshogdu. However, the Gewog says there is no clear information on the status of the local area plans. ཏེ་ཊའུན་པི་ལཱན་ལུ་སྒུག་ཞིནམ་ལས་ཏེ་ང་བཅས་ཀྱིས་ཏེ་ཁྱིམ་རྐྱབ་ནི་འདི་ཕར་བཞག་ཧེ་མ་གཞུང་ལས་གནང་མི་འདི་གིས་ After waiting for the town plan, forget about constructing houses. Even the timber received as kidu is rotten, and it has been many years now. No matter how many governments change, nothing has been happening to our place and we do not understand it. བཏུབ་བཏུབ་ཟེར་སླབ་སྟེ་གི་སྦེ་ང་ག་ཏེ་ལས་སྦེ་བཀག་བཞག་སྟེ་ཡོདཔ་ཨིན་ན་ག་དེ་སྦེ་ཐོགས་ཏེ་ཡོདཔ་ཨིན་ན་ང་བཅས་ཀྱིས་རྩ་ལས་ཧ་མ་གོ། ཏེ་ཁྲོམ་འདི་འབད་རུང་ཏེ་མགྱོགས་པ་ར་སེལ་ཚུགས། If we are given clear information about the town planning, we would be very happy. But whenever we ask the government about it, they say there are no people to work on it. Once officials came here and the people who understand the matter talked to them, but we are never acknowledged. ཞུ་མི་ལགས་ཞུ་ནི་འདི་ཞུཝ་ད་ལུ་ཁོང་གིས་ངོས་ལེན་མིན་འདུག་ལགས་ང་བཅས་ལུ། ཐིམ་ཕུག་ཀྲ་ཝང་གི་སྦོ་ལོགས་སུ་ཨིན་ལགས། ཨ་ནཱ་ཀི་ལོ་མི་ཊར་7་ཡོད་མི་ཀྲ་ཝང་གི་གྲངས་སུ་ར་ཨིན་ལགས། ཏེ་འབད་ཆ་ཆ་བལྟ་བ་ཅིན། Our village is not even 7 kilometers from Thimphu town. However, the living standard here is poorer than in a remote place. We are not allowed to build anything. As everyone see, our village is filled with one-storied traditional house with no good structure. ད་ཁྱིམ་རྐྱབ་ནི་ཕར་འབད་ར་ཅིག་ཏེ་དཀའ་ངལ་ནི་ང་བཅས་ནཱ་སྦོམ་ཤོས་ར་ཨིན་ལགས། According to the Kawang Gup, some households have submitted undertaking letters and constructed structures on their land. ཨན་ཌར་ཊེ་ཀིང་འདི་ང་བཅས་ཁོང་ལུ་ཁོང་ལས་ལེནམ་ད་ལུ་ཏེ་ཁོང་གི་ཁ་ཐུག་ལས་གལ་སྲིད་ཀྱི་ཏེ་ད་ལེབ་གཉིས་པ་དེ་ The undertaking letter states that once the local area plan is implemented, then in case their structure comes in the way of the town plan, they do not want compensation. ཕོག་ཤུགས་འདྲཝ་ཅིག་འབད་བ་ཅིན་ཏེ་མི་སེར་ཁ་ཐུག་ལས་ཏེ་གུས་ཏེ་འདི་རྩ་དང་སྤུ་ལས་ར་མི་དགོ་ཟེར་ཏེ་ཁོང་གིས་ཨ་ནི་བཟུམ་གྱི་ཏེ་ཞུ་ཡིག་འདི་ང་བཅས་རྒེད་འོག་ནང་ལུ་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། The Infrastructure and Transport Ministry says the Karbisi Structure Plan was approved in 2016. However, public's disagreement regarding the conversion of wetland halted the implementation of the plan in 2018. The ministry says the Kabisa construction issue is expected to be solved when the Thimphu Structure Plan 2002 to 2027 is complete this June. With camera person Chimi Rinzin, this is Kinzang Lhaden, BBS News. For Bhutanese now, ceramic or melamine plates and mugs are a go-to utensil during meals. Using phop and tore, an age-old tradition, is almost forgotten. At the recently concluded Nganglam Tshechu in Pemagatshel, monks and officials were served breakfast, and the Tshechu organizers made sure they brought phop and tore. During the second day of the Tshechu this past week, monks and officials brought their own phop tore. The move, initiated by the Nganglam Dungkhag administration and the Pema Choling Yenla Rabdey, is to revive the tradition of using phop tore. ཏེ་ས་འདི་རྒྱལ་མཚམས་ཅིག་སྦེ་ཏེ་མཐའ་ཟུར་ཅིག་སྦེ་འབདཝ་ད། Nganglam is a border town, and we all know how culture is important here. So we decided to implement it during our Tshechu. If we don't practice this tradition, we may lose it in the future. མིག་གིས་མཐོང་ནི་འདི་ཕར་བཞག་རྣ་བ་གིས་མ་གོ་བར་ཏེ་འགྱོ་ནི་གི་ཉེན་ཁ་ཅིག་འདུག། You can put it in our pocket and carry it comfortably. This precious tradition was handed over successfully to us by our parents. So we should also show example to the younger generation and pass it on to them. The use of phop tore will be continued during the annual Tshechu from here on. Hundreds of devotees gathered to witness the Tshechu and received blessings. For Thinley Dorji in Pemagatshel, Kinley Dem, BBS News. More than 1,300 people have been killed and thousands injured after a major earthquake struck southeast Turkey and northern Syria. According to media reports, the 7.8 magnitude earthquake struck in the early hours of Monday while people were asleep, and several aftershocks have been felt since. The president of Turkey said that more than 900 people had been killed and over 5,300 injured. Authorities are racing to save people trapped beneath the rubble after hundreds of buildings collapsed. The government declared a level 4 alarm that calls for international assistance. The earthquake's epicenter was in southeastern Turkey, near the city of Gaziantep and close to the northern border of Syria. In Syria, more than 380 people are dead, according to its state TV. According to media reports, the earthquake struck at 4:17 a.m. local time. More than 40 aftershocks have been felt since, including one with a magnitude of 6.7. According to the BBC, world leaders, including UK Prime Minister Rishi Sunak and French President Emmanuel Macron, have pledged to send aid after Turkey issued an international appeal for help. Tsering Deki for BBS News. A recap of our main stories. Class 10 board examination results declared, more than 71% passed the exams. The Finance Ministry estimates a total budget outlay of 72 billion ngultrum for the next fiscal year. And Kabisa residents in Thimphu still waiting for updates on their local area plan. Now, in weather updates from the NCHM, for tomorrow and Wednesday, cloudy weather with light rain is expected over the country. Light snowfall is likely over Gasa, Haa, Bumthang and high altitude areas and passes. On Thursday, mostly cloudy weather with light snowfall is likely over high altitude areas and passes towards the evening. Rest of the region can expect partly cloudy weather. That's it from the news desk tonight. More on our website, www.bbs.bt. We are also on Facebook, Instagram and Twitter. Do follow us. Have a good night. The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzang Pola, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungli Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of her successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuenselphodrang overlooking Thimphu Valley. They had only one thing in their mind, to write a new chapter in Bhutan's history. Buddha Dordenma here in Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty the Fourth King of Bhutan is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuenselphodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Pravin Patel, began the countdown. Five, four, three, two, one, go! Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, they were planted properly, and there were trees. So yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum and Her Royal Highness the Princess Sonam Dechen Wangchuck, who were watching anxiously as clock ticked fast. About 45 minutes, a victorious cry fills the air as the first few teams already completed their task. These teams quickly ran towards the next plot to help their friends, as they were allowed to help each other. We are allowed to help others and we are allowed to go to other plot also. We 100 of us can go any direction. 6 minutes left. As the clock ticked 9, the volunteers had already planted 50,000 saplings of five different indigenous species. Five, four, three, two, one, stop! Can I ask all the planters to stop and leave the site? There was a sense of pride and appreciation already among the volunteers and supporters. Everyone was confident and started celebrating the moment with songs and cheers of triumph. If there are any events which we would contribute to another Guinness World Record la, so I would also again join for this event, such events la. If they have allowed us to plant around 60,000 saplings, we would have done. But they allowed us only 50,000. But with that also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So with a total of 49,670. A new Guinness World Record for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. We have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ་འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PIXA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now, Bhutan Green Initiative, which will enhance the greening of the overall country, as envisaged by Her Majesty, the Queen Mother Ashi Dorji Wangmo Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been working towards His Majesty's vision of keeping the country and being the champions of environment protection. The other thing is the honor that we can bestow on His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover, when the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, In order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth, no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself now. I will frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think it's the most memorable day in my life today. འབད་ཚུགས་དང་མ་ཚུགས་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzang Pola, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungli Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. གཅིག་ཁར་ལུ་ག་ར་ཚད་རིམས་བཏབ་སྦེ་འབདཝ་ད་ལུ་ཚད་རིམས་ཅིག་ཡོད་པས་ཏེ་ལགས། ཨ་ཙི་ཏེ་ནཱ་ང་འདི་གཞན་འདི་ང་ཕན་འོང་པ་ལགས། ད་རེས་ནངས་པ་ཨ་ཙི་ཅིག་ང་སྟབས་མ་བདེཝ་ཅིག་ཡོད་པས་ལགས། ཨ་ནི་འདི་གིས་ཉན་ལགས་སོ། ཉན་དོ་ཉན་དོ་ལགས། ལགས་སོ། ཏེ་དེ་ད་ཨམ་ལྷ་མོ་གིས་སེམས་མ་བསྲེག་ཅིག་སྦེ་ཏེ་ཞལ་དྲོ་ཡར་ཆི་ཟེར་མི་འདི་ཐུང་ཀུ་ཅིག་ཕུལ་གེ། བཏུབ་ག་ལགས། བཏུབ་ལགས། ང་ལུ་སྒྲུང་གི་ཐོག་ཁ་ལས་ཉན་གེ་ལགས། ལགས་སོ་ལགས། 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 ཏེ་ད་ད་ལྟོ་ཏེ་ཨམ་ལྷ་མོ་གིས་ཏེ་ད་གསན་ར་མ་བཏུབ་ལས་བརྟེན་ཏེ་གིས་སྦེ་ཏེ་ཨམ་ལྷ་མོ་གིས་སེམས་མ་བསྲེག་ཅིག་ཏེ་ཐུང་ཀུ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ཞལ་དྲོ་ཡར་ཆི། ཡ་ར་ཆི་ལ་ཡ་ཆི།